རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་ཨོ་ལིམ་པིག་ཚོགས་པ་གིས་ཏེ་རྒྱལ་ཡོངས་ཀྱི་གནས་ཚད་ཁར་Junior Giants of Bhutan ཟེར་མི་ཏེ་གསར་གཏོད་ཀྱི་ལས་རིམ་ཅིག་སྒོ་འབྱེད་འབད་ཡོདཔ་ཨིན། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁོད་ལས་ན་གཞོན་གཟུགས་རིངམོ་ཡོད་མི་ཚུ་གདམ་འཐུ་འབད་དེ་ཏེ་མ་འོངས་པའི་ནང་ལུ་ལུས་རྩལཔ་དོ་འགྲན་ཅན་ཅིག་བཟོ་ནི་གི་དོན་ལས་ལྕོགས་གྲུབ་གོང་འཕེལ་བཏང་ནི་ནང་ལུ་ཏེ་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་དེ་གིས་སྦེ་ཁ་ཙ་ལས་རྒྱལ་ས་ལུ་ཉིནམ་6་གི་རིང་ལུ་ཏེ་སློབ་སྟོན་དང་རིག་རྩལ་གོང་འཕེལ་གྱི་ལས་རིམ་ཅིག་འགོ་བཙུགས་ནུག། ཉིནམ་6་གི་Junior Giants Talent Development Camp ཟེར་མི་ལས་རིམ་འདི་ནང་ན་གཞོན་ཁལ་གཅིག་གིས་བཅའ་མར་གཏོགས་དོ་ཡོདཔ་ཨིན། ཏེ་ལས་རིམ་འདི་ལུས་རྩལ་དང་ལག་རྩལ་བཱསི་ཀེཊ་བོལ་དང་བོ་ལི་བོལ་དེ་ལས་མདའ་རྩེད་ཀྱི་དབྱེ་ཁག་ནང་འབྲེལ་བ་ཡོད་པའི་རྒྱལ་ཡོངས་ཀྱི་རྩེད་རིགས་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་རྩེད་རིགས་ཀྱི་དམིགས་བསལ་སློབ་སྟོན་ཚུ་འབད་ནི་ཨིན་མས། དེ་མ་ཚད་ལས་རིམ་འདི་གིས་སྤུས་ཚད་ཡོད་པའི་སྦྱོང་བརྡར་ལས་རིམ་དང་ལྕོགས་གྲུབ་དབྱེ་ཞིབ་ཚུ་ཡང་འབད་ནི་ཨིན་མས། ཏེ་འདི་ནང་གྲལ་ཁར་གཏོགས་མི་ཚུ་ཡང་ས་གནས་ཁག་ལས་ན་གཞོན་གཟུགས་རིངམོ་ཡོད་མི་སྐྱེས་ལོ་9་ལས་18་ཚུན་གྱི་བར་ན་འབད་མི་ཚུ་ཨིནམ་ད་ཁོང་ཚུ་ས་ཁོངས་ནང་ཡོངས་འབྲེལ་རིམ་ལུགས་བརྒྱུད་དེ་གདམ་འཐུ་འབད་ནུག། Junior Giants ཟེར་མི་འདི་ད་ང་བཅས་ར་གི་ཨིང་སྐད་ནང་ཞུ་བ་ཅིན་exceptionally gifted in terms of height ཟེར་ལགས། ཏེ་ང་བཅས་ར་གི་ཨ་ལུ་གཟུགས་རིངམོ་ཡོད་མི་འདི་ཚུ་ཏེ་དེ་གི་ལྟག་ལས་ད་རྩེད་རིགས་ནང་གནམ་མེད་ས་མེད་ཁྱད་ཆོས་ཡོད་མི་འདི་ཚུ་ལགས། ཨེཐ་ལེ་ཊིཀ་ཡོད་མི་འདི་ཚུ་གི་དོན་ལས་ཨིན་ལགས། ཨ་ནི་age9་ལས་18་ནང་ཏེ་ང་བཅས་ར་གི་certain benchmark ཅིག་ལགས། ད་ང་བཅས་ར་གི་age9་འབད་བ་ཅིན་height ཨ་ནེམ་ཅིག་དགོ། དེ་ལས་age10་འབད་བ་ཅིན་height ཨ་ནེམ་ཅིག་དགོ་ཟེར། ཏེ་ཨ་ནི་benchmark དང་འཁྲིལ་སྦེ་ར་ང་བཅས་ར་གིས་གདམ་ཁ་གནང་ཡི་ལགས། ལས་རིམ་འདི་གིས་ཁྱད་རིག་བསླབ་སྟོན་དང་དམིགས་བསལ་གྱི་རྩེད་རིགས་སྦྱོང་བརྡར་དེ་ལས་རྩེད་འགྲན་ལེགས་ཤོམ་སྦེ་འབད་ཚུགས་པའི་གནས་སྟངས་བཟོ་ནི་དང་མ་འོངས་པའི་ནང་ལུས་རྩལཔ་གསརཔ་ཚུ་བཏོན་ནི་གི་དོན་ལས་གཞི་འགྱམ་དང་གྲ་སྒྲིག་ཚུ་འབད་དོ་ཡོདཔ་ཨིན་མས། ང་Junior Giants join འབད་ནིའི་དོན་དག་འདི་sports དང་athletics pursue འབད་ནིའི་དོན་ལས་ཨིན། ཏེ་ང་ནཱ་འོང་མི་དོན་དག་འདི་ནཱ་basketball རྩེད་ཆ་ཅིག་ཁར་roll up ཏེ་sports ནང་improve འབད་ནིའི་དོན་ལས་join འབད། Junior Giant program འདི་ནང་ལས་ང་གིས་ག་ཅི་ཤེས་ཅི་ཟེར་བ་ཅིན་ང་བཅས་ར་རྩེད་རིགས་རྣམ་པ་མ་འདྲཝ་ཡོད་ཟེར་ནང་ལས་ག་ར་འདི་ཤེས་དགོཔ་འདི་གལ་ཆེ་ཟེར་ཤེས་ཅི་ལགས། ཏེ་འདི་ཤེས་ཞིནམ་ལས་ང་གིས་སློབ་ཕྲུག་དང་དེ་ལས་ན་གཞོན་ཡོངས་ལུ་ང་ར་གིས་ཤེས་ཤེསཔ་མཐོང་ཐོབ་ཅིག་ཁོང་ལུ་སྟོན་ཚུགསཔ་འབད་ནི་སྦེ་ཟེར་ཞུ་ནི་ཨིན་ལགས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་རྩེད་རིགས་གང་རུང་ཅིག་ནང་དམིགས་བསལ་གྱི་ལྕོགས་གྲུབ་དང་རིག་རྩལ་སྟོན་མི་ཚུ་གིས་ད་ལས་ཕར་སྦྱོང་བརྡར་ལས་རིམ་དང་རྒྱལ་སྤྱིའི་གནས་ཚད་ཁར་ཡང་བཅའ་མར་གཏོགས་ནི་གི་གོ་སྐབས་ཚུ་ཐོབ་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ནོར་བུ་སྒང་རྒེད་འོག་ནང་ལུ་ཡོད་པའི་ཉིན་བཞིན་འབོ་ར་ལྷ་ཁང་འདི་ཏེ་རྩ་ཆེ་དྲགས་སྦེ་བརྩི་དོ་ཡོདཔ་ཨིན་པས། ཏེ་ལྷ་ཁང་འདི་གི་ནང་རྟེན་གཙོ་བོ་ར་ཏེ་ས་གནས་ནང་མེ་མེ་ས་ལ་ཟེར་ཞུ་མི་བྱ་ཡི་སྐུ་འདྲ་ཅིག་ཡོདཔ་ཨིན་པས། ཏེ་སྐུ་འདྲ་འདི་ཡང་སྤྱི་ལོ་2001ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ནོར་བུ་སྒང་སློབ་གྲྭ་ཆུང་བའི་ནང་ལུ་ཆིབས་བསྒྱུར་གནང་བའི་ཤུལ་ལུ་ཏེ་བྱིན་ཅན་གྱི་སྙན་གྲགས་ཐོན་ནུག། དེ་གིས་སྦེ་ཏེ་སྐུ་འདྲ་འདི་ལུ་གུས་འདུད་ཕུལ་ནི་དང་སྨོན་ལམ་ཚུ་བཏབ་ནི་ཏེ་དེ་ལས་ཆོས་དང་འབྲེལ་བའི་བྱིན་རླབས་ཚུ་ཧ་གོ་ནིའི་དོན་ལས་མི་ལེ་ཤ་འོང་དོ་ཡོདཔ་ཨིན་མས། སྒང་ཏོག་ཅིག་གུ་ཆགས་ཏེ་ཡོད་མི་ཉིན་བཞིན་འབོ་ར་ལྷ་ཁང་འདི་ཧེ་མ་འབད་བ་ཅིན་ཁྱིམ་ཐོག་འདི་ཡང་ངང་ལག་ཤོམ་ཐབས་ཚུ་གིས་བཀབ་སྟེ་ཡོདཔ་ལས་སྤྱིར་བཏང་གི་རང་ལུགས་བཟོ་བཀོད་ཅིག་སྦེ་སྡོད་ནུག། ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་ཆིབས་བསྒྱུར་མ་གནང་པའི་ཧེ་མ་ལྷ་ཁང་འདི་དང་མེ་མེ་ཟ་ལ་གི་སྐུ་འདྲ་འདི་རྩ་ཅན་དང་བྱིན་ཅན་ཅིག་སྦེ་བརྩི་ནི་མེདཔ་ཨིན་མས། ཨིན་རུང་ལྷ་ཁང་འདི་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་2001ལུ་ངང་ལམ་ལས་ནོར་བུ་སྒང་ཚུན་ཞབས་སྟོང་སྦེ་བྱོན་པའི་སྐབས་ཁེལ་ཡོདཔ་ཨིན་མས། ཐ་ག་སྐར་མ་སོ་མ་ཕང་ཐུར་ཡོང་ནི། མི་དབང་འབྲུག་རྒྱལ་བཞི་པ་མཆོག་ནཱ་ལུ་དུས་ཡུན་སྐར་མ་15་དེ་ཅིག་སྐུ་ངལ་གནང་བའི་ཤུལ་ལུ་ཕྲང་ཕྲང་ས་ར་ལྷ་ཁང་འདི་ནང་བྱོན་ཡི། དེ་སྒང་ང་བཅས་ཀྱིས་མི་དབང་མཆོག་ལུ་ཨ་ནི་འདི་ལྷ་ཁང་ཨིན་ཟེར་ར་མ་ཞུ། མ་གཞི་ལམ་ཚུ་བསུབས་ཏེ་ཡོད་རུང་མི་དབང་མཆོག་གིས་དཀའ་ངལ་ག་ནི་ཡང་མེད་པར་བྱོན་གནང་ཡི། རོགས་ཏེ་རང་ནི་ཐོག་མ་པུར་སྐྱེ་ན་ནི་ཇོ་ནང་མ་ཇུ་ལེ་ལ། ད་རེས་ཡང་ས་གནས་ཀྱི་མི་ཚུ་གིས་མི་དབང་འབྲུག་རྒྱལ་བཞི་པ་མཆོག་དང་བྱ་ཡི་སྐུ་འདྲ་གཉིས་ཀྱི་བར་ན་འབྲེལ་བ་ག་དེ་སྦེ་ཡོདཔ་ཨིན་ན་གི་ཐད་ཁར་གསལ་རི་རི་སྦེ་ཧ་གོ་མ་ཚུགས་པར་འདུག། ཨིན་རུང་ཁོང་ཆ་ཁྱབ་ཀྱིས་མི་དབང་མཆོག་ཆིབས་བསྒྱུར་གནང་བའི་ཤུལ་མ་སྐུ་འདྲ་འདི་ལུ་གུས་འདུད་ཞུ་ནི་འགོ་བཙུགས་ནུག། ཏེ་ན་ཧིང་སྤྱི་ཟླ་12པའི་ནང་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་གིས་ལྷ་ཁང་འདི་ནང་ཆིབས་བསྐྱོད་གནང་བའི་ཤུལ་མ་མི་སེར་ཚུ་གིས་སྐུ་འདྲ་འདི་གི་སྐོར་ལས་མངམ་སྦེ་ཤེས་ནི་གི་གོ་སྐབས་ཐོབ་ནུག། མི་དབང་མཆོག་གིས་ལྷ་ཁང་འདི་ནང་ཕེབས་གནང་བའི་ཤུལ་མ་དཀོན་གཉེར་འདི་ལུ་རྒྱབ་སྐྱོར་ག་བཟུམ་ཅིག་ར་དགོཔ་ཡོད་ཟེར་གསུངས་ནུག། ཏེ་ཧེ་མ་ལྷ་ཁང་གི་ཁྱིམ་ཐོག་འདི་ངང་ལག་གི་ཤོམ་དང་བཀབ་སྟེ་ཡོདཔ་ལས་དཀོན་གཉེར་འདི་གིས་ལྕགས་ཤོག་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནུག། དེ་གིས་སྦེ་མི་དབང་མཆོག་གིས་དེའི་འཕྲོ་ལས་ར་ལྕགས་ཤོག་ཚུ་གནང་ཡོདཔ་ཨིན། ངས་ཞུ་མི་དབང་དང་རིན་པོ་ཆེ་གིས་ལྕགས་ཤོག་ཚུ་གནང་མས། ཁོང་ཞབས་ཀྱིས་གསུངས་ཅི་ཨ་ད་ལྷ་ཁང་དང་། མི་དབང་མཆོག་གིས་ལྷ་ཁང་འདི་ཧེ་མ་དེ་བཟུམ་ཡོད་ར་མེདཔ་ལས་འགྱུར་བ་སྦོམ་སྦེ་ར་སོང་ནུག་ཟེར་གསུངས་ཏེ། ཏེ་ཧེ་མ་འབད་བ་ཅིན་ཁྱིམ་ཐོག་འདི་ཡང་ངང་ལག་གི་ཤོམ་དང་ཚུ་བཀབ་སྟེ་ཡོདཔ་ལས་ཆརཔ་འཛག་ནི་ཡོད། ནི་ཕའི་བུ་ཞུ་ནི་དབེན་ཆོས་ཀ་ཡི་བ་ག། ཏེ་ན་ཧིང་ཏཱ་ར་ཡ་ན་གཞི་ཚོགས་དང་པདྨ་དགའ་ཚལ་རྫོང་ཁག་དེ་ལས་ངང་ལམ་དྲུང་ཁག་བདག་སྐྱོང་ལས་རྒྱབ་སྐྱོར་ཐོབ་པའི་ཤུལ་མ་ལྷ་ཁང་འདི་ཉམས་གསོ་ཞུ་ཡོདཔ་ཨིན་མས། དེ་མ་ཚད་ལྷ་ཁང་གི་རབ་གནས་འདི་བཻ་རོ་ཙ་ན་རིན་པོ་ཆེ་གིས་མཛད་གནང་མི་དང་བསྟུན་ལྷ་ཁང་མཇལ་བར་འོང་མི་གྱངས་ཁ་འདི་ཡང་ཡར་སེང་འགྱོ་སྟེ་ར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་ད་འགྱོ་ནི་གཟིགས་པ་སྐབས་དང་ནི་འོ་ད་ཟ་ལ་སྐུ་ཁེ་ཁོ་ནི་འོ་ད་ཕིས་ཀ་ད་ད་བ་ལ་གཟིགས་པ་ནི་ནི། མི་དབང་འབྲུག་རྒྱལ་བཞི་པ་མཆོག་ནཱ་ལུ་འགོ་དང་པ་བྱོན་པའི་སྐབས་སྐུ་འདྲ་འདི་ཕྱི་ཁར་བཞག་ཡོདཔ་སྦེ་གཟིགས་ནུག། ཏེ་མི་དབང་མཆོག་གིས་སྐུ་འདྲ་འདི་ཤིང་གིས་བཞེངས་བཞེངསམ་འདྲས་ཟེར་ཐུགས་བསམ་བཞེས་ནུག། ཨིན་རུང་སྐུ་འདྲ་འདི་གིས་མི་དབང་མཆོག་ལུ་གུས་ཞབས་ཀྱི་སྒོ་ལས་མགུ་ཏོ་ས་ཁར་སྒུར་ས་གཟིགས་ནུག། རྒྱུ་མཚན་འདི་གིས་སྦེ་སྐུ་འདྲ་འདི་རྩ་ཅན་ཅིག་སྦེ་བརྩི་དོ་ཡོདཔ་ཨིན། ཏེ་ང་བཅས་ལུ་ལོ་རྒྱུས་འདི་ཚུ་ཡང་མི་དབང་སྐུ་འཁོར་ཚུ་གིས་གསུངས་གནང་ཡོདཔ་ཨིན། ནི་གི་ལ་ཨ་ནཱ་ནི་མི་དབང་སྐུ་འཁོར་འབག་དང་འོ་ནི་འབག་གསུངས་གནང་ཆོག་ཨ་ནི་ཞུ་ནི། ཏེ་ལྷ་ཁང་འདི་རབ་གནས་གནང་བའི་ཤུལ་ལུ་དཀོན་གཉེར་འདི་གིས་དུས་རྒྱུན་དུ་ར་བསང་གསུར་དང་གསོལ་མཆོད་ཚུ་ཕུལ་ཏེ་ར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་རང་ཞབས་ཀྱིས་བཅགས་ནི་བྱོན་མ་ལགས། མི་དབང་འབྲུག་རྒྱལ་བཞི་པ་མཆོག་གིས་ལྷ་ཁང་འདི་ནང་བྱོན་ཏེ་ཐུགས་སྨོན་ཚུ་གནང་ཡོདཔ་ལས་མི་ཚུ་གིས་ལྷ་ཁང་འདི་དང་སྐུ་འདྲ་འདི་གནམ་མེད་ས་མེད་རྩ་ཅན་ཅིག་སྦེ་བརྩིཝ་ཨིན། དེ་མ་ཚད་ས་གནས་ཁག་ལས་ཡང་མི་སེར་ཚུ་ལྷ་ཁང་མཇལ་ནི་དང་སྨོན་ལམ་ཚུ་བཏབ་པར་འོང་ནི་འདུག། ཏེ་སྐུ་འདྲ་འདི་ང་བཅས་གཡུས་ཚན་གྱི་ནང་རྟེན་རྩ་བོ་སྦེ་བརྩིཝ་ཨིན། མ་གཞི་སྐུ་འདྲ་འདི་གི་འབྱུང་ཁུངས་འདི་ཧ་མ་གོ་བར་ཡོད་རུང་རྩ་ཅན་གྱི་གཏམ་སྙན་གྲགས་འདི་ཡོངས་གྲགས་ཐོན་ཏེ་འདུག། ད་རེས་གསང་སྔགས་ཆོས་གླིང་མདོ་སྔགས་བསྟན་པའི་གླིང་ཟེར་ཞུ་དོ་ཡོད་མི་ལྷ་ཁང་འདི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་སའི་རྟེན་ཅིག་ལུ་འགྱུར་ཏེ་ཡོདཔ་ཨིན། དེ་མ་ཚད་ལྷ་ཁང་མཇལ་བར་འོང་མི་ཡང་མང་སུ་ཐོན་དོ་ཡོདཔ་ལས་མི་སྡེ་མཐུན་ལམ་དང་དད་པ་སྐྱེ་སའི་གནས་ཅིག་ལུ་འགྱུར་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5པའི་ཚེས་14གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5པའི་ཚེས་15གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དེ་ལས་ལས་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཨ་ལུ་གི་མགུ་དང་པའི་ཉིནམ་སྟོང་ཕྲག་གཅིག་རིན་ཆེན་གསེར་དང་འདྲ། ཨ་ལུ་གསོ་སྐྱོང་འབད་ནི་འདི་ཕམ་ཚུ་གི་འགན་ཁུར་རྐྱངམ་ཅིག་མེན་པར་བཟའ་ཚང་དང་མི་སྡེ་དེ་ལས་གཞུང་གི་འགན་ཁུར་ཅིག་ཡང་ཨིན། དེ་འབདཝ་ལས་ཨ་ལུ་གསོ་སྐྱོང་འབད་ནི་འདི་ཨ་ལུ་ཆགས་པའི་ཉིནམ་ལས་ཉིནམ་སྟོང་ཕྲག་གཅིག་གི་ནང་འཁོད་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། དེ་ཡང་དུས་ཡུན་འདི་གི་རིང་ལུ་ཨའི་དང་ཨ་ལུ་གཉིས་ཆ་ར་ལུ་བདག་འཛིན་ལེགས་ཤོམ་སྦེ་བྱིན་ཚུགས། འགོ་དང་པའི་ཉིནམ་སྟོང་ཕྲག་གཅིག་ཟེར་མི་འདི་ཨ་ལུ་ཆགས་པའི་ཉིནམ་ལས་འགོ་བཙུགས་ཏེ་ཨ་ལུ་ལོ་2མ་ལང་ཚུན་ཚོད་ཀྱི་དུས་ཚོད་འདི་ལུ་སླབ་ཨིན། ཨ་ལུ་ཚུ་གི་ཀླདཔ་མང་ཤོས་ཅིག་དུས་ཚོད་འདི་ནང་ཡར་རྒྱས་འགྱོ་དོ་ཡོདཔ་ད་དེ་ཡང་བྱ་སྤྱོད་ལེགས་ཉེས་དང་མཐའ་འཁོར་འགྱུར་བ་དང་འཁྲིལ་ཏེ་ཡར་རྒྱས་འགྱོ་ནི་འདི་གིས་འགོ་དང་པའི་ཉིནམ་སྟོང་ཕྲག་གཅིག་འདི་གལ་ཅན་ཅིག་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་འདི་ནང་ཨ་ལུ་གསོ་སྐྱོང་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཨ་ལུ་ཚུ་ལུ་གཟུགས་དང་ཡན་ལག་གི་སྐྱོན་དེ་ལས་བློ་རིག་ཆུང་བའི་སྐྱོན་ཚུ་གདོང་ལེན་འབད་ནི་ནང་ཆ་རོགས་འབདཝ་ཨིན། ལྷག་པར་དུ་ཨ་ལུ་ཚུ་སློབ་གྲྭ་ནང་དཔེ་ཆ་ལེགས་ཤོམ་སྦེ་སྦྱང་ནི་ལུ་ཡང་ཕན་ཐོགས་ཡོདཔ་མ་ཚད་མ་འོངས་པའི་དོན་ལུ་མི་ངོམ་སྒྲིང་སྒྲིང་ཅིག་ཡང་བཟོཝ་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་གི་དུས་ཚོད་ནང་གསོ་བའི་ལྷན་ཁག་གིས་ཨ་ལུའི་ཕྱིའི་གཟུགས་ཁམས་དང་ སེམས་ཁམས་གོང་འཕེལ་གཏང་ནི་གི་ལྟ་བཤལཔ་དབང་པོ་སྐྱོན་ཞུགས་ཀྱི་ཉེན་ཁ་ཚུ་མ་འོངམ་ལས་ཕྱི་སེལ་ནང་སེལ་རྐྱབ་ནི་གི་ཞབས་ཏོག་ཚུ་ཡང་བྱིནམ་ཨིན། ཨ་ལུ་གི་གསོ་བའི་བརྟག་དཔྱད་དང་གཅིག་ཁར་ཨ་ལུའི་ཕམ་ཚུ་ལུ་ཡང་ཨ་ལུ་སྐྱེས་ཚར་བའི་ཤུལ་ལས་སྨན་བཅོས་ཞབས་ཏོག་དང་ཨ་ལུ་ཚུ་ལུ་ཨོམ་བྱིན་དགོཔ་ཁག་ཆེ་བའི་སྐོར་ལས་བསླབ་བྱ་དང་ལམ་སྟོན་ཚུ་ཡང་བྱིནམ་ཨིན། ཨ་ལུ་སྐྱེ་བའི་ཉིནམ་ལས་འགོ་དང་པའི་ཟླཝ་6་ནང་ཨ་ལུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་མི་དེ་གིས་ཨ་ལུ་ལུ་ཁག་ཆེ་བའི་འཚོ་བཅུད་ཚུ་བྱིནམ་མ་ཚད་ནད་རིགས་བཀག་ཐབས་འབད་ཚུགས་ཏེ་ཡར་རྒྱས་དང་གོང་འཕེལ་ཡང་ལེགས་ཤོམ་སྦེ་འགྱོ་ཚུགསཔ་ཨིན། ལས་རིམ་དེ་གིས་མི་སྡེ་ནང་ལུ་དང་དཔལ་འབྱོར་གྱི་ཐད་ཁར་དཀའ་ངལ་བྱུང་མི་ཨའི་ཚུ་ལུ་དངུལ་སྤྲོད་ལེན་གྱི་ལམ་ལུགས་བརྒྱུད་དེ་རྒྱབ་སྐྱོར་ཚུ་འབད་དེ་ཨ་ལུ་མ་སྐྱེ་བའི་སྔོན་གོང་གི་སྨན་བཅོས་དང་ཨ་ལུ་ཉེན་སྲུང་དང་ལྡན་པའི་སྐྱེ་ཚུགས་ནི་དེ་ལས་ཨ་ལུ་སྐྱེས་ཚར་བའི་ཤུལ་ལས་གསོ་བའི་ཞབས་ཏོག་ཚུ་ཐོབ་ཚུགས་པའི་སེམས་ཤུགས་བྱིནམ་ཨིན། དེ་བཟུམ་སྦེ་ཨ་ལུ་ཆགས་ཡོད་པའི་ཨའི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནིའི་དོན་ལུ་ཉིནམ་1000་གི་འཆར་གཞི་འགོ་བཙུགས་ཏེ་ཡོདཔ་ཨིན། ང་བཅས་ག་ར་གིས་མ་འོངས་ལེགས་ཤོམ་བཟོ་ནི་གི་དོན་ལུ་གཅིག་མཐུན་གྱི་ཐོག་ལས་ཨའི་དང་ཨ་ལུའི་ཡར་རྒྱས་ནང་གཙོ་བོ་བཏོན་ཏེ་བདག་འཛིན་འབད་གེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025་ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནི་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7་པའི་སྤྱི་ཚེས་10་ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་གཅིག་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་176162་དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7་པའི་སྤྱི་ཚེས་14་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་ མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ཆོས་འབྱུང་ནང་ལས་ཕར་ཆོས་འབྱུང་འདི་ཚུ་ལེགས་ཤོམ་སྦེ་སྐྱེ་བའི་གི་ད་གནས་ཚད་དགོ་ཡི་ལགས། ཏེ་ད་རེས་འབད་བ་ཅིན་ཏེ་ན་ཧིང་ང་བཅས་ར་རྒྱལ་ཡོངས་ཀྱི་ད་ང་བཅས་ར་སློབ་རིམ་དྲུག་པ་གི་ཨང་དང་པ་འདི་ཏེ་ཨེ་ཌུ་ཀེར་ལག་ལེན་འཐབ་སྟེ་སྦེ་ཏེ་ཨང་དང་པ་འདི་ཨིན་ཟེར། ཨ་ནི་གི་གནས་ཚད་ཅིག་ང་བཅས་ར་ཡང་སྦེ་ད་ལྟོ་འདི་གནམ་མེད་ས་མེད་ལེགས་ཤོམ་འགྱོཝ་མས་ཟེར། ཏེ་ང་བཅས་ར་ཡང་གནམ་མེད་ས་མེད་སེམས་དཔའ་ཉམས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨེ་ཌུ་ཀེར་ཅིག་འགོ་བཙུགས་འབདཝ་ད་ལུ་མཉམ་འབྲེལ་འདི་ད་ཁ་ཐུག་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་གནངམ་ཨིན་པས་ཟེར། ད་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ཨེ་ཌུ་ཀེར་གྱི་ཟེར་མི་གི་འདི་ཏེ་རྫོང་ཁ་གོང་འཕེལ་ལུ་ཕན་པས་ཟེར། རྫོང་ཁ་དར་ཁྱབ་ལུ་ཕན་པས་ཟེར། ལག་ལེན་དང་རྒྱུན་སྐྱོང་འཐབ་ནི་ལུ་ཕན་པས་ཟེར་གྱི་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འདྲོངས་ཅི་ག་ཟེར། ད་མཉམ་འབྲེལ་འབད་དེ་གིས་སྦེ་དུས་ད་རེས་ལྟོ་བ་ལོ་ཡང་ལྷགཔ་མས་ཟེར་ལགས། ཨོ་ལགས་སོ་ལགས། ཏེ་འདི་ཨ་ནི་ང་བཅས་ཨེ་ཌུ་ཀེར་དང་གཅིག་ཁར་མཉམ་འབྲེལ་འབད་ནི་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ང་བཅས་ར་གི་ད་ལས་ཁུངས་ཀྱི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་རྫོང་ཁ་གོང་འཕེལ་སྡེ་ཚན་གྱི་ལོ་ལྔ་གི་འཆར་གཞི་ནང་ར་ཚུད་དེ་ཡོད་པས་ལགས། ཏེ་གློག་རིག་གི་ཐོག་ལས་ཡོངས་འབྲེལ་ཐོག་ལས་ཏེ་མཐུན་རྐྱེན་འདི་ཚུ་ག་དེ་མང་མང་བཟོ་ནི་གི་ཏེ་འདི་ལུ་མ་དངུལ་ཅིག་ར་ལོགས་སུ་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཡོངས་འབྲེལ་ཐོག་གི་གློག་ཐོག་སློབ་སྦྱོང་འདི་ཚུ་བཟོ་དགོ་པ་ཅིན་ཏེ་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་ཅིག་སྦེ་ར་བཟོ་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འཆར་གཞི་ནང་འབད་ས་ཚུད་ད་སྦེ་ཏེ་ང་བཅས་ཀྱིས་འཆར་གཞི་དང་འཁྲིལ་ཏེ་སྦེ་ལཱ་འདི་འབད་ནི་འབད་བའི་སྒང་ལས་ཏེ་རྩ་ལས་ར་སྤྲོ་བ་ཆེ་ཏོག་ཏོ་ཅིག་ཏེ་ང་བཅས་ཀྱིས་བཟོ་མ་ཚུགས་ཟེར་ཞུ་ནི་ལགས། ཏེ་བཟོ་མ་ཚུགས་མེན་པར་ང་བཅས་ད་ཟླཝ་དག་པ་ཅིག་ཟེར་ལགས། ཏེ་བཟོ་ནི་གི་ཐབས་ཤེས་གནས་སྐབས་གཅིག་གིས་གཅིག་བསམ་འཆར་བརྗེ་སོར་འབད་དེ་བཟོ་ནི་གི་རྩ་འགེངས་ཏེ་གིས་སྦེ་འབད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་ག་ཅི་སྨོ་ཟེར་བ་ཅིན་གཅིག་འདི་ཏེ་དེ་བཟུམ་གྱི་སྤྲོ་བ་ཆེ་ཏོག་ཏོ་སྦེ་བཟོ་དགོ་པ་ཅིན་ཏེ་ད་འགུལ་བརྙན་གྱི་རིགས་འདི་བཟོ་ནི་ལུ་ཁྱད་ཆོས་དགོ་པས་ལགས། ཏེ་འདི་ང་བཅས་ཀྱི་སྡེ་ཚན་ལས་ཁུངས་ནང་མེད་ལགས། དེ་ལས་ང་བཅས་ལུ་འདི་ཡོདཔ་འདི་ག་ཅི་སྨོ་ཟེར་བ་ཅིན་སྐད་ཡིག་གི་བརྡ་སྦྱོར་གྱི་རྣམ་གཞག་འདི་ཚུ་སྒྲིང་སྒྲིང་སྦེ་བཟོ་ནི་འདི་སྤུས་ཚད་ནོར་བ་འཁྲུལ་བ་མེདཔ་སྦེ་བཟོ་ནི་འདི་ང་བཅས་ཀྱི་ནང་ལུ་ལྕོགས་གྲུབ་འདི་ཨ་ནི་འདི་ཡོད་པས་ལགས། ཏེ་དེ་འབདཝ་ད་ལུ་ཕར་ལུ་ཨ་ལུ་འདི་ཚུ་ལུ་ན་གཞོན་ཚུ་ལུ་སྤྲོ་བ་བསྐྱེད་དགོ་པ་ཅིན་མཐུན་རྐྱེན་འདི་ཚུ་གནམ་མེད་ས་མེད་འདི་འགུལ་བརྙན་འདི་ཚུ་ཏེ་འདྲཝ་མ་འདྲཝ་སྦེ་ཏེ་སྤྲོ་བ་ཆེ་ཏོག་ཏོ་སྔོན་མ་ལས་ཡོད་པའི་གི་མེན་པར་འབད་ཞིནམ་ད་ད་རེས་ཏེ་ཨ་ནི་སྦེ་བཟོ་དགོཔ་འདི་ཁག་ཆེ་ལགས། ཏེ་མ་པ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་བཟོ་དང་བཟོ་བཞིན་དུ་ར་ཡོད་ལགས། ཏེ་འདི་ཚུ་ཡང་ང་བཅས་ར་གིས་བཟོཝ་མེན། ཏེ་ང་བཅས་ཀྱི་སྒེར་གྱི་ལས་སྡེ་འདི་ཚུ་ལུ་སྤྲོད་དེ་གིས་སྦེ་ར་བཟོཝ་ཨིན། ཏེ་དེ་འབདཝ་ད་ཏེ་ལོག་ང་བཅས་ཀྱིས་འཆར་གཞི་བརྩམས་ཏེ་ལཱ་འདི་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གོ་ཡི་ལགས། ཏེ་ཨེ་ཌུ་ཀེར་གྱི་ ཏེ་མར་ལུ་ཏེ་ཨ་ནི་སྦེ་བཟོ་དོ་ཡོད་པའི་གི་ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མར་འགྱོ་སྦེ་བལྟ་བའི་སྒང་ལས་ང་བཅས་ཀྱི་འཆར་གཞི་ནང་ཡོད་པའི་གི་ལས་སྣ་ག་ར་ཁོང་གིས་སྦེ་ད་ཨ་ནི་སྦེ་བཟོ་ས་མཐོང་ཡི་ཟེར་ཞུ་ནི་ལགས། ཏེ་དེ་གིས་འབད་ཞིནམ་ད་ལས་ཡ་ཏེ་ང་བཅས་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་དེ་ནང་ལུ་ང་བཅས་ཀྱིས་སྐྱོན་ག་ཅི་མཐོངམ་ཟེར་བ་ཅིན་ཁ་ལས་སླབ་པའི་གི་ངག་ཐོག་གི་བརྗོད་སྒྲ་འདི་ཚུ་ཡིག་ཐོག་ལུ་ཡོད་པའི་གི་སྲུང་དང་གཏམ་འདི་ཚུ་གཙང་མོ་ག་ཅི་ར་ཨིན་ཏེ་འབད་ཞིན་ཏེ་འདི་ནང་ལུ་བཀོད་དེ་ཡོད་པའི་གི་ཡི་གུ་སྡེབ་སྦྱོར་འདི་ཚུ་ང་བཅས་ཀྱིས་འཛོལ་བ་སྦེ་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་དང་གཅིག་ཁར་མཉམ་འབྲེལ་འབད་ད་པ་ཅིན་ཏེ་ང་བཅས་ཀྱི་འགན་ཁུར་འདི་ག་ཅི་འབག་ནི་སྨོ། ཨ་ནི་བཟུམ་ནོར་བཅོས་འབད་ནི་འདི་ཞུན་དག་འབད་ནི་འདི་ང་བཅས་ཀྱིས་འབད་སྐད་ཡིག་གི་ཐོག་ལས་ལགས། དེ་ལས་གཞན་རིག་རྩལ་མཁས་རིག་དང་འབྲེལ་བའི་གི་ཏེ་མི་ག་དེམ་ཅིག་ཁོང་ར་ནང་འདུག་ལགས་བཟོ་མི། ཏེ་འདི་ཁོང་གིས་སྦེ་འབད་ད་པ་ཅིན་རྒྱལ་ཡོངས་ལུ་ཕན་པའི་གི་ཏེ་མཐུན་རྐྱེན་གློག་ཐོག་གི་སློབ་སྦྱོང་གི་མཐུན་རྐྱེན་ལེགས་ཤོམ་ཅིག་ར་ཨ་ནི་འོང་ནི་མས་མནོ་སྟེ་གིས་སྦེ་ཏེ་དེ་ལས་ང་བཅས་ཁོང་དང་གཅིག་ཁར་མཉམ་འབྲེལ་འབད་ནི་གི་བསྟུན་གྲོས་འབད་སྦེ་ཏེ་འགོ་བཙུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ལགས། ད་མཉམ་འབྲེལ་འདི་ག་དེ་སྦེ་འགོ་བཙུགས་ཡི་ག། ཨེ་ཌུ་ཀེར་ལུ་འཕྲུལ་རིག་གི་ཁྱད་ཆོས་ག་དེ་སྦེ་འདུག་ག། ལྕོགས་གྲུབ་ག་དེ་སྦེ་འདུག་ག། མ་བཏུབ་བཏུབ་སྦེ་གསལ་སོང་སྟེ་ཟེར། ནང་དོན་གྱི་ཐད་ཁར་ལྷོད་པ་ཅིན་སྐྱོན་དུམ་གྲ་རེ་ཐོན་མི་འབད་རུང་བཅོ་ཁ་འདི་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་གནང་དོ་འོང་ནི་མས། ལོགས་གཅིག་ཁ་ལས་ནང་དོན་གྱི་ཁྱད་ཆོས་ཀྱི་ངོས་ལེན་དང་ཡིད་ཆེས་འདུག་ལགས། ལོགས་གཅིག་ཁ་ལས་འཕྲུལ་རིག་གི་ལྕོགས་གྲུབ་དང་མཁས་རིག་བཏོན་ཏེ་གིས་སྦེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་འབདཝ་ད་ད་ལྷན་ཁག་གི་ཁ་ཐུག་ལས་ཟེར་ཡང་མེན་ལགས། སློབ་དཔོན་ཁྱོད་ར་སློབ་དཔོན་རྩིས་དཔོན་ཁྱོད་ར་ཧེ་མ་ལས་རྫོང་ཁ་ནང་ལུ་གནམ་མེད་ས་མེད་ཤ་ཞེན་བསྐྱེད་དེ་གིས་སྦེ་མི་ཚེ་གཅིག་གི་རིང་ལུ་རྫོང་ཁ་དང་འབྲེལ་བ་ཡོད་པའི་ཕྱག་ཞུ་མི་གི་མི་ངོམ་ཅིག་འབདཝ་ད་ད་རེས་མཉམ་འབྲེལ་གྱི་ཐོག་ལས་གྲུབ་འབྲས་ཨ་ནི་བཟུམ་ཐོན་ཏེ་ང་བཅས་ར་གིས་ལྟ་ནི་ཐོབ། ཨ་ལུ་ཚུ་གིས་ལག་ལེན་འཐབ་འབདཝ་ད་ལུ་ཤེས་རིག་གི་ཁ་ཐུག་ལས་ཤུགས་བཏོན་ཏེ་གིས་སྦེ་ལག་ལེན་འཐབ་ཚུགསཔ་ཅིག་བྱུང་པ་ཅིན་འདི་གིས་ཕན་ཐོགས་ཅིག་འབྱུང་ནི་བཟུམ་སྦེ་མི་གཟིགས་པས་ག་ཟེར། ལགས་སོ། ད་ཨ་ནི་ད་རུང་ཁོང་གིས་བཟོ་མི་བཟུམ་གྱི་རིམ་ལུགས་འདི་གིས་ཕན་བདེ་ཐོབ་མི་གི་མཐོང་ས་ར་ཡོད་ལགས། ག་ཅི་སྨོ་ཟེར་བ་ཅིན་ད་དུས་དང་འཁྲིལཝ་ད་ལུ་ད་དུས་སུ་བབ་པའི་ཆརཔ་ཨིན་པས་པ། ད་སྔོན་མ་ང་བཅས་ར་གི་ངོ་དགའ་ལུ་དཔེ་ཆ་ལྟ་བའི་གི་དུས་ཚོད་དང་ད་རེས་ནངས་པ་གི་དུས་རབས་21པའི་གི་ཨ་ལུ་གི་དཔེ་ཆ་ལྟ་བའི་གནས་སྟངས་འདི་ཏེ་ས་དང་གནམ་གྱི་ཁྱད་པར་ཞུགས་ཏེ་ཡར་སོ་ནུག་པ། ད་ཨ་ནི་འབད་བའི་སྒང་ལས་ད་དཔེ་ཅིག་འབད་བ་ཅིན་ང་བཅས་ར་ཨ་ནི་འགྲུལ་འཕྲིན་ཕོན་ཨ་ནི་ལག་པར་བཤེད་ཞིནམ་ད་ལས་ཨ་ལུ་ཚུ་གིས་རྩེདམོ་རྩེཝ་ད་ལུ་ཡང་དེ་གི་ཤུལ་ཁ་ལུ་སྟོན་མི་ག་ཡང་མེད་པར་ད་ཨ་ལུ་ཕར་ཨ་ལུ་གཅེས་སྐྱོང་ལྟེ་བ་ནང་ར་མ་འཛུལ་ཨ་ལུ་གིས་ཨིན་སྐད་ཀྱི་མིང་ཚིག་སླབ་ཤེསཔ་འགྱོཝ་མས་པ། དེ་ག་ཅི་ལས་བརྟེན་ཏེ་སྨོ། ཨ་ནཱ་བརྒྱུད་འཕྲིན་ནང་གི་རིམ་ལུགས་འདི་ཚུ་ལས་བརྟེན་ཏེ་བྱུངམ་མས། ཏེ་གཞི་ཨ་ནི་ཚུ་ལུ་བཞག་སྟེ་འབདཝ་ད་རུང་ད་རེས་ནཱ་ཨའི་བི་ཨེསི་གི་ཧོངས་ལས་བཟོ་མི་འདི་གིས་ཏེ་ད་ང་བཅས་ལུ་ཕན་ཐོགས་ར་ཐོགས་ནི་མས་ཟེར། ཨ་ལུ་ཚུ་ལུ་ཕན་ཐོགས་ར་ཐོགས་ནི་མས་ཟེར་ཞུ་ནི། ད་དེ་ཁར་ལུ་ཅིག་ང་ར་ཤེས་རིག་ལྷན་ཁག་ནང་ལཱ་འབད་མི་ཅིག་འབདཝ་ལས་བརྟེན་ཡར་གྱི་གནས་སྟངས་ཅིག་ཞུ་བ་ཅིན་ང་བཅས་ཧོངས་ལས་མ་པ་ད་རེས་རུང་ཨ་ནི་གནས་སྟངས་དང་ལྷབ་ས་གི་ས་གོ་མང་སུ་བ་ཁྱད་མིན་འདུག་པ་ལགས། ཏེ་ང་བཅས་ཤེས་རིག་ལྷན་ཁག་གི་རྩ་གཞུང་ལེ་ཚན་གྱི་ཧོངས་ལས་རྩ་གཞུང་སྡེ་ཚན་གྱི་ཧོངས་ལས་མ་པ་ཨ་ནི་བཟུམ་རིམ་ལུགས་འདི་ཚུ་ཨོན་ལའིན་སྦེ་བརྡ་བརྒྱུད་ཀྱི་ཐོག་ལས་སྦེ་ལྷབ་ནི་གི་སློབ་ཚན་འདི་ཚུ་ཡུན་རིངམོ་འདི་མ་འགྱོ་བཟོ་སྟེ་གིས་ཧ་ལམ་ཅིག་ཏེ་ང་བཅས་ཀྱིས་ཨ་ནི་ཡོངས་འབྲེལ་ནང་ལས་ཕར་བཙུགས་ཏེ་ཡོད་ལགས། ཝེབ་སའིཊ་ནང་ལས་ཕར་ཡོད། ཏེ་ཨ་ནི་ཚུ་ད་གནམ་མེད་ས་མེད་ཅིག་རུང་ནཱ་ཨའི་བི་ཨེསི་གི་བཟུམ་སྦེ་ང་བཅས་ཚོང་འབྲེལ་གྱི་ཐོག་ལས་མེད་ནི་འདི་གིས་དར་ཁྱབ་འགྱོ་མ་ཚུགས་པར་དེ་སྦེ་ལུས་སོཔ་མས། ཏེ་མ་པ་ཧ་ལམ་བརྡ་རྐྱབ་ས་འབད་བ་ཅིན་ཨའི་བི་ཨེསི་གིས་མཛད་མི་འདི་དང་ང་བཅས་རྩ་གཞུང་སྡེ་ཚན་གྱིས་མཛད་མི་གཉིས་ཀུ་འབའ་འདི་གཅིག་ར་ཨིན་མས་ཟེར། ལགས། ཨ་ནེམ་ཅིག་ཞུ་ནི་ལགས། ལགས། ད་མ་འཕྲོ་མཐུད་དེ་གིས་སྦེ་ལོག་ནཱ་འོང་དགོ་ནི་མས་ཟེར། ད་ལྟོ་གི་ནང་ལུ་ད་ཅི་ནཱ་གིས་གསུངས་དེས་པ་ལགས། ད་འཕྲུལ་རིག་གི་ནང་ལུ་འབདཝ་ད་ལུ་ལྕོགས་གྲུབ་ལེ་ཤ་དགོ་པས་ཟེར། ནཱ་སྐད་ཡིག་གཙོ་འཛིན་གྱིས་འདི་གསུངས་མི་སྦེ་བཟོ་དགོ་པའི་གི་ལྕོགས་གྲུབ་མི་སྟོབས་ཀྱི་ཁྱད་རིག་ལེ་ཤ་ཚང་དགོ་པས་ཟེར། ཨ་ནི་འབདཝ་ད་ཁྱད་རིག་དང་འཕྲུལ་རིག་གི་ཐད་ཁར་འབད་བ་ཅིན་ནཱ་བུ་ལུ་ལྕོགས་གྲུབ་འདུག་ཟེར། ཏེ་ང་ར་གི་ཁ་ཐུག་ལས་ཡིད་ཆེས་དང་ངོས་ལེན་ཕུལ་འོང་ཟེར། དེ་འབདཝ་ད་ལུ་ནཱ་བུ་བཟུམ་སྦེ་བཟོ་ཚུགས་མི་འདི་ང་བཅས་ར་ནཱ་མེད་ག་ཟེར། ཨ་ནི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་ཨ་ནི་བཟུམ་སྦེ་ད་དྲི་བ་བཀོད་མི་ནཱ་རྐྱངམ་ཅིག་མེན་ལགས། ཏེ་ང་བཅས་མི་དག་པ་ཅིག་གིས་ར་ཨ་ནི་སྦེ་དྲི་བ་བཀོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་ར་ཐད་ཀར་སྦེ་ཞུ་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེམ་ཅིག་ད་ད་རེས་ནཱ་ལུ་ཏེ་མེད་ཟེར་ཞུ་མི་འདི་ཡང་ག་ཅི་སྨོ་ཟེར་བ་ཅིན་འདི་ད་ང་བཅས་ཀྱིས་ནང་དོན་འདི་ཚུ་བཟོ་བའི་སྒང་ལས་ཨ་ནི་མི་གཅིག་དང་གཉིས་ཀྱིས་འབད་ནི་གི་ལཱ་མེན་པས་པ་ལགས། ཏེ་ད་ང་བཅས་ལས་སྡེ་འདི་འབད་བ་ཅིན་འདི་ང་བཅས་ཀྱིས་དབྱིན་ལོ་2016ལས་འགོ་བཙུགས་ཏེ་ད་འཕྲུལ་རིག་དང་ཏེ་ཨ་ནི་བཟུམ་སྦེ་འགུལ་བརྙན་གྱི་ནང་ལུ་ལཱ་འབད་ནི་གི་གློག་བརྙན་འདི་ཚུ་འགུལ་བརྙན་གྱི་གློག་བརྙན་འདི་ཚུ་འགོ་དང་པ་སྦེ་བཟོ། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་འཆར་གཞི་འདི་2016ལས་ར་འཆར་གཞི་བརྩམས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་བཟོ་སྟེ་དེ་སྦེ་འབད་ན་ར་ད་ང་བཅས་2019ལུ་ཏེ་ང་བཅས་ཀྱིས་ཏེ་ཐད་རི་བ་རི་སྦེ་ར་ད་ Online Learning Platform ཟེར་སྨོ་ལགས། ཏེ་ང་བཅས་ཀྱིས་ད་ཅི་འབད་བ་ཅིན་ཏེ་ད་ང་བཅས་ཀྱིས་ནཱ་རིམ་ལུགས་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་འབདཝ་ད་ལུ་ཡོདཔ་ཅིག་ཧ་ལམ་ཅིག་ལོ་ལྔ་དེམ་ཅིག་འགྱོཝ་མས་ལགས། ཏེ་ཨ་ནི་སྦེ་འགོ་བཙུགས་སྦེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་འགོ་བཙུགསཔ་ཅིག་འདི་ནང་ལུ་ནང་དོན་འདི་ཚུ་ང་བཅས་ཀྱིས་བཙུགས་ཚུགསཔ་སྦེ་དགོ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཧེ་མ་ར་ནང་དོན་འདི་ཚུ་བཟོ་ནི་གི་འགོ་བཙུགས་ཡི་ལགས། ཏེ་ནང་དོན་འདི་ཚུ་འགོ་བཙུགས་དེ་ལས་རིམ་ལུགས་འདི་ཚུ་འགོ་བཙུགསཔ་ད་ལུ་ཏེ་ལོ་མ་ཧེ་བཟུམ་ཅིག་འགོརཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ལུ་ད་ཤེས་རིག་ལྷན་ཁག་ནང་ལས་ནཱ་ལས་སྦེ་གི་གསུང་དོ་བཟུམ་སྦེ་ད་ཤེས་རིག་ལྷན་ཁག་གིས་ཨ་ནེམ་ཅིག་ད་ལྟོ་ང་བཅས་ད་གྲུབ་འབྲས་སྟོན་མ་ཚུགས་མི་འདི་ཡང་ཏེ་ང་འབད་བ་ཅིན་ཏེ་ད་ང་བཅས་ར་གི་འདི་ནང་ལུ་ཁྱད་ཆོས་འདྲཝ་མ་འདྲཝ་ལེ་ཤ་ཚང་དགོ་ལགས། ཏེ་ཨ་ནི་འདྲཝ་མ་འདྲཝ་ལེ་ཤ་ཚང་སྟེ་ང་བཅས་ནཱ་འབད་བ་ཅིན་ཏེ་ད་ན་གཞོན་ཚུ་ལཱ་འབད་མི་བརྒྱ་ལྷགཔ་ཅིག་བཙུགས་དགོ་པས་ལགས། ལགས་སོ་ལགས་སོ། ཏེ་འདི་ཚུ་ལུ་ཧེ་མ་ར་ཁོང་ལུ་སྦྱོང་བརྡར་བྱིན་དགོ་པས་ལགས། ཏེ་སྦྱོང་བརྡར་བྱིན་ཞིནམ་ལས་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ཐད་རི་བ་རི་བཏོན་ཚུགསཔ་སྦེ་མིན་འདུག་ལགས། ཏེ་ལས་འགུལ་ལས་འགུལ་ང་བཅས་ཀྱིས་ལཱ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེམ་ཅིག་ནང་ལུ་ཏེ་དུས་ཡུན་ཨ་ནེམ་ཅིག་དགོ་པས་ཟེར། ཏེ་ཨ་ནི་འབད་ནི་འདི་ད་ལྟོ་ཐད་ཀར་དུ་ཏེ་ད་ང་བཅས་བཟུམ་སྦེ་བཟོ་ཚུགས་མི་མེད་ཟེར་ཞུ་མི་འདི་ཨ་ནི་ཨིན་ལགས། ཏེ་བཟོ་ཚུགས་མི་ཡོད་པ་ཅིན་འདི་ཏེ་ད་ལྟོ་ཚུན་ཚོད་ཏེ་ད་ཨ་ནི་བཟུམ་སྦེ་འགུལ་བརྙན་གྱི་ཨ་ནི་བཟུམ་སྦེ་ད་ང་བཅས་ར་གི་ནང་དོན་འདི་ཚུ་ཡུ་ཊུབ་ནང་ལས་ཕར་སྨོ་ལགས། མི་སྡེ་བརྡ་བརྒྱུད་ནང་ལས་ཕར་འདྲཝ་མ་འདྲཝ་ལེ་ཤ་ཐོན་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། མེད་ལགས། ལགས་སོ། ཏེ་ཨ་ནི་སྦེ་མེདཔ་ཤེས་བཞིན་དུ་ར་ང་བཅས་ར་གིས་ཞིབ་འཚོལ་འབད་དེ་ད་མ་འོངས་པ་འདི་ད་ལྟོ་ང་བཅས་དུས་རབས་21ནང་ལུ་འཕྲུལ་རིག་གི་ནང་ལས་དཔེ་ཆ་འདི་ག་དེ་སྦེ་བཏོན་ཚུགས་ག་ཟེར་ལགས། Online Learning Platform ཟེར། ཏེ་ནད་ཡམས་ད་ཀོ་བིཌ་19གི་སྒང་ལུ་འདི་ང་བཅས་ཀྱིས་ད་ཆོས་ཚན་འདི་ཚུ་བཏོན་མི་སྒང་ལུ་འདི་ད་ཆོས་ཚན་མང་རབས་ཅིག་ང་བཅས་ཀྱིས་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟོ་བའི་སྒང་ལུ་ང་བཅས་ཀྱིས་ག་ཅི་ཅིག་ཤེས་ཅི་ཟེར་བ་ཅིན་ད་ང་བཅས་ཀྱི་ཆོས་ཚན་འདི་ཚུ་ད་ང་བཅས་ར་གི་རིམ་ལུགས་ཀྱི་ཐོག་ལས་ལགས་ཨེཔ་གི་ཐོག་ཁ་ལས་སྦེ་བཟོ་སྦེ་བཏོན་པ་ཅིན་འདི་ད་ཤེས་རིག་ལྷན་ཁག་ནང་ལས་ཕར་འབད་བ་ཅིན་ང་བཅས་ལས་སྦེ་མ་ལང་པའི་གི་དཀའ་ངལ་སྨོ་ལགས། ཁྱད་ཆོས་མ་ལང་པའི་དཀའ་ངལ་འདུག། ད་ཨ་ནི་བཟུམ་དཀའ་ངལ་འདི་ཚུ་སེལ་ཚུགས་ནི་མས་ཟེར། ལགས་སོ། ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་བཟོ་ཡི་ཟེར་ཞུ་ནི་སྦེ། དམིགས་ཡུལ་འདི་ལོག་ང་སོ་སོ་སྦེ་ར་གོ་སྐབས་ཕུལ་གེ་ཟེར། ད་ལྟོ་གི་ནང་ནཱ་བུ་བཟུམ་སྦེ་བཟོ་ཚུགས་མི་ཡོད་ག་ཟེརཝ་ད་ནཱ་གིས་མེད་ཟེར་གསུངས་དེས་པ་སྨོ་ལགས། མེད་ཟེར་གསུངམ་ད་ལུ་མེད་ཨ་ནི་ཨ་ནེམ་ཅིག་མིན་འདུག་ཟེར་མི་ཅིག་ནཱ་བུ་གིས་མཁྱེན་དགོ་ཡོདཔ་ལགས། ག་ཅི་ལས་བརྟེན་ཏེ་གིས་སྦེ་མེད་ཟེར་གསུང་ཚུགས་པའི་གི་བློ་སྟོབས་ཅིག་བྱུང་ཡི་ག་ཟེར། ད་ང་བཅས་ཀྱིས་མེད་ཟེར་ཨ་ནི་ཞུ་དགོ་མི་འདི་ལགས། ད་ལྟོ་ང་བཅས་ཨེ་ཌུ་ཀེར་གྱི་རིམ་ལུགས་ཀྱིས་སྦེ་འགོ་བཙུགསཔ་མེན་ལགས། ལགས། ཏེ་ཧེ་མ་འབད་བ་ཅིན་ང་བཅས་2016ལས་འགོ་བཙུགས་ཏེ་ར་ང་བཅས་ཀྱིས་འགུལ་བརྙན་གྱི་ད་གློག་བརྙན་བཟོ་ནི་འགོ་བཙུགས་ཡི་ལགས། ད་འགུལ་བརྙན་གྱི་གློག་བརྙན་འབད་བ་ཅིན་ང་བཅས་ཀྱིས་ད་པདྨ་ཚེ་དབང་བཀྲ་ཤིས་ཟེར་སྨོ་ལགས། ཨ་ནི་འགུལ་བརྙན་གྱི་གློག་བརྙན་འདི་བཟོཝ་ད་ལུ་འབྲུག་རྒྱལ་ཁབ་ནང་ལུ་འགུལ་བརྙན་གྱི་ཨེ་ནི་མེ་ཤཱན་ཟེར་སླབ་མས་པ་ལགས། ཨ་ནི་ཨེ་ནི་མེ་ཊརསི་ག་ར་བསྡོམས་སྦེ་ཏེ་ང་བཅས་ཀྱི་སི་ཊུ་ཌིའོ་སྨོ་ལགས། ཏེ་མ་འདྲཝ་མ་འདྲཝ་ནང་ལུ་འགྱོ་སྦེ་ཁོང་དང་གཅིག་ཁར་སླབ་ཅི་ལགས། ལགས། དག་པ་ཅིག་ལས་མིན་འདུག་ལགས། ཏེ་ཡོད་མི་ཡང་རུང་རེ་རེ་གཉིས་རེ་ཁོང་ར་གིས་བཟུང་སྟེ་ལཱ་འབད་མི་ཨིན་མས་པ་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་ཨ་ནི་བཟུམ་གྱི་ནང་དོན་བཟོ་དགོ་པ་ཅིན་མི་ལེ་ཤ་དགོ་པས་ལགས། ཏེ་ཁོང་རེ་རེ་གཉིས་རེ་གིས་ལཱ་འབད་འབད་ཨ་ནི་སྦེ་འབདཝ་ད་ལུ་འདི་གིས་ང་བཅས་མགུ་འཐོམ་མི་བདེ་ནི་མས་ཟེར་སླབ་པས་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ད་གཉིས་གསུམ་དེ་ཅིག་ལས་ལྷག་མིན་འདུག་ལགས། ཏེ་འདི་ཡང་ཏེ་ཁོང་ར་རེ་རེ་གཉིས་རེ་གིས་སྦེ་ཏེ་མགུ་འཐོམ་སྦེ་ལཱ་འབད་འབདཝ་ད་ལུ་ཏེ་འགུལ་བརྙན་གྱི་ཨ་ནི་བཟུམ་སྦེ་ལས་འགུལ་སྦོམ་སྦེ་ཏེ་བཟོ་མི་ཚུགས་ནི་མས་ཟེར་མི་འདི་ང་བཅས་ཀྱིས་ཨ་ནི་ནང་ལས་ར་ད་ང་བཅས་ཀྱིས་ཐད་རི་བ་རི་སྦེ་བཤད་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ང་གོ་སྐབས་ལྟ་མ་དམིགས་ཡུལ་གྱི་ཐད་ཁར་ནཱ་འཕྲོ་བཅད་དགོཔ་ཐོན་སོང་ལགས། ང་ལྟ་མ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་དགོ་ཟེར། ད་ནཱ་འཕྲུལ་རིག་གི་ཐད་ཁར་ལས་ཨེ་ཌུ་ཀེར་ནང་ལུ་མ་བཏུབ་བཏུབ་སྦེ་འདུག་ལགས། ལྕོགས་གྲུབ་དང་ཁྱད་རིག་མི་སྟོབས་ག་ཅི་ཐད་ཁར་ལས་འབད་རུང་ནང་དོན་གྱི་ཐད་ཁར་ཨིན་པ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཁོངས་ཀྱི་ཁ་ཐུག་ལས་བཅོ་ཁ་རྐྱབ་དགོཔ་ཚུ་རྐྱབ་ལེགས་བཅོས་འབད་དགོཔ་ཚུ་འབད་དེ་ནང་ལུ་ལྟ་རྟོག་དང་དབྱེ་ཞིབ་ཚུ་ཡང་གནང་དོ་ཡོད་ཟེར་གནང་དོ་ཟེར་ནཱ་ཤ་མི་རྗེ་བློན་པོ་གིས་ར་གསུངས་ཡི་ཟེར། ཨ་ནི་འབདཝ་ད་ད་ལྷན་ཁག་གི་ཁ་ཐུག་ལས་ནཱ་སྐད་ཡིག་གི་གཙོ་འཛིན་ཅིག་འབདཝ་ད་ལག་ལེན་དང་དར་ཁྱབ་རྒྱ་ཆེ་ཏོག་ཏོ་སྦེ་འཐབ་ནི་ཨིན་པ་ཨིན་འགྱོ་དགོ་པ་ཅིན་ལག་ལེན་འདི་ཕར་སློབ་གྲྭ་གི་ཁ་ཐུག་ལས་ར་ཤུགས་རྐྱབ་དགོ་པས་ཟེར། ཤེས་རིག་ལྷན་ཁག་དང་སྲོལ་འཛིན་ནང་སྲིད་ལྷན་ཁག་གཉིས་ཀྱི་བར་ན་གསུང་གྲོས་གནང་གནང་བའི་གི་དུས་སྐབས་རེ་ག་དེ་སྦེ་ཤར་ཡི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་ལགས། ད་ནི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་དམིགས་པ་འདི་ཡང་ཏེ་ད་ན་གཞོན་ཚུ་ལུ་དམིགས་པ་བསྐྱེད་དེ་ར་འབད་དོ་བ་ལགས། ང་བཅས་ར་གི་ལོ་ལྔ་གི་འཆར་གཞི་ནང་བཙུགས་མི་འདི་ཡང་ལགས། སློབ་ཐོག་སློབ་སྦྱོང་གི་མཐུན་རྐྱེན་འདི་བཟོ་དགོ་པའི་གི་དམིགས་ཡུལ་གཙོ་བོ་ར་འདི་ཨིན་ལགས། ན་གཞོན་ཚུ་ལུ་དམིགས་པ་གཏད་དེ། ཏེ་ན་གཞོན་ཚུ་ལུ་འབད་བའི་སྒང་ལས་ཏེ་སློབ་ཕྲུག་ཚུ་ལུ་ར་ཐུགཔ་མས་ལགས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཨ་ནི་ལས་ཨེ་ཌུ་ཀེར་དང་གཅིག་ཁར་ང་བཅས་མཉམ་འབྲེལ་འབད་ནི་ཏེ་ལཱ་ངོ་མ་འགོ་མ་བཙུགས་པའི་ཧེ་མ་ཏེ་ཤེས་རིག་དང་གཅིག་ཁར་མཉམ་འབྲེལ་འབད་ཡི་ཞུ་ནི་ལགས། ཏེ་ད་འདི་ནང་ལུ་ཏེ་ད་ཁོང་གི་མཐུན་རྐྱེན་འདི་ཚུ་ནང་ཡོད་པའི་གི་ཏེ་མཐུན་རྐྱེན་འདི་ཚུ་ནང་ལས་ཡང་ཏེ་སློབ་རིམ་རེ་རེ་བཞིན་དུ་སྦེ་བློ་གསར་ལས་འགོ་བཙུགས་ཏེ་སྦེ་བཟོ་བཅོས་སྒང་ལས་ཏེ་འདི་ཚུ་ཏེ་ད་རྩ་གཞུང་དང་འགལ་བ་ཡོད་མི་ཏེ་ཨ་ནི་བཟུམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ ཏེ་ག་དེམ་ཅིག་སྦེ་རྩ་གཞུང་ལས་རྒྱབ་འགལ་ཡོདཔ་འདྲཝ་ཅིག་འབད་བ་ཅིན་འདི་མ་མི་བཏུབ་པས་སྨོ་ལགས། ལགས། ཏེ་འདི་གི་ཁྱད་ཆོས་འདི་ག་སྨོ་རོགས་ཤེས་རིག་ར་འབད་དོ་བ་ལགས། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ལས་ཤེས་རིག་ལས་ཁུངས་ནང་ལས་ཏེ་ད་འབྲེལ་བ་ཡོད་པའི་གི་གཙོ་འཛིན་འགོ་དཔོན་དང་ཁྱད་ཆོས་འདི་ཚུ་ཏེ་མར་ང་བཅས་ཀྱི་ད་ལས་ཁུངས་ནང་ཞུ་སྟེ་གིས་སྦེ་ར་ཏེ་ད་ཁོང་ར་ཨེ་ཇུ་ཀེར་གྱི་ཁ་ཐུག་ལས་གསལ་ཞུ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ཁ་གསལ་གྱི་གསལ་ཞུ་འདི་ཚུ། ད་ཨ་ནི་སྐབས་ལུ་ཡང་ཏེ་ཁོང་ར་ཡང་འགོ་དཔོན་ཚུ་གིས་ཡང་ཏེ་རྩ་གཞུང་ལས་ཏེ་རྒྱབ་འགལ་མེད་པའི་གི་ནང་སྦེ་ར་གསུངས། ཏེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཡིད་ཆེས་ཐེབས་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་དེ་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་མཉམ་འབྲེལ་འབད་ནི་ལུ་འདི་ཏེ་ད་སྟབས་མ་བདེཝ་ག་ནི་ཡང་མིན་འདུག་མནོ་སྟེ། དེ་ལས་ལཱ་འདི་འགོ་བཙུགས་ཡི་ལགས། ལགས། ཡར་ལས་ཡར་ཏེ་ད་ངོས་ལེན་གནང་འབད་ཞིནམ་ད་ལས་ཤེས་རིག་ལས་ཡར་ལགས། དེ་ལས་ཏེ་ལོག་ལཱ་འདི་འབད་ད་འོང་དག་པ་ཅིག་གི་རྒྱབ་ལས་དོ་རུང་ཚར་གཅིག་བསྐྱར་ཞིབ་ཀྱི་དོན་ལུ་ཏེ་ང་བཅས་ཀྱི་ཤེས་རིག་ལས་ཁྱད་ཆོས་ཅིག་ལོགས་སུ་སྦེ་ར་ཞུ་སྟེ་ཞུ། ཏེ་ང་བཅས་ར་གི་སྡེ་ཚན་ནང་ལས་ཡང་ཏེ་ང་བཅས་ར་སྡེ་ཚན་གྱི་མི་ངོམ་ག་ར་འབད་ཞིནམ་ད་ལས་ཏེ་མར་ཨེ་ཇུ་ཀེར་གྱི་ལས་སྡེ་ནང་འགྱོ་སྟེ་གིས་སྦེ་ར་དོ་རུང་ཚར་གཅིག་མི་ནང་ལུ་ཞལ་འཛོམས་ཚོགས་ཅི་ཟེར་ཞུ་ནི་ལགས། ཏེ་ཧེ་མ་གཟིགས་མ་ཚུགས་པའི་གི་མཐུན་རྐྱེན་འདི་ཚུ་གསརཔ་བཙུགས་མི་འདི་ཚུ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་མིན་འདུག་ག་ཟེར། ད་ཨ་ནི་སྐབས་ལུ་ཡང་ཏེ་ཤེས་རིག་གི་ཁ་ཐུག་ལས་ཏེ་ད་གནམ་མེད་ས་མེད་ལེགས་ཤོམ་འདུག། ཏེ་འདི་ཚུ་ཏེ་རྩ་གཞུང་ལས་རྒྱབ་འགལ་ཡོད་པའི་གི་ནེམ་ཅིག་ག་ནི་ཡང་མ་གསུངས། ཏེ་ལེགས་ཤོམ་འདུག་ཟེར་ཡར་ལས་ཏེ་ཨ་ནི་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཤེས་རིག་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ར་འབད་དོ་ཟེར་ལགས། ཐད་ཀར་དུ་སློབ་གྲྭ་ཁག་ལས་ཕར་ད་ཨེ་ཇུ་ཀེར་གྱི་རིམ་ལུགས་ཚུ་ལག་ལེན་འཐབ་དགོ་པའི་གི་གོ་སྐབས་ཤར་དགོ་ཡོདཔ་ལགས། ད་མཉམ་འབྲེལ་འབད་བའི་གི་གྲུབ་འབྲས་འདི་ཨ་ནི་གྲུབ་འབྲས་འབྱུང་ནི་གི་དོན་ལུ་ཨིན་པ་ཅིན་ལྷན་ཁག་གཉིས་མཉམ་འབྲེལ་གྱི་སྒོ་ལས་སྦེ་ཕྱག་ལཱ་གནང་། ཏེ་མཉམ་གཅིག་སྡོད་རུང་ཁ་མ་ཕྱེ་བ་ཅིན་བརྗེད་མི་འདུག་པ་སྨོ་ལགས། བརྗེད་མི་འདུག་ཟེར། ཨ་ནི་འབདཝ་ད་ལུ་གཅིག་ཁར་སྦེ་སྡོད་ཞིནམ་ད་བློ་མཐུན་སེམས་མཐུན་གྱི་སྒོ་ལས་སྦེ་འབད་དགོ་པས་ཟེར་ང་གིས་ཞུ་མི་འདི་ཨ་ནི་ཨིན་ལགས། ཨ་ནི་འདི་ནང་སྲིད་ལྷན་ཁག་གིས་ཞུ་མི་འདི་ཤེས་རིག་ལྷན་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་གནང་ཡི་ག་ཟེར། འདི་ལུ་སྟབས་བདེཝ་ཡོད་པའི་སྟབས་མ་བདེཝ་ཡོད་པའི་གི་ནེམ་ག་ནི་ཡང་མེད་ལགས། ད་ག་ཅི་སྨོ་ཟེར་བ་ཅིན་རྩ་གཞུང་གི་ཐད་ལས་ཨིན་པ་ལགས། ཁོང་གི་འགན་ཁུར་འདི་ལགས། ཤེས་རིག་གི། ཏེ་རྩ་གཞུང་ལས་རྒྱབ་འགལ་ཡོད་པ་ཅིན་ཁོང་གིས་གསུང་དགོ་པ་ལགས། ལགས། ཏེ་དེ་ལས་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མེན་སྨོ་ལགས། ང་བཅས་ར་གི་འགན་དབང་ཡོད་པ་ལགས། ཏེ་ང་བཅས་ཀྱི་འགན་དབང་འདི་ག་ཅི་སྨོ་ཡི་གུ་གི་དེབ་དང་སྦྱར་བ་འདི་ཚུ་ལགས། ཏེ་ལགས། སྤུས་ཚད་ཅན་སྦེ་བཟོ་དགོཔ་འདི་ང་བཅས་ཀྱི་འགན་ཁུར་ཨིན་པ་ལགས། ཏེ་ང་བཅས་ཀྱི་འགན་ཁུར་འདི་ཕར་རྩ་གཞུང་དང་འབྲེལ་བའི་འགན་ཁུར་འདི་ཁོང་གིས་སྦེ་བཞེས་པའི་སྒང་ལས་ཏེ་ཁོང་གིས་གཟིགས་དགོཔ་འདི་ར་གཙོ་བོ་ཨ་ནི་ལགས། ལགས་སོ། དེ་ནང་ལས་རྩ་གཞུང་ལས་རྒྱབ་འགལ་ཡོད་ག་མེད་ག་གྲོས་བསྟུན་འདི་འབད་ཡི་ཟེར། གྲོས་བསྟུན་འབདཝ་ད་རྩ་གཞུང་དང་རྒྱབ་འགལ་མིན་འདུག་ཟེར། ཨིན་ལགས། ལགས་སོ། ཉག་ཉོག་ག་ནི་ཡང་མ་ཐོན་མས། ད་སློབ་དཔོན་སྲིད་དཔོན་ཇོ་ང་ད་ཅི་ངོ་སྤྲོད་ནང་ར་ཞུ་ཡི་ལགས། སློབ་དཔོན་ཁྱོད་ར་ཏེ་རྫོང་ཁ་གི་མཁས་མཆོག་ཅིག་ར་ཨིན་ཟེར། ཨ་ནི་འབདཝ་ད་ད་རེས་ཨེ་ཇུ་ཀེར་དང་སྲོལ་འཛིན་དང་རྫོང་ཁ་གོང་འཕེལ་གཉིས་མཉམ་འབྲེལ་གྱི་ཐོག་ལས་ལཱ་འབད་མི་འདི་རྫོང་ཁ་གོང་འཕེལ་དར་ཁྱབ་ལག་ལེན་འདི་ཚུ་གཅིག་མཚུངས་སྦེ་བཟོ་ནི་གི་དམིགས་ཡུལ་སྦོམ་ཅིག་ཨིན་པས་ཟེར། ཨ་ནི་འབདཝ་ད་སློབ་དཔོན་གྱིས་གཟིགས་འབདཝ་ད་ཨ་ནི་འདི་ང་བཅས་སློབ་གྲྭ་ནང་ཨེ་ཇུ་ཀེར་གྱིས་བཟོ་མི་འདི་ཡོངས་སུ་རྫོགསཔ་སྦེ་ལག་ལེན་འཐབ་པ་ཅིན་དེ་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་ཨ་ནི་འོང་ནི་མས། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཨ་ནི་སྦེ་འབྱུང་ནི་མས་ཟེར་གྱི་ཐུགས་ཀྱི་ས་ཆ་རེ་ཡང་ཅིན་དེ་དང་བསྟུན་ཏེ་སྦེ་གི་གནས་སྟངས་འདྲཝ་མ་འདྲཝ་ཅིག་ག་ཅི་ཤར་དོ་ག་ཟེར། ད་ཨ་ནི་གུ་ལྷོདཔ་ད་ད་རུང་ཨེ་ཌུ་ཀེར་གྱིས་འབད་མི་འདི་ཏེ་ད་ཚོང་འབྲེལ་གྱི་ཐོག་ལས་འབད་འབདཝ་ད་ལུ་ཏེ་ད་མནོ་བསམ་བཏང་དགོཔ་ཅིག་ག་ཅི་འདུག་ཟེར་བ་ཅིན་ང་བཅས་སྤྱིར་བཏང་གི་སློབ་གྲྭ་ནང་ལས་ཕར་ནི་ད་རྩ་གཞུང་ཆོས་ཚན་རྩ་གཞུང་འདི་ལོ་གཅིག་ལུ་ཆུ་ཚོད་ལས་བཀག་སྟེ་གིས་སྦེ་ཉིནམ་མེན་ལགས། དུས་ཡུན་ཆུ་ཚོད་ལས་བཀག་སྟེ་གིས་སྦེ་ལོ་ཐེངས་གཅིག་ནང་ལུ་ཀྲིག་ཀྲི་ཕར་ཨ་ལུ་ལུ་ཤེས་ཡོན་བྱིན་ཚར་བའི་གི་རྩ་གཞུང་སློབ་དཔོན་གྱིས་དལ་ཁོམ་རྩ་ལས་མེད་པར་བཏོན་ཏེ་གིས་ཀྲིག་ཀྲི་མཇུག་བསྡུ་ནི་གི་རྩ་གཞུང་པ་ཁ་པང་འདི་སྦེ་བཟོ་སྟེ་ཡོད་པས་ལགས། ཨ་ནི་འབདཝ་ལས་བརྟེན་ཏེ་ད་དཔེ་ཅིག་སྦེ་ཞུ་བ་ཅིན་ང་བཅས་སྒེར་སྡེ་དང་ལས་ཚན་ལ་ལུ་གིས་སློབ་གྲྭ་ནང་ལས་ཕར་གནད་དོན་ཨ་ནི་གུ་ལུ་གསལ་བཤད་འབད་དགོ་པས་ལོ། གནད་དོན་ཨ་ནི་གི་སྐོར་ལས་ཚར་གཅིག་ལྟ་སྐོར་འབད་དགོ་པས་ལོ། ཨ་ལུ་ཚུ་དང་ཕྱད་དགོ་པས་ལོ་ཟེར་ཐོན་ནི་འདུག་པ་ལགས། ལགས། ཨ་ནི་ཚུ་ཐོནམ་ད་ང་བཅས་ཀྱིས་ག་ཅི་ཞུ་བཏང་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་གཟའ་ཉིམ་འདི་སློབ་ཁང་མེད་པ་སྨོ་ཤིག་ལགས། དེ་འབདཝ་ལས་བརྟེན་བདུན་ཕྲག་གཅིག་ནང་ཉིནམ་ལྔ་གི་རིང་ཁར་ལུ་ཤ་ར་ར་དཔེ་ཆ་བཏོན་ཏེ་འགྱོཝ་ད་ལུ་ཡར་ཆོས་ཚན་རྩ་གཞུང་འདི་ཡོངས་སུ་རྫོགས་སྦེ་གྲུབ་ཚུགས་པའི་གི་དུས་ཚོད་རྐྱངམ་ཅིག་ལས་བརྒལ་མེད་ནི་འདི་གིས་ཨ་ནི་སློབ་གྲྭ་ལྟ་སྐོར་འགྱོ་དགོ་པས་ལོ་ཟེར་མི་ཚུ་ང་བཅས་ཀྱིས་བཏང་ནི་མེད་ལགས། ཅེས་ཨ་ནི་བཟུམ་སྦེ་ད་རུང་ཨེ་ཌུ་ཀེར་གྱི་ཧོངས་ལས་བཟོ་མི་འདི་ལྷན་ཐབས་ཅིག་མེན་པ། ཏེ་ཟུར་ཁ་ལས་ད་རུང་ང་བཅས་དཔྱེ་མ་ཤེས་ད་དཔེ་མཛོད་སྦོམ་ཚུ་ནང་ལས་ཕར་འགྱོ་ཨ་ལུ་ཚུ་གིས་ཕར་དཔེ་མཛོད་ཀྱི་ཀི་དེབ་ལྷོག་སྟེ་ལྟ་དོ་བཟུམ་སྦེ་ཨ་ནི་ཨེ་ཌུ་ཀེར་གྱི་རིམ་ལུགས་འདི་བཅོས་ད་པ་འདི་དེ་གིས་ཕན་ཐོགས་མ་གཏོགས་ཅིག་པ་ལུ་གནོད་པ་རྩ་ལས་མེད་ལགས། དེ་འབདཝ་ད་ད་ལྟོ་ང་བཅས་ཀྱིས་ཐད་ཀར་དུ་ཁྱོད་ར་གིས་དྲི་དོ་བཟུམ་སྦེ་སློབ་གྲྭ་གི་རིམ་ལུགས་ནང་བཙུགས་ནི་གི་འདི་ད་ལྟོ་ད་མནོ་བསམ་བཏང་བཏངམ་སྦེ་མེད། ག་ཅི་སྨོ་ཟེར་བ་ཅིན་ཕར་ཆོས་ཚན་རྩ་གཞུང་ཁ་པ་ཁ་པང་འདི་སྦེ་བཟོ་མི་འདི་ར་ རྟགས་གསལ་བཀལ་དགོཔ་འདི་གཙོ་བོ་ཨ་ནི་གུ་བཀལ་ཏེ་གི་ར་ཡོད། ཏེ་ད་ལྟོ་ཚུན་ཚོད་ཏེ་ང་བཅས་རའི་རྒྱལ་ཁབ་ནང་གྲུབ་འབྲས་ཐོན་ཏེ་ཡོད་མི་འདི་ག་ར་ཨ་ནི་རྩ་གཞུང་འདི་མར་བརྡ་སྤྲོད་སྦེ་སྤྲོདཔ་ད་ལུ་དེ་གི་གྲུབ་འབྲས་སྦེ་སྡོད་ཡོད་པ་ལགས། ལགས། ཨ་ནི་སྦེ་ཨིན་ཞུ་ནི། ལགས་སོ། བཅུད་བསྡུ་སྟེ་གི་སྦེ་མཇུག་ཅིག་ང་གོ་སྐབས་ནཱ་ཨའི་བི་ཨེསི་ལུ་ཕུལ་དགོ་ནི་མས་ཟེར། ད་རྩ་གཞུང་གི་ཐད་ཁར་ལུ་ཏེ་སྟབས་བདེཝ་དང་མ་བདེཝ་རེ་ཐོན་པ་ཅིན་ཟེར་ཤེས་རིག་གི་ཚ་གྱང་བཞེས་དགོཔ་ཏན་ཏན་ཨིན་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་ཅིག་འབདཝ་ད་རྩིས་བདའ་བཏང་དགོ་རུང་དེ་ནང་ལུ་ག་ཅི་ལེགས་བཅོས་འབད་རུང་ཤེས་རིག་ལྷན་ཁག་གིས་སྦེ་འགན་ཁུར་བཞེས་དགོ་ཡོད་པ། ད་འབདཝ་ད་ནཱ་བུ་གིས་ཨ་ནི་རིམ་ལུགས་འདི་བཟོཝ་ད་ལུ་ནང་དོན་འདི་ཚུ་བཙུགསཔ་ད་ལུ་གཞི་བཞག་ས་ཅིག་ཕར་རྩ་གཞུང་གུ་བཞག་སྟེ་གི་སྦེ་མཛད་དོ་ག་ཟེར་མི་ཅིག། ད་ང་བཅས་ཀྱིས་འདི་གཙོ་བོ་ར་ལྷན་ཐབས་ཀྱི་ནང་དོན་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་རྩ་གཞུང་ལས་འགལ་བ་མེདཔ་ཅིག། ཏེ་ད་ང་བཅས་ཀྱི་སློབ་ཕྲུག་ཨ་ལུ་འདི་ཚུ་གིས་འབད་བ་ཅིན་རང་གི་ཁྱིམ་ནང་ལུ་ཡང་འཇམ་ཏོང་ཏོ་སྦེ་རིམ་ལུགས་ཀྱི་ཐོག་ཁ་ལས་ལྷབ་ཚུགསཔ་ཅིག་སྦེ། ཏེ་ད་ལྟོ་འབད་བ་ཅིན་འདི་ང་བཅས་ཏེ་ད་རེས་ནངས་པ་ན་གཞོན་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨིང་སྐད་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ལྷབ་མས་པ་ལགས། ཏེ་ཕམ་འདི་ཚུ་གིས་ག་ཅི་སླབ་མས་ཟེར་བ་ཅིན་ཏེ་ང་བཅས་རྫོང་ཁ་ཤེས་པ་ཨ་ལུ་ཚུ་གིས་ཤེས་པ་ག་ཅི་ཤེས་ནི་ཟེར། ཏེ་རྫོང་ཁ་གི་ནང་དོན་ག་ཏེ་ལས་མི་ཐོབ་པས་ཟེར་མས་པ་ལགས། ཏེ་ཨེ་ཌུ་ཀེར་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ཀྱིས་ད་ཐད་ཀར་དུ་སྦེ་ར་ད་ནང་དོན་འདི་ཚུ་འདི་ནང་ལུ་བཙུགས་སྦེ་ཡོད་ནི་འདི་གིས་ཏེ་ཁོང་གིས་དེ་འཕྲོ་ལས་སྦྱང་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་གི་ནང་ཨམ་ཅིག་སྦེ་བཞག་དགོ་ནི་མས་ཟེར། ད་མ་གི་ནང་ནང་དོན་འདི་ཚུ་གི་སྟབས་བདེཝ་དང་མ་བདེཝ་གི་སྤྱིར་བཏང་གི་བསམ་འཆར་གུ་ང་བཅས་ར་གྲོས་བསྡུར་འཕྲོ་མཐུད་དེ་གི་སྦེ་འབད་གེ་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ཕུལ་འོང་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་དང་སྤ་རོ་རྫོང་ཁག་གི་ས་གནས་ཁག་ཚུ་ནང་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་དེ་ལས་ལྕགས་ཀྱི་ར་བ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་24ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་40027ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་དུས་ཚོད་རན་ནི་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་གཅིག་སྔོན་སྦྱིན་འབག་འོང་དགོ་ཟེར་ཨིན་མས། ག་དེམ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་176262དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་ 330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ལུ་གི་འགོ་དང་པའི་ཉིནམ་སྟོང་ཕྲག་གཅིག་རིན་ཆེན་གསེར་དང་འདྲ། ཨ་ལུ་གསོ་སྐྱོང་འབད་ནི་འདི་ཕམ་ཚུ་གི་འགན་ཁུར་རྐྱངམ་ཅིག་མེན་པར་བཟའ་ཚང་དང་མི་སྡེ་དེ་ལས་གཞུང་གི་འགན་ཁུར་ཅིག་ཡང་ཨིན། དེ་འབདཝ་ལས་ཨ་ལུ་གསོ་སྐྱོང་འབད་ནི་འདི་ཨ་ལུ་ཆགས་པའི་ཉིནམ་ལས་ཉིནམ་སྟོང་ཕྲག་གཅིག་གི་ནང་འཁོད་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། དེ་ཡང་དུས་ཡུན་འདི་གི་རིང་ལུ་ཨའི་དང་ཨ་ལུ་གཉིས་ཆ་ར་ལུ་ བདག་འཛིན་ལེགས་ཤོམ་སྦེ་བྱིན་ཚུགས། འགོ་དང་པའི་ཉིནམ་1000ཟེར་མི་འདི་ཨ་ལུ་ཆགས་པའི་ཉིནམ་ལས་འགོ་བཙུགས་ཏེ་ཨ་ལུ་ལོ་2མ་ལང་ཚུན་ཚོད་ཀྱི་དུས་ཚོད་འདི་ལུ་སླབ་ཨིན། ཨ་ལུ་ཚུ་གི་ཀླདཔ་མང་ཤོས་ཅིག་དུས་ཚོད་འདི་ནང་ཡར་རྒྱས་འགྱོ་དོ་ཡོདཔ་ད་དེ་ཡང་བྱ་སྤྱོད་ལེགས་ཉེས་དང་མཐའ་འཁོར་འགྱུར་བ་དང་འཁྲིལ་ཏེ་ཡར་རྒྱས་འགྱོ་ནི་དེ་གིས་འགོ་དང་པའི་ཉིནམ་1000འདི་གལ་ཅན་ཅིག་ཨིན། འགོ་དང་པའི་ཉིནམ་1000འདི་ནང་ཨ་ལུ་གསོ་སྐྱོང་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཨ་ལུ་ཚུ་ལུ་གཟུགས་དང་ཡན་ལག་གི་སྐྱོན་དེ་ལས་བློ་རིག་ཆུང་བའི་སྐྱོན་ཚུ་གདོང་ལེན་འབད་ནི་ནང་ཆ་རོགས་འབདཝ་ཨིན། ལྷག་པར་དུ་ཨ་ལུ་ཚུ་སློབ་གྲྭ་ནང་དཔེ་ཆ་ལེགས་ཤོམ་སྦེ་སྦྱང་ནི་ལུ་ཡང་ཕན་ཐོགས་ཡོདཔ་མ་ཚད་མ་འོངས་པའི་དོན་ལུ་མི་ངོམ་སྒྲིང་སྒྲིང་ཅིག་ཡང་བཟོཝ་ཨིན། འགོ་དང་པའི་ཉིནམ་1000གི་དུས་ཚོད་ནང་གསོ་བའི་ལྷན་ཁག་གིས་ཨ་ལུའི་ཕྱིའི་གཟུགས་ཁམས་དང་སེམས་ཁམས་གོང་འཕེལ་གཏང་ནི་གི་ལྟ་བཤལ་དབང་པོ་སྐྱོན་ཞུགས་ཀྱི་ཉེན་ཁ་ཚུ་མ་འོངམ་ལས་ཕྱི་གསལ་ནང་གསལ་རྐྱབ་ནི་གི་ཞབས་ཏོག་ཚུ་ཡང་བྱིནམ་ཨིན། ཨ་ལུ་གི་གསོ་བའི་བརྟག་དཔྱད་དང་གཅིག་ཁར་ཨ་ལུའི་ཕམ་ཚུ་ལུ་ཡང་ཨ་ལུ་སྐྱེས་ཚར་བའི་ཤུལ་ལས་སྨན་བཅོས་ཞབས་ཏོག་དང་ཨ་ལུ་ཚུ་ལུ་ཨོམ་བྱིན་དགོཔ་ཁག་ཆེ་བའི་སྐོར་ལས་བསླབ་བྱ་དང་ལམ་སྟོན་ཚུ་ཡང་བྱིནམ་ཨིན། ཨ་ལུ་སྐྱེ་བའི་ཉིནམ་ལས་འགོ་དང་པའི་ཟླཝ་6ནང་ཨ་ལུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་མི་དེ་གིས་ཨ་ལུ་ལུ་ཁག་ཆེ་བའི་འཚོ་བཅུད་ཚུ་བྱིནམ་མ་ཚད་ནད་རིགས་བཀག་ཐབས་འབད་ཚུགས་ཏེ་ཡར་རྒྱས་དང་གོང་འཕེལ་ཡང་ལེགས་ཤོམ་སྦེ་འགྱོ་ཚུགསཔ་ཨིན། ལས་རིམ་དེ་གིས་མི་སྡེ་ནང་ལུ་དང་དཔལ་འབྱོར་གྱི་ཐད་ཁར་དཀའ་ངལ་བྱུང་མི་ཨའི་ཚུ་ལུ་དངུལ་སྤྲོད་ལེན་གྱི་ལམ་ལུགས་བརྒྱུད་དེ་རྒྱབ་སྐྱོར་ཚུ་འབད་དེ་ཨ་ལུ་མ་སྐྱེ་བའི་སྔོན་གོང་གི་སྨན་བཅོས་དང་ཨ་ལུ་ཉེན་སྲུང་དང་ལྡན་པའི་སྐྱེ་ཚུགས་ནི་དེ་ལས་ཨ་ལུ་སྐྱེས་ཚར་བའི་ཤུལ་ལས་གསོ་བའི་ཞབས་ཏོག་ཚུ་ཐོབ་ཚུགས་པའི་སེམས་ཤུགས་བྱིནམ་ཨིན། དེ་བཟུམ་སྦེ་ཨ་ལུ་ཆགས་ཡོད་པའི་ཨའི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནིའི་དོན་ལུ་ཉིནམ་1000གི་འཆར་གཞི་འགོ་བཙུགས་ཏེ་ཡོདཔ་ཨིན། ང་བཅས་ག་ར་གིས་མ་འོངས་ལེགས་ཤོམ་བཟོ་ནི་གི་དོན་ལུ་གཅིག་མཐུན་གྱི་ཐོག་ལས་ཨའི་དང་ཨ་ལུའི་ཡར་རྒྱས་ནང་གཙོ་བོ་བཏོན་ཏེ་བདག་འཛིན་འབད་གེ། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་སྒེར་འཛིན་མཆོག་གིས་ཏེ་ད་རེས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དམིགས་བསལ་གྱི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་ཨིན། བོད་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཏེ་ཐོན་ཤུགས་ལེགས་ཤོམ་ཡོད་པའི་རྒྱལ་རྩེའི་སོན་ཅིག་བཟོ་ཡོདཔ་ཨིན་པས། འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཡོངས་ཀྱི་གནས་ས་ཁར་Junior Giants of Bhutan ཟེར་ཏེ་རྩེད་རིགས་ཀྱི་སློབ་སྟོན་དང་རིག་རྩལ་གོང་འཕེལ་གྱི་ལས་རིམ་ཅིག་འགོ་བཙུགས་ནུག། ད་གནས་ཚུལ་ཁ་གསལ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ཏེ་ལཱ་ཚུ་ད་རེས་མི་དབང་མངའ་བདག་རིན་པོ་ཆེ་དང་ཏེ་མི་དབང་སྒེར་འཛིན་མཆོག་གིས་དམིགས་བསལ་གྱི་རྟེན་འབྲེལ་ནང་དབུ་བཞུགས་གནང་སྟེ་འགོ་བཙུགས་གནང་ཡོདཔ་ཨིན། ཏེ་ས་གོ་འདི་ནང་ཞབས་ཏོག་ཞུ་ནི་གི་དོན་ལས་བདེ་སྲུངཔ་དང་རྒྱལ་སྲུངཔ་སྟོང་ཕྲག་ལྷགཔ་ཅིག་འཛོམས་ནུག། རྟེན་འབྲེལ་འདི་ནང་མི་དབང་སྒེར་འཛིན་རྣམ་གཉིས་ཀྱིས་དབུ་བཞུགས་གནང་ཡོདཔ་མ་ཚད་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། དེ་བཟུམ་སྦེ་ས་གོ་འདི་ནང་ཞབས་ཏོག་ཚུ་ཞུ་ནི་གི་དོན་ལས་བདེ་སྲུངཔ་དང་རྒྱལ་སྲུངཔ་སྟོང་ཕྲག་ལྷགཔ་ཅིག་ཡང་འཛོམས་ནུག། ཏེ་ཞབས་ཏོག་ཟེར་མི་འདི་ཡང་དུས་རབས་ལས་བཅད་དེ་སྡོད་ཁྱིམ་དང་ལྷ་ཁང་དགེ་འདུན་དེ་ལས་མི་སྡེ་དང་རྒྱལ་ཁབ་ཀྱི་གཞི་རྟེན་མཐུན་རྐྱེན་ཚུ་རྐྱབ་ནི་ནང་ཁས་བླངས་དང་རྒྱབ་སྐྱོར་འབད་མི་ལུ་གོཝ་ཨིན་མས། ད་རུང་རྟེན་འབྲེལ་འདི་ནང་བློན་ཆེན་དང་གཞུང་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཆེ་མཐོའི་འགོ་དཔོན་གཞུང་གྲྭ་ཚང་གི་ངོ་ཚབ་དང་བླམ་དང་སྤྲུལ་སྐུ་དེ་ལས་དགེ་ལེགས་ཕུག་མི་སྡེའི་འཐུས་མི་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན་མས། རྟེན་འབྲེལ་འདི་ཁར་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་དང་འབྲེལ་མི་དབང་མཆོག་གིས་གནམ་གྲུ་ཐང་རྐྱབ་མི་གི་ཕན་ཡོན་འདི་ཟངས་མདོག་དཔལ་རི་སྟོང་ཕྲག་བཅུ་ཐམ་བཞེངས་མི་བ་ལྷག་སྟེ་འོང་ཟེར་གསུངས་གནང་ནུག། དེ་ཡང་གནམ་གྲུ་ཐང་འདི་གིས་མ་འོངས་པའི་མི་རབས་ཚུ་ལུ་ཞི་བདེ་དང་དགའ་སྐྱིད་དེ་ལས་རྩ་བརྟན་དང་ཁེ་ཕན་ཚུ་གི་ཐད་ཁར་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤྱི་ལོ་2029ལུ་རྐྱབ་ཚར་ནི་ཨིནམ་ད་གནམ་གྲུ་ཐང་འདི་དགེ་ལེགས་ཕུག་དྲན་ཤེས་ཁྲོམ་དང་འབྲེལ་བའི་གཞི་རྟེན་མཐུན་རྐྱེན་ཚུ་གི་ཆ་ཤས་སྦོམ་ཤོས་ཅིག་ཨིན་མས། གནམ་གྲུ་ཐང་འདི་པའི་ཐ་གཙང་ཆུ་གུ་ལས་སི་ཀོ་ཡར་ཀི་ལོ་མི་ཊར་4ནང་ཁྱབ་ནི་ཨིནམ་ད་འདི་ཡང་མི་ཊར་3000འབད་མི་གནམ་གྲུ་འཕུར་གྲུ་གི་ས་གོ་ཚུ་ཡང་འོང་ནི་ཨིན་མས། ཏེ་འགོ་ཐོག་ལུ་ལོ་ལྟར་བཞིན་དུ་འགྲུལ་པ་ས་ཡ་1,300,000དེ་ཅིག་ཤོང་ཚུགས་པའི་རྩིས་ཨིནམ་ད་སྤྱི་ལོ་2060ལས་ས་ཡ་6.ལུ་རྒྱ་སྐྱེད་འབད་ནི་གི་འཆར་གཞི་འདུག། འདི་གིས་རང་ལུགས་ཀྱི་བཟོ་བཀོད་དང་ས་གནས་ཀྱི་ཤིང་ནགས་ཚུ་ཡོད་པའི་ས་ཆའི་གནས་སྟངས་དེ་ལས་མ་འོངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་གོང་འཕེལ་གྱི་འབྲེལ་བ་ཚུ་མཉམ་འདེགས་འབད་ནི་ཨིན་མས། གནམ་གྲུ་ཐང་འདི་ང་བཅས་ནཱ་དྲན་ཤེས་ཁྲོམ་གྱི་ཁ་བཟུམ་ཅིག་ལགཔ་བཟུམ་ཅིག་མིག་ཏོ་བཟུམ་ཅིག་འབད་དོ་བ་ལགས། ཏེ་གནམ་གྲུ་ཐང་འདི་གིས་སྦེ་དྲན་ཤེས་ཁྲོམ་ལེགས་ཤོམ་འགྱོ། དེ་གིས་སྦེ་ང་བཅས་ཀྱི་འབྲུག་པའི་མི་སེར་ག་ར་གི་རེ་བ་བསྐང་མི་གང་ལས་ཏེ་ཟངས་མདོག་དཔལ་རི་བཅུ་ཐམ་བཞེངས་མི་འདི་ཕན་ཡོན་དེ་ཆེ་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གིས་བཙུགས་གནང་གནངམ་འབད་ནི་འདི་གིས་ཏེ་མི་སེར་ཚུ་ག་ར་ཏེ་གནམ་མེད་ས་མེད་ཏེ་ས་ལངས་ཏེ་ཡོད། ཏེ་གནམ་གྲུ་ཐང་འདི་ཡང་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཚུ་བརྩི་འཇོག་འབད་དེ་རྐྱབ་ནི་ཨིན་མས། འདི་ཡང་པའི་ཐ་གཙང་ཆུ་འདི་ཨ་རྟག་ག་ཨིན་པའི་འབབ་བཅུག་ནི་གི་དོན་ལས་གནམ་གྲུ་འཕུར་གྲུ་འབད་སའི་མཐུན་རྐྱེན་འདི་གཙང་ཆུ་གུ་ལས་རྐྱབ་ནི་ཨིནམ་མ་ཚད་ཁྱིམ་ཐོག་ཚུ་ཡང་ནུས་ཤུགས་ལྡན་པའི་རྒྱུ་ཆ་ཚུ་ལག་ལེན་འཐབ་ནི་ཨིན་མས། གནམ་གྲུ་ཐང་འདི་འཛམ་གླིང་མཐུད་འབྲེལ་གྱི་གཞི་རྟེན་མཐུན་རྐྱེན་གཙོ་བོ་ཅིག་ཨིནམ་མ་ཚད་བཟོ་སྐྲུན་འབད་བའི་སྐབས་དང་གཡོག་བཀོལ་བའི་དུས་ཚོད་ཁར་ལཱ་གཡོག་གི་གོ་སྐབས་ཚུ་ཡང་བྱིན་ནི་དང་འབྲུག་པའི་ལས་མི་ཚུ་ལུ་སྦྱོང་བརྡར་དང་ཕྱིར་ཚོང་ལུ་རྒྱབ་སྐྱོར་འབད་ནི་གི་དོན་ལུ་རྡོ་ཕབ་ལེན་གྱི་ལྕོགས་གྲུབ་ཚུ་ཡང་ཡར་དྲག་བཏང་ཚུགས་ནི་ཨིན་མས། ཏེ་ད་རེས་གནམ་གྲུ་ཐང་རྐྱབ་ནི་གི་རྟེན་འབྲེལ་དང་བསྟུན་གཙང་ཆུ་ཁ་སྒྱུར་བཏང་ནི་དང་ས་ཆའི་གྲ་སྒྲིག་གི་ལཱ་ཚུ་འགོ་བཙུགས་ནུག། དེ་ལས་གནམ་གྲུ་འཕུར་གྲུ་གི་ས་གོ་དང་འགྲུལ་པ་ཐོན་འཛུལ་འབད་སའི་མཐུན་རྐྱེན་ཚུ་སྤྱི་ལོ་2026 སྤྱི་ཟླ་4པའི་ནང་འགོ་བཙུགས་ནི་གི་འཆར་གཞི་འདུག། དེ་བཟུམ་སྦེ་གནམ་གྲུ་ཐང་གི་ལམ་ལུགས་ཚུ་སྤྱི་ལོ་2027 སྤྱི་ཟླ་7པའི་ནང་བཙུགས་ནི་ཨིན་མས། ཏེ་གནམ་གྲུ་ཐང་བརྟག་དཔྱད་དང་ལག་ལེན་འཐབ་ནི་དེ་སྤྱི་ལོ་2029 སྤྱི་ཟླ་12པའི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་དེ་སྒོ་འབྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་པ་སངས་རྡོ་རྗེ་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། བོད་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ལོ་ལྔ་གི་རིང་ལུ་ཞིབ་འཚོལ་འབད་བའི་ཤུལ་ལུ་ཏེ་བཀྲ་ཤིས་སྒང་འུ་ཟུར་རོང་གི་སོ་ནམ་པ་ཚུ་དང་མཉམ་འབྲེལ་འབད་དེ་རིགས་སོན་སྤེལ་ཡོད་པའི་གེ་ཛ་གི་སོན་ཅིག་བཏོན་ནི་ཨིན་པས། ཏེ་སོན་འདི་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་སོན་རིགས་སྤེལ་མི་སོན་དང་པ་ཨིན་པས། ཏེ་སོན་འདི་སོས་དྲོད་མཐོ་དྲགས་ནང་ཡང་སྐྱེ་ཐུབ་དོ་ཡོདཔ་མ་ཚད་ཏེ་ཆུ་ཉུང་སུ་ཅིག་ལས་བརྒལ་བླུག་མ་དགོཔ་མ་ཚད་ཐོན་ཤུགས་ཚུ་ཡང་ཏེ་མངམ་སྦེ་བཏོན་ཚུགས་དོ་ཡོདཔ་ཨིན་པས། བཀྲ་ཤིས་སྒང་འུ་ཟུར་རོང་རྒེད་འོག་གི་ལམ་བཟའ་གཡུས་ཚན་གྱི་སོ་ནམ་པ་ཚུ་གིས་བོད་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་མཉམ་འབྲེལ་འབད་དེ་བོད་མཁར་རིགས་སོན་སྤེལ་ཡོད་པའི་གེ་ཛའི་སོན་བཏོན་ནི་འདི་ཐེངས་གཉིས་པ་ཨིན་མས། ཏེ་སོན་དེ་གི་དོན་ལུ་སྦོམ་ཡོད་མི་གེ་ཛ་འདི་ཆུང་ཀུ་སྦེ་ཐུང་སུ་ཅིག་སྦེ་ཡོདཔ་ད་དེ་ཚུ་འཕྲལ་ཁམས་ཅིག་ཁར་བསྡུ་ཡོདཔ་ལས་མཇུག་པ་ར་སོན་སྤེལ་ནི་གི་དོན་ལུ་གྲ་སྒྲིག་འབད་ནི་ཨིན་མས། ཞིང་འདི་གི་སྦོ་ལོགས་ཁར་སོ་ནམ་པ་ཚུ་གིས་ན་ཧིང་བཏོན་ཡོད་པའི་སོན་འདི་ལག་ལེན་འཐབ་སྟེ་རིགས་སྤེལ་ཡོད་པའི་གེ་ཛ་བཙུགས་དོ་ཡོདཔ་ཨིན་མས། ཏེ་ཐོན་སྐྱེད་འདི་ཚུ་རིངམ་སྦེ་ཡོདཔ་ད་ཚ་དྲོད་དང་ཆར་ཆུ་དཀོན་པའི་སྐབས་ལུ་ཡང་སྐྱེ་བཏུབ་དོ་ཡོདཔ་ཨིན། ད་རེས་ནངས་པ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ཏེ་ཚ་དྲོད་ཡར་སེང་འགྱོ་སྟེ་ཨ་ནི་གི་ཐོན་ཤུགས་ལུ་ཐོ་ཕོག་ནི་ཨ་ནི་གི་གདོང་ལེན་གཉིས་པ་ཨ་ནི་ཧིཊ་སི་ཊེ་རེསི་ལས་ང་བཅས་ཀྱི་དྲོད་ཤུགས་ལས་བརྟེན་ཏེ་གིས་སྦེ་ནད་པ་སྐྱེ་མི་གི་ཅིག་མ་པ་འབད་ཚུགས་ཟེར་ཨ་ནི་སྦེ་ཞུ་ནི། དེ་ལས་གསུམ་པ་འབདཝ་ད་ལུ་ཏེ་ཌྲའུཊ་སླབ་མས་སྨོ་ལགས། ཆར་ཆུ་མེད་པའི་གི་ས་གོ་ནང་ལས་ཕར་ཏེ་ཁོ་གིས་ལེགས་ཤོམ་སྦེ་ར་སྐྱེ་བཏུབ་ཟེར་ཞུ་ནི་ལགས། ཨ་ནི་ཧའི་བྲིཌ་འདི་གིས། ད་རུང་ཁོ་གིས་སླབ་མི་ནང་རིགས་སྤེལ་ཡོད་པའི་སོན་འདི་ཨེ་ཤི་ཡ་ལུང་ཕྱོགས་ནང་གེ་ཛ་གི་ཚ་དྲོད་ལས་བརྟེན་ཐོན་ཤུགས་འདི་མར་བབས་འགྱོ་མི་དང་བསྟུན་བཟོ་ཡོདཔ་སྦེ་བཤད་ཅི། དེ་མ་ཚད་སོན་འདི་ཚུ་མགྱོགས་སུ་སྦེ་སྐྱེ་དོ་ཡོདཔ་ད་འབུཔ་ཚུ་གིས་གནོདཔ་བཀལ་ནི་ཡང་ཉེན་ཁ་དེ་ཅིག་ར་མེདཔ་ཨིན་མས། འགོ་དང་པ་འགོ་བཙུགསཔ་ད་འདི་ཏེ་ཁོང་གིས་ཨ་ཙི་ཙི་ཏེ་དོགས་པ་འདི་ཟེར་ཞུ་ནི་ལགས། ཨིན་རུང་ཡང་ཏེ་ན་ཧིང་གི་ཏེ་སོན་འདི་བཏོན་ཏེ་ད་རིས་ང་བཅས་ཁོང་ལུ་བཀྲམ་སྤེལ་འབད་འབདཝ་ད་ལུ་དེ་གི་ཐོན་སྐྱེད་ལུ་བལྟ་སྟེ་ཏེ་ཁོང་གནམ་མེད་ས་མེད་ངལ་རངས་དང་ཡིད་ཆེས་སྦོམ་སྦེ་ར་འདུག། ཁོང་གིས་ཡང་དེ་སྦེ་ར་ང་བཅས་ལུ་ཏེ་གཞན་དང་ང་བཅས་ནཱ་ཧེ་མ་ཡོད་པའི་གི་གེ་ཛ་ལས་འདི་ཏེ་ད་རིས་ཀྱི་གེ་ཛ་འདི་ཏེ་གཞན་དང་མ་འདྲཝ་སྦེ་ར་འདུག་ཟེར་དེ་སྦེ་བཤད་འདུག་ཟེར་ཞུ་ནི་ལགས། སང་ཕོད་ལས་འབདན་ཏེ་ང་བཅས་ར་ད་ནཱ་རྒེད་འོག་ནང་ལུ་རྒེད་འོག་དང་གཅིག་ཁར་ལུ་ཏེ་མཉམ་འབྲེལ་འབད་དེ་སྦེ་ཏེ་འཆར་གཞི་ཡང་རྒེད་འོག་ནང་ལུ་བཙུགས་ཏེ་གིས་སྦེ་ཏེ་ང་བཅས་ཀྱིས་འཕྲོ་མཐུད་ཨ་ནི་ཏེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་སའི་ཇོ་བདག་ལ་ལུ་ཅིག་གིས་རིགས་སྤེལ་ཡོད་པའི་སོན་བཟོ་ནི་གི་སྦྱོང་བརྡར་ཚུ་ཡང་ཐོབ་ཡོདཔ་ད་ད་ལས་ཕར་རིགས་སྤེལ་ཏེ་ཡོད་པའི་སོན་བཏོན་ནི་གི་དོན་ལས་རྒྱལ་ཡོངས་སོན་རིག་ལྟེ་བ་དང་གཅིག་ཁར་མཉམ་འབྲེལ་འབད་ནི་སྦེ་ཨིན་མས། ལྟེ་བ་དེ་གིས་སོན་འདི་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་རྒྱལ་སྤྱིའི་གེ་ཛ་དང་ཀ་ཡར་དྲག་ལྟེ་བ་དང་མཉམ་འབྲེལ་འབད་དེ་བཏོན་ནུག། ཏེ་ད་རེས་འབྲུག་ལུ་གེ་ཛ་གི་རིགས་ལྔ་ཡོདཔ་ད་རིགས་སྤེལ་སྦེ་ཡོད་པའི་གེ་ཛའི་སོན་གཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ནོར་བུ་སྒང་རྒེད་འོག་ནང་ལུ་ཡོད་པའི་ཉིན་ཤིང་འབོ་རང་ལྷ་ཁང་འདི་ཏེ་རྩ་ཆེ་དྲགས་སྦེ་བརྩི་དོ་ཡོདཔ་ཨིན་པས། ཏེ་ལྷ་ཁང་འདི་གི་ནང་རྟེན་གཙོ་བོ་ར་ཏེ་ས་གནས་ནང་ལུ་མེ་མེ་ས་ལ་ཟེར་ཞུ་མི་སྤྱ་ཡི་སྐུ་འདྲ་ཅིག་ཡོདཔ་ཨིན་པས། སྐུ་འདྲ་འདི་སྤྱི་ལོ་2001 ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ཏེ་ནོར་བུ་སྒང་སློབ་གྲྭ་ཆུང་བའི་ནང་ཆིབས་བསྒྱུར་གནང་བའི་ཤུལ་ལུ་བྱིན་ཅན་གྱི་སྙན་གྲགས་ཐོན་ནུག། ཏེ་དེ་གིས་སྦེ་སྐུ་འདྲ་འདི་ལུ་གུས་བཏུད་ཕུལ་ནི་དང་སྨོན་ལམ་ཚུ་བཏབ་ནི་ཏེ་དེ་ལས་ཆོས་དང་འབྲེལ་བའི་གི་བྱིན་རླབས་ཚུ་ཧ་གོ་ནིའི་དོན་ལས་མི་ལེ་ཤ་སྦེ་འོང་དོ་ཡོདཔ་ཨིན་མས། སྒང་ཏོ་གཅིག་གུ་ཆགས་ཏེ་ཡོད་མི་ཉིན་ཤིང་འབོ་རང་ལྷ་ཁང་འདི་ཧེ་མ་འབད་བ་ཅིན་ཁྱིམ་ཐོག་འདི་ཡང་ངང་ལག་ཤོམ་ཐབས་ཚུ་གི་སྐབས་འདི་ཡོདཔ་ལས་སྤྱིར་བཏང་གི་རང་ལུགས་བཟོ་བཀོད་ཅིག་སྦེ་སྡོད་ནུག། ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་ཆིབས་བསྒྱུར་མ་གནང་པའི་ཧེ་མ་ལྷ་ཁང་འདི་དང་མེ་མེ་ཟ་ལ་གི་སྐུ་འདྲ་འདི་རྩ་ཅན་དང་བྱིན་ཅན་ཅིག་སྦེ་བརྩི་ནི་མེདཔ་ཨིན་མས། ཨིན་རུང་ལྷ་ཁང་འདི་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་2001 ལུ་ངང་ལམ་ལས་ནོར་བུ་སྒང་ཚུན་ཞབས་སྟོང་སྦེ་བྱོན་པའི་སྐབས་ཁེལ་ཡོདཔ་ཨིན་མས། ཐ་ག་སྐར་མ་སོང་བ་ཕང་ཐུར་ཡོང་ནི། མི་དབང་འབྲུག་རྒྱལ་བཞི་པ་མཆོག་ནཱ་ལུ་དུས་ཡུན་སྐར་མ་15 དེ་ཅིག་སྐུ་ངལ་གནང་བའི་ཤུལ་ལུ་ཕྲང་ཕྲང་ས་ར་ལྷ་ཁང་འདི་ནང་བྱོན་ཡི། དེ་སྒང་ང་བཅས་ཀྱིས་མི་དབང་མཆོག་ལུ་ཨ་ནི་འདི་ལྷ་ཁང་ཨིན་ཟེར་ར་མ་ཞུ། མ་གཞི་ལམ་ཚུ་བསུབས་ཏེ་ཡོད་རུང་མི་དབང་མཆོག་གིས་དཀའ་ངལ་ག་ནི་ཡང་མེད་པར་བྱོན་གནང་ཡི། རོགས་ཏེ་རང་ནི་ཐོག་མ་པུ་རུས་ཀེ་ན་ནི་ཇོ་ནང་མ་ཇུ་ལེ་ལགས། ད་རེས་ཡང་ས་གནས་ཀྱི་མི་ཚུ་གིས་མི་དབང་འབྲུག་རྒྱལ་བཞི་པ་མཆོག་དང་སྤྱ་ཡི་སྐུ་འདྲ་གཉིས་ཀྱི་བར་ན་འབྲེལ་བ་ག་དེ་སྦེ་ཡོདཔ་ཨིན་ན་གི་ཐད་ཁར་གསལ་རི་རི་སྦེ་ཧ་གོ་མ་ཚུགས་པར་འདུག། ཨིན་རུང་ཁོང་ཆ་ཁྱབ་ཀྱིས་མི་དབང་མཆོག་ཆིབས་བསྒྱུར་གནང་བའི་ཤུལ་མ་སྐུ་དྲག་འདི་ལུ་གུས་བཏུད་ཞུ་ནི་འགོ་བཙུགས་ནུག། ཏེ་ན་ཧིང་སྤྱི་ཟླ་12པའི་ནང་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་གིས་ལྷ་ཁང་འདི་ནང་ཆིབས་བསྒྱུར་གནང་བའི་ཤུལ་མ་མི་སེར་ཚུ་གིས་སྐུ་དྲག་འདི་གི་སྐོར་ལས་མངམ་སྦེ་ཤེས་ནི་གི་གོ་སྐབས་ཐོབ་ནུག། མི་དབང་མཆོག་གིས་ལྷ་ཁང་འདི་ནང་ཕེབས་གནང་བའི་ཤུལ་མ་དཀོན་གཉེར་འདི་ལུ་རྒྱབ་སྐྱོར་ག་བཟུམ་ཅིག་ར་དགོཔ་ཡོད་ཟེར་གསུངས་ནུག། ཏེ་ཧེ་མ་ལྷ་ཁང་གི་ཁྱིམ་ཐོག་འདི་ངང་ལག་གི་ཤོམ་དང་བཀབ་སྟེ་ཡོདཔ་ལས་དཀོན་གཉེར་འདི་གིས་ལྕགས་ཤོག་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནུག། དེ་གིས་སྦེ་མི་དབང་མཆོག་གིས་དེ་འཕྲོ་ལས་ར་ལྕགས་ཤོག་ཚུ་གནང་ཡོདཔ་ཨིན། ངས་ཞུ་མི་དབང་དང་རིན་པོ་ཆེ་གིས་ལྕགས་ཤོག་ཚུ་གནང་མས། ཁོང་ཞབས་ཀྱིས་གསུངས་ཅི་ཨ་ད་ལྷ་ཁང་དང་། མི་དབང་མཆོག་གིས་ལྷ་ཁང་འདི་ཧེ་མ་དེ་བཟུམ་ཡོད་ར་མེདཔ་ལས་འགྱུར་བ་སྦོམ་སྦེ་ར་སོང་ནུག་ཟེར་གསུངས་ཏེ། ཏེ་ཧེ་མ་འབད་བ་ཅིན་ཁྱིམ་ཐོག་འདི་ཡང་ངང་ལག་གི་ཤོམ་དང་ཚུ་བཀབ་སྟེ་ཡོདཔ་ལས་ཆརཔ་འཛག་ནི་ཡོད། ཏེ་ན་ཧིང་ཏཱ་ར་ཡ་ན་གཞི་ཚོགས་དང་པདྨ་དགའ་ཚལ་རྫོང་ཁག་དེ་ལས་ངང་ལམ་དྲུང་ཁག་བདག་སྐྱོང་ལས་རྒྱབ་སྐྱོར་ཐོབ་པའི་ཤུལ་མ་ལྷ་ཁང་འདི་ཉམས་གསོ་ཞུ་ཡོདཔ་ཨིན་མས། དེ་མ་ཚད་ལྷ་ཁང་གི་རབ་གནས་འདི་བཻ་རོ་ཙ་ན་རིན་པོ་ཆེ་གིས་མཛད་གནང་མི་དང་བསྟུན་ལྷ་ཁང་མཇལ་བར་འོང་མི་གྱངས་ཁ་འདི་ཡང་ཡར་སེང་འགྱོ་སྟེ་ར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་ད་འགྱོ་ནི་གཟིགས་པ་སྐབས་དང་ནི་འོ་ད་གཟའ་ལ་སྐུ་ཁེ་ཁོ་ནི་འོ་ད་ཕིས་ཀ་ད་ད་འོང་ལ་གཟིགས་པ་ཨ་ནི་ནི། མི་དབང་འབྲུག་རྒྱལ་བཞི་པ་མཆོག་ནཱ་ལུ་འགོ་དང་པ་བྱོན་པའི་སྐབས་སྐུ་འདྲ་འདི་ཕྱི་ཁར་བཞག་ཡོདཔ་སྦེ་གཟིགས་ནུག། ཏེ་མི་དབང་མཆོག་གིས་སྐུ་འདྲ་འདི་ཤིང་གིས་བཞེངས་བཞེངསམ་འདྲས་ཟེར་ཐུགས་བསམ་བཞེས་ནུག། ཨིན་རུང་སྐུ་འདྲ་འདི་གིས་མི་དབང་མཆོག་ལུ་གུས་ཞབས་ཀྱི་སྒོ་ལས་མགུ་ཏོ་ས་ཁར་སྒུར་ས་གཟིགས་ནུག། རྒྱུ་མཚན་འདི་གིས་སྦེ་སྐུ་འདྲ་འདི་རྩ་ཅན་ཅིག་སྦེ་བརྩི་དོ་ཡོདཔ་ཨིན། ཏེ་ང་བཅས་ལུ་ལོ་རྒྱུས་འདི་ཚུ་ཡང་མི་དབང་སྐུ་འཁོར་ཚུ་གིས་གསུངས་གནང་ཡོདཔ་ཨིན། ཨ་ནི་གི་ལ་ཨ་ནཱ་ནི་མི་དབང་སྐུ་འཁོར་འབག་དང་ཨ་ནི་འབག་གསུངས་གནང་ཆོག་ཨ་ནི་ཞུ་ནི་ལགས། ཏེ་ལྷ་ཁང་འདི་རབ་གནས་གནང་བའི་ཤུལ་ལུ་དཀོན་གཉེར་འདི་གིས་དུས་རྒྱུན་དུ་ར་བསང་གསུར་དང་གསོལ་མཆོད་ཚུ་ཕུལ་ཏེ་ར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་རང་ཞབས་ཀྱིས་བཅགས་ནི་བྱོན་མ་ལགས། མི་དབང་འབྲུག་རྒྱལ་བཞི་པ་མཆོག་གིས་ལྷ་ཁང་འདི་ནང་བྱོན་ཏེ་ཐུགས་སྨོན་ཚུ་གནང་ཡོདཔ་ལས་མི་ཚུ་གིས་ལྷ་ཁང་འདི་དང་སྐུ་འདྲ་འདི་གནམ་མེད་ས་མེད་རྩ་ཅན་ཅིག་སྦེ་བརྩིཝ་ཨིན། དེ་མ་ཚད་ས་གནས་ཁག་ལས་ཡང་མི་སེར་ཚུ་ལྷ་ཁང་མཇལ་ནི་དང་སྨོན་ལམ་ཚུ་བཏབ་པར་འོང་ནི་འདུག། ཏེ་སྐུ་འདྲ་འདི་ང་བཅས་གཡུས་ཚན་གྱི་ནང་རྟེན་རྩ་བོ་སྦེ་བརྩིཝ་ཨིན། མ་གཞི་སྐུ་འདྲ་འདི་གི་འབྱུང་ཁུངས་འདི་ཧ་མ་གོ་བར་ཡོད་རུང་རྩ་ཅན་གྱི་གཏམ་སྙན་གྲགས་འདི་ཡོངས་གྲགས་ཐོན་ཏེ་འདུག། ད་རེས་གསང་སྔགས་ཆོས་གླིང་མདོ་སྔགས་བསྟན་པའི་གླིང་ཟེར་ཞུ་དོ་ཡོད་མི་ལྷ་ཁང་འདི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་སའི་རྟེན་ཅིག་ལུ་འགྱུར་ཏེ་ཡོདཔ་ཨིན། དེ་མ་ཚད་ལྷ་ཁང་མཇལ་བར་འོང་མི་ཡང་མང་སུ་ཐོན་དོ་ཡོདཔ་ལས་མི་སྡེ་མཐུན་ལམ་དང་དད་པ་སྐྱེ་སའི་གནས་ཅིག་ལུ་འགྱུར་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཡོངས་ཀྱི་གནས་ས་ཁར་ཇུ་ནི་ཡར་ཇའི་ཡནཊསི་ཨོཕ་བྷུ་ཊཱན་ཟེར་མི་དེ་གསར་གཏོད་ཀྱི་ལས་རིམ་ཅིག་སྒོ་འབྱེད་འབད་ཡོདཔ་ཨིན། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁོད་ལས་ན་གཞོན་གཟུགས་རིངམོ་ཡོད་མི་ཚུ་གདམ་འཐུ་འབད་དེ་མ་འོངས་པའི་ནང་ལུ་ཏེ་ལུས་རྩལཔ་དོ་འགྲན་ཅན་ཅིག་ལུ་ཏེ་བཟོ་ནི་གི་དོན་ལས་ལྕོགས་གྲུབ་གོང་འཕེལ་བཏང་ནི་གི་ཏེ་དམིགས་གཏད་བསྐྱེད་དོ་ཡོདཔ་ཨིན་པས། དེ་གིས་སྦེ་ཁ་ཙ་ལས་རྒྱལ་ས་ལུ་ཉིནམ་དྲུག་གི་རིང་ལུ་སློབ་སྟོན་དང་རིག་རྩལ་གོང་འཕེལ་གྱི་ལས་རིམ་ཅིག་འགོ་བཙུགས་ནུག། ཉིནམ་དྲུག་གི་Junior Giants Talent Development Camp ཟེར་མི་ལས་རིམ་འདི་ནང་ན་གཞོན་20གིས་བཅའ་མར་གཏོགས་དོ་ཡོདཔ་ཨིན། ཏེ་ལས་རིམ་འདི་ལུས་རྩལ་དང་ལག་རྩལ་བཱསི་ཀེཊ་བོལ་དང་བོ་ལི་བོལ་དེ་ལས་མདའ་རྩེད་ཀྱི་དབྱེ་ཁག་ནང་འབྲེལ་བ་ཡོད་པའི་རྒྱལ་ཡོངས་ཀྱི་རྩེད་རིགས་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་རྩེད་རིགས་ཀྱི་དམིགས་བསལ་སློབ་སྟོན་ཚུ་འབད་ནི་ཨིན་མས། དེ་མ་ཚད་ལས་རིམ་འདི་གིས་སྤུས་ཚད་ཡོད་པའི་སྦྱོང་བརྡར་ལས་རིམ་དང་ལྕོགས་གྲུབ་དབྱེ་ཞིབ་ཚུ་ཡང་འབད་ནི་ཨིན་མས། ཏེ་དེ་ནང་གྲལ་ཁར་གཏོགས་མི་ཚུ་ཡང་ས་གནས་ཁག་ལས་ན་གཞོན་གཟུགས་རིངམོ་ཡོད་མི་སྐྱེས་ལོ་9ལས་18ཚུན་གྱི་བར་ན་འབད་མི་ཚུ་ཨིནམ་ད་ཁོང་ཚུ་ས་ཁོངས་ནང་ཡོངས་འབྲེལ་རིམ་ལུགས་བརྒྱུད་དེ་གདམ་འཐུ་འབད་ནུག། ཇུ་ནི་ཡར་ཇའི་ཡནཊསི་ཟེར་མི་འདི་ད་ང་བཅས་ར་གི་ཨིང་སྐད་ནང་ཞུ་བ་ཅིན་exceptionally gifted in terms of height ཟེར་ལགས། ཏེ་ང་བཅས་ར་གི་ཨ་ལུ་གཟུགས་རིངམོ་ཡོད་མི་འདི་ཚུ་ཏེ་དེ་གི་ལྟག་ལས་ད་རྩེད་རིགས་ནང་གནམ་མེད་ས་མེད་ཁྱད་ཆོས་ཡོད་མི་འདི་ཚུ་ལགས། ཨེཐ་ལེ་ཊིཀ་ཡོད་མི་འདི་ཚུ་གི་དོན་ལས་ཨིན་ལགས། ཨ་ནི་ཨེཇ་9ལས་18ནང་ཏེ་ང་བཅས་ར་གི་སར་ཊེན་བེནཆ་མཱརཀ་ཅིག་ལགས། ད་ང་བཅས་ར་གི་ཨེཇ་9འབད་བ་ཅིན་ཧའིཊ་ཨ་ནེམ་ཅིག་དགོ། དེ་ལས་ཨེཇ་10འབད་བ་ཅིན་ཧའིཊ་ཨ་ནེམ་ཅིག་དགོ་ཟེར། ཏེ་ཨ་ནི་བེནཆ་མཱརཀ་དང་འཁྲིལ་སྦེ་ར་ང་བཅས་ར་གིས་གདམ་ཁ་གནང་ཡི་ལགས། ལས་རིམ་འདི་གིས་ཁྱད་རིག་བསླབ་སྟོན་དང་དམིགས་བསལ་གྱི་རྩེད་རིགས་སྦྱོང་བརྡར་དེ་ལས་རྩེད་འགྲན་ལེགས་ཤོམ་སྦེ་འབད་ཚུགས་པའི་གནས་སྟངས་བཟོ་ནི་དང་མ་འོངས་པའི་ནང་ལུས་རྩལཔ་གསརཔ་ཚུ་བཏོན་ནི་གི་དོན་ལས་གཞི་འགྱམ་དང་གྲ་སྒྲིག་ཚུ་འབད་དོ་ཡོདཔ་ཨིན་མས། ང་ཇུ་ནི་ཡར་ཇའི་ཡནཊསི་ཇོའིན་འབད་ནིའི་དོན་དག་འདི་སི་པོརཊསི་དང་ཨེཐ་ལེ་ཊིཀསི་པར་སིའུ་འབད་ནིའི་དོན་ལས་ཨིན། ཏེ་ང་ནཱ་འོང་མིའི་དོན་དག་འདི་ནཱ་བཱསི་ཀེཊ་བོལ་རྩེད་ཚར་ཅིག་ཁར་རོལ་ཨཔ་ཏེ་སི་པོརཊསི་ནང་ཨིམ་པུརུབ་འབད་ནིའི་དོན་ལས་ཇོའིན་འབད། ཇུ་ནི་ཡར་ཇའི་ཡནཊ་པོ་རོ་གརམ་འདི་ནང་ལས་ང་གིས་ག་ཅི་ཤེས་ཅི་ཟེར་བ་ཅིན་ང་བཅས་ར་རྩེད་རིགས་ཧམ་པ་མ་འདྲཝ་ཡོད་ཟེར་ནང་ལས་ག་ར་འདི་ཤེས་དགོཔ་འདི་གལ་ཆེ་ཟེར་ཤེས་ཅི་ལགས། ཏེ་འདི་ཤེས་ཞིནམ་ལས་ང་གིས་སློབ་ཕྲུག་དང་དེ་ལས་ན་གཞོན་ཡོངས་ལུ་ང་ར་གིས་ཤེས་ཤེསཔ་མཐོང་ཐོབ་ཅིག་ཁོང་ལུ་སྟོན་ཚུགསཔ་འབད་ནི་སྦེ་ཟེར་ཞུ་ནི་ཨིན་ལགས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་རྩེད་རིགས་གང་རུང་ཅིག་ནང་དམིགས་བསལ་གྱི་ལྕོགས་གྲུབ་དང་རིག་རྩལ་སྟོན་མི་ཚུ་གིས་ད་ལས་ཕར་སྦྱོང་བརྡར་ལས་རིམ་དང་རྒྱལ་སྤྱིའི་གནས་ཚད་ཁར་ཡང་བཅའ་མར་གཏོགས་ནི་གི་གོ་སྐབས་ཚུ་ཐོབ་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དམིགས་བསལ་གྱི་རྟེན་འབྲེལ་ནང་ལུ་དབུ་བཞུགས་གནང་ཡོདཔ་ཨིན། དབེན་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཏེ་ཐོན་ཤུགས་ལེགས་ཤོམ་ཡོད་པའི་གེ་ཛ་གི་སོན་ཅིག་བཟོ་ཡོདཔ་ཨིན་པས། འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཡོངས་ཀྱི་གནས་ཚད་ཁར་Junior Giants of Bhutan ཟེར་མི་ཏེ་རྩེད་རིགས་ཀྱི་སློབ་སྟོན་དང་རིག་རྩལ་གོང་འཕེལ་ལས་རིམ་ཅིག་འགོ་བཙུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5་པའི་ཚེས་14་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་5་པའི་ཚེས་15་ཏེ་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཏེ་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་ལས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་མི་དབང་མངའ་བདག་རིན་པོ་ཆེ་གིས་ཏེ་ད་རེས་དགེ་ལེགས་ཕུག་རྒྱལ་སྤྱིའི་གནམ་ཐང་རྐྱབ་ནི་གི་ཏེ་དམིགས་བསལ་གྱི་རྟེན་འབྲེལ་ནང་ལུ་དབུ་བཞུགས་གནང་སྟེ་ཏེ་མི་མང་ལུ་གསུང་བཤད་དང་ཏེ་བཀའ་སློབ་གནང་ཡོད་མི་འདི་ཏེ་མཇལ་ཁ་ཕུལ་གེ་ཟེར་ཞུ་ནི། བཀའ་དྲིན་ཆེ་ལགས། ང་བཅས་གྱངས་ཁ་མ་ཆོདཔ་ཅིག་ནཱ་ད་རིས་འཛོམས་དགོ་མི་འདི་ག་ར་ལཱ་འབད་བ་ནཱ་འོང་མི་ལགས། ད་ད་རིས་ལས་འགོ་བཟུང་སྟེ་ཁྱད་དུ་འཕགས་པའི་གི་ཕྱག་ལཱ་ཁག་ཆེ་ཏོག་ཏོ་ཅིག་འབྲུག་རྒྱལ་ཁབ་མ་འོངས་བུ་གཞི་མི་སེར་གྱི་རྡོ་གཏེར་འདི་རྡོ་གཏེར་གསརཔ་འདི་གཞི་འགྱམ་སྒྲིང་སྒྲིང་ཅིག་ང་བཅས་ནཱ་ལས་སྦེ་འགོ་བཙུགས་ནི་ལགས། མནོ་བསམ་ག་དེ་སྦེ་བཏངམ་མས་ཟེར་བ་ཅིན་དེ་སྔ་གཞོནམ་སྦེ་སྡོདཔ་ད་ལུ་མཆོང་རྒྱུག་སྦོམ་ཅིག་བཀལ་དགོཔ་བྱུངམ་ད་ད་ད་རིས་འབདན་ཨིག་ཛམ་བོརཌ་ཨིག་ཛམ་ཡོད་མས་ཟེར་ཨ་ནི་བཟུམ་གྱི་ཚོར་སྣང་ད་རིས་བྱུངམ་མས་ལགས། A big exam ལགས། ད་དེ་སྔ་ཕོ་རྒྱས་པའི་སྐབས་ལུ་རང་དགོ་དགོ་པའི་གི་ལཱ་མ་འབད་བརྩོན་ཤུགས་མ་བཏོན། སློབ་དཔོན་གྱིས་སྟོན་བྱིནམ་ད་ཉན་ཁུག་མ་བཏབ། དཔེ་ཆ་མ་ལྷབ། ཡ་མེད་བཙོང་སྦེ་ལུས་སོང་པ་ཅིན་ཏེ་ནཱ་ཏེ་མཆོང་རྒྱུག་རན་མི་ག་ལས་བཅའ་དོ་འཐབ་ཨིན་ལགས། ཨའུ་ད་ད་རིས་འབདན་བཀལ་ས་ཅིག་བཀལ་ར་བཀལ་འོང་ཟེར། སེམས་ཀྱི་དོགས་པ་ཟ། རྩ་འཕར་རྩིག་འཕར་དང་ཚ་གྱང་ལང་ནི་འགོ་བཙུགས་པས་ལགས། དེ་འབདཝ་ད་ང་བཅས་ར་ག་ར་ནཱ་འཕྲུལ་ཆས་ཚུ་གི་སྦུག་ལུ་ལཱ་འབད་སའི་གི་ས་གོ་ནང་ལུ་འཛོམས་ད་བློ་བདེ་པག་པ་སྦེ་ནཱ་ལྷོད་ཅི་ཟེར། So in other words, we are ready. ནཱ་མཆོང་རྒྱུག་གི་གདོང་ཁར་འབབ་ད་ལུ་ང་བཅས་ར་སེམས་ཤུགས་ཀྱི་ཐོག་ལས་ལཱ་གི་ཉམས་མྱོང་གི་ཐོག་ལས་ད་གོ་སྐབས་བཟུང་སྟེ་སྦེ་འགན་ཁུར་འབག་སྟེ་སྦེ་ད་ལས་ཕར་འགོ་བཟུང་གྱེན་གཟར་དྲགས་ལྗིད་ཆེ་དྲགས་ཡོད་རུང་གདོང་ཁ་གི་ལམ་བདའ་སྟེ་སྦེ་ང་བཅས་མ་འདྲོག་མ་འཚེར་བར་སྦེ་འགྱོ་ཚུགསཔ་སྦེ་ཐོན་ཏེ་སྦེ་ཡོད། སྟབས་མ་བདེཝ་སྦེ་ག་དེ་སྦེ་མཐོང་རུང་ར་ཐབས་ཤེས་གནས་སྐབས་སྟོན་ཏེ་སྦེ་ང་བཅས་སེལ་མ་ཚུགསཔ་ཡོད་ར་མེད་ལགས། ད་ག་ར་མནོ་བསམ་གཅིག་སྦེ་བཏང་ལགཔ་མཐུད་རྡོག་སྒྲིག་སྟེ་སྦེ་འབད་ཞིནམ་ད་འཇིགས་སྣང་མེད་པར་ད་རེས་ཀྱི་རྒྱལ་ཡོངས་དམིགས་ཡུལ་འདི་དོན་འགྲུབ་ཚུགསཔ་སྦེ་ར་འབད་འོང་ལགས། The results will be phenomenal. ང་རའི་ཡབ་ཀྱི་ Great Fourth ག་ར་གི་དྲིན་ཅན་གྱི་ཕམ་གོངམ་མ་འོངས་གཉེར་འཛིན་ཅན་གྱི་རྒྱལཔོ་ཏེ་འབྲུག་རྒྱལ་བཞི་པ་ཁྲི་ཐོག་ཁ་ལུ་ཕེབས་ལོ་ངོ་34་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད། མཐའ་མཇུག་ལུ་དགུང་ལོ་51་བཞེསཔ་ད་ལུ་དགོངས་ཞུ་བྱོན་གནང་། ང་ར་ལོ་26་ལས་རྒྱལ་པོའི་གི་འགན་ཁུར་རྩིས་སྤྲོད། ལྷག་པར་དུ་འབྲུག་ལུང་པ་ལུ་དམངས་གཙོ་གི་རིང་ལུགས་ཅིག་འགོ་བཙུགས་ཟེར། དེ་བཟུམ་མའི་གི་སྲིད་བྱུས་དང་འཆར་གཞི་ལམ་སྟོན་ཚུ་ཧིང་སངས་ས་སྦེ་བཟོ། ང་བཅས་ལུ་འགན་ཁུར་ཚུ་གནང་ཡི་ལགས། ཨ་ནི་གནངམ་ད་ལུ་ང་ད་རེས་གོ་སྐབས་བཟུང་སྟེ་སྦེ་ག་ར་ལུ་དྲན་གསོ་བཟུམ་སྦེ་སླབ་པ་ཅིན་རོགས་རྒྱལ་བ་གོངམ་ཚུ་གིས་སྒྲུབ་སྒྲུབ་པའི་གི་རྒྱལ་ཁབ་འདི་ད་ད་ལས་ཕར་ཁྱེད་ཀྱིས་བདག་འཛིན་ལེགས་ཤོམ་སྦེ་འཐབ། རྒྱལ་ཁབ་ཀྱི་སྲུང་སྐྱོབ་བཟུམ་སྦེ་ look after the country well ཟེར། དེ་སྦེ་ར་ད་དཔྱེ་འབད་བ་ཅིན་ཁྱིམ་གྱི་སྲུང་སྐྱོབ་ཅིག་བཟུམ་སྦེ་བདག་འཛིན་འཐབ་སྟེ་སྦེ་ད་ཡོད་མི་འདི་བརླག་མ་ད། སྒྲུབ་མི་འདི་མེདཔ་མ་བཏང་། བདག་འཛིན་འཐབ་ཟེར་དེ་སྦེ་བཀའ་གནང་གནངམ་མས་ཟེར། So much was done for us. Many sacrifices, many accomplishments, an enormous amount of work was placed to ensure that we were given an opportunity to build an even brighter future. ཨ་ནེམ་ཅིག་མཛད་དགོ་མི་འདི་ལྷག་པར་དུ་ད་ལས་ཕར་འགོ་བཟུང་ང་བཅས་ར་རྒྱལ་ཁབ་རྩིས་སྤྲོད་མི་འདི་བདག་འཛིན་འཐབ་ནི་རྐྱངམ་ཅིག་མེན་པར་དེ་བ་དྲགཔ་བཟོ་ནི་ལེགསཔ་བཟོ་ནི་ལམ་བདེ་བཟང་སྟེ་སྦེ་འབད་ཞིནམ་ད་མ་འོངས་པ་འདི་ད་ག་དེ་སྦེ་འབད་རུང་འབད་ཁྱད་མེད་ཟེར་སྨོན་ལམ་ཅིག་བཏབ་སྦེ་དེ་གིས་འཐུས་ཟེར་མནོ་སྟེ་སྦེ་གཙང་མ་སྡོད་པར་ leave nothing to chance, self-determination, build everything with precision, shape the future by design, based on what is important to us, what we want to preserve, based on what we require. We must decide what type of a future we want to have and then work towards it. ཨ་ནི་འབད་ནི་འདི་གིས་འབྲུག་རྒྱལ་བཞི་པ་དང་དེ་སྒང་རྒྱལ་བ་གོངམ་ཕྱག་ཞུ་མི་དཔོན་ཁག་རང་གི་དྲིན་ཅན་གྱི་ཕམ་ཚུ་ལུ་ད་རིས་ང་བཅས་ར་གི་སེམས་ཁར་དྲན་ཏེ་སྦེ་འབད་ཞིནམ་ད་ཧིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད། An enormous amount of gratitude for placing so much faith in us, that we are not just custodians, but we are builders. We shape our future. We have been given the instruments to design that future. We are the architects. ཨ་ནི་བཟུམ་གོ་སྐབས་གཞན་དང་མ་འདྲཝ་གནང་སྟེ་སྦེ་ཡོད་ལགས། དེ་ནམ་ར་འབད་རུང་འཕྲོ་བརླག་བཏང་ནི་མི་འོང་ལགས། དེ་འདི་གུ་ལུ་ང་ར་ད་རིས་ནངས་པ་དུས་ཨ་རྟག་ར་མི་སེར་ཚུ་ཆེ་འབདཝ་ད་ང་ཨ་རྟག་ར་སླབ་ཨིན་ལགས། ད་དཀའཝ་སྤྱད་རུང་སྤྱད་ང་བཅས་ལག་རྩལ་རྒྱན་འབད་དགོ། རྡོ་འབྲེག་དགོ། འགན་ཁུར་འབག་དགོ། རང་སེམས་དྭངས་གཙང་ལེགས་ཤོམ་སྦེ་འཐབ། མནོ་བསམ་ལེགས་ཤོམ་སྦེ་བཏང་། ད་རྩ་འགེངས་ཤིག་ཟེར། དེ་མེན་རང་ག་དགོ་སྦེ་སྡོད་དོ་བ་ཅིན་རང་ཐང་ཐད་ཤོར་སོང་པ་ཅིན་རང་འབད་དགོ་མ་མནོ་བ་ཅིན་འབད་མ་ནུས་པ་ཅིན་འདྲོག་པ་ཅིན་འཚེར་བ་ཅིན་དོགས་པ་ཟ་བ་ཅིན་དེ་རྩ་ཅིག་སྦེ་ཁ་བྱང་སྟེ་སྦེ་ལུས་སོང་པ་ཅིན་ང་བཅས་ཨ་ལུ་བུ་ཚུ་ཚུ་གིས་ལས་བསགས་འོང་ཟེར། ང་བཅས་ཨ་ལུ་ཚུ་གི་ངོ་སྒང་ལུ་རོགས་དང་འདྲ་འདྲ་འབད་མ་ཤེས་འབད་མ་ཚུགས། རྟིང་བདའ་ལུས་སོང་། བརླག་བཏོག་དཔ་བཟུམ་སྦེ་སྲོག་བཅད་དཔ་བཟུམ་སྦེ་འདྲོག་འཚེར་ཏེ་མགུ་འཐོམ་འཐོམ་སྦེ་ལུས་པ་ཅིན་སེམས་བག་ཡངས་ཤོར་ཏེ་སྦེ་འཐུས་ཤོར་འོང་ཟེར། ལཱ་འཛོལ་འོང་ལགས། ལྟ་མ་དཀའཝ་སྤྱད་སྤྱད་སྤྱད་ཏེ་རང་བཞིན་གྱིས་སྦེ་མི་ནང་དོག་མི་ལུ་ཕོག་མི་མཐོང་ཟེར། ལས་བསགས་ར་བསགས་འོང་ཟེར། ད་ང་བཅས་ཀྱི་ངོ་སྒང་ལུ་ལཱ་དུང་འདྲ་ཅིག་ཐེབས་སྦེ་ད་ཉེན་ཁ་འབད་རུང་ང་བཅས་ཐེག། འགན་འབད་རུང་འབག་ཐེག། རྩ་འགེངས་ནི་འདི་ང་བཅས་ཀྱིས་འགེངས་དགོཔ་ཅིག། ཨ་ནེམ་ཅིག་འབད་ད་པ་ཅིན་ཤུལ་མ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་རྒྱལ་བ་གི་ལག་ནང་ལུ་ཕྱག་ཕྱིད་ཞུ་འོང་ལགས། ཚོགས་བསགས་འོང་། སངས་རྒྱས་འོང་ཟེར། So please keep that in mind. We have to take the difficult decisions. We have to go along a road that is not time tested. We have to go along uncharted territory. It might be hostile at times. It'll be difficult. But it falls on us to take on this challenge, this responsibility, and we must prevail, sir. ད་ནཱ་གནམ་གྲུ་ཐང་འདི་གནམ་གྲུ་ཐང་རྐྱངམ་ཅིག་མེན་པས་ལགས། ང་ཧེ་མ་ལས་ར་སླབ་དོ་བཟུམ་སྦེ་བཀོབ་ཚུགས་པའི་རྒྱལ་ཁབ་ཆུང་ཀུ་ལ་ཁ་ཅིག། A landlocked country, mountainous country, where we only have around 7% arable land. བརྒྱ་ཆ་ལས་འབད་བ་ཅིན་7ལྷགཔ་ཅིག་ལས་བརྒལ་ང་བཅས་ས་བཅུད་འབད་མི་ཚུགས་པས་ལགས། ཏེ་དེ་མེན་ག་ར་རི་དང་བྱག་ལུངམ་གད་པ་ས་ཁྲ་ནགས་ཚལ་གྱི་སྦུག་ལུ་ས་གོ་ལ་ལུ་ཅིག་ནང་ལུ་མི་ལྷོད་རུང་ཆུ་མི་ལྷོད་པས། རི་དྭགས་སེམས་ཅན་གྱིས་ཐོག་བརྡུང་མི་སྟེར། མི་ཁ་འདི་ལེགས་པས། དེ་འབདཝ་ད་ནཱ་དོ་ཁ་ཁ་ཡོད་ས། བྱང་ཁ་ཐུག་བལྟ་བ་ཅིན་རྒྱ་མི་རྒྱལ་ཁབ་མས། ལྷོ་ཁ་ཐུག་བལྟ་བ་ཅིན་རྒྱ་གར་རྒྱལ་ཁབ་མས། ཁྱིམ་ཚང་རྒྱལ་ཁབ་སྦོམ་གཉིས་ཀྱི་བར་ན་ལུ་པ་ཁ་པང་སྒྲིག་སྦེ་ཨེབ་ལྟ་རྐྱབ་སྦེ་སྦུག་ན་ཚུད་སྦེ་འབདཝ་ད་ལུ་ང་བཅས་ཚ་གྱང་ཐེབས་ལང་ཤེས་དགོ། མནོ་བསམ་སྦོམ་སྦེ་བཏང་དགོ་ས། So now coming back to the airport. This is not just an airport. ཨེར་པོརཊ་ཟེར་བ་ཅིན་ཡར་སྤ་རོ་འདུག་སྟེ། ཡོང་ཕུ་ལ་འདུག་སྟེ། ཏེ་ནཱ་དགེ་ལེགས་ཕུག་ལས་གནམ་གྲུ་ཐང་གཉིས་གཉིས་རེ་བཟོ་དགོཔ་འདི་དེ་སྒང་ལས་ར་གཅིག་འདུག། ཡོད་མི་འདི་ར་རྩ་འགེངས་གཡོག་བཀོལ་དོ་བ་ཅིན་དེ་གིས་འཐུས་པས་ཟེར། དེ་འབདཝ་ད་ད་རིས་ཀྱི་གནམ་གྲུ་ཐང་དང་ད་ལྟོ་ཡོད་མི་དེ་གཉིས་ཀྱི་བར་ན་གནམ་དང་ས་གི་ཁྱད་པར་ཡོད། ད་རིས་ཀྱི་འདི་ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར། ད་ང་བཅས་ནཱ་འབྲུག་ལུང་པ་ལུ་བཀོབ་ཚུགསཔ་ཟེར་ལེནཌ་ལོཀཌ་ཀན་ཊི་རི་འབད་ནི་དེ་གིས་ཀ་ནེག་ཊི་བི་ཊི་འདི་རྒྱལ་ཡོངས་དམིགས་ཡུལ་རྩ་ཆེ་ཤོས་ཅིག་ར་ཨིན་ལགས། And connectivity comes at various levels. Air, water, railroads, roads, the fiber optic cables འབད་རུང་, satellite གི་འབད་རུང་ར, digital connectivity, commercial connectivity, financial connectivity, social and cultural connectivity. ད་ག་ཅི་ལས་ཅིག་འབད་རུང་ར་རྒྱལ་ཁབ་ཆུང་ཀུ་ལཱ་ཁག་རོགས་འཛམ་གླིང་ནང་སྡོད་མི་གི་མི་ཚོང་རྐྱབ་མི་ལཱ་འབད་མི་དཔེ་ཆ་ལྷབ་མི་ག་ར་དང་གཅིག་ཁར་ཟམ་རྐྱབ་ནི་འདི་གལ་ཆེ་ལགས། So we are building an international airport. ད་འགོ་བཙུགསཔ་ད་ལུ་འདི་མི་ས་ཡ་གཅིག་གཉིས་དེ་ཅིག་ནཱ་ལྷོད་འོང་ལགས། ང་བཅས་ཀྱི་ལཱ་འདི་ཤུལ་མ་ས་ཡ་35 ད་མི་ས་ཡ་40ཐམ་པ་ལྷགཔ་རང་གི་རྒྱལ་ཁབ་ནང་ལུ་སྐྱེལ་ཚུགསཔ་སྦེ་བཟོ་ནི་ཨིན་ཟེར། དོ་རུང་ཨ་ནི་བཟུམ་གོཝ་ད་མི་རྣམ་རྟོག་ལང་དགོཔ་མེད་ལགས། ལ་ལུ་གིས་འདི་མི་ས་ཡ་30 40 དེ་ཅིག་ནཱ་འབྲུག་ལུ་ཐོན་པ་ཅིན་རྫོང་ཁག་21 རྒེད་འོག་205ཐམ་ཐད་ཁར་ལས་ཕར་བཤལ་ཏེ་སྦེ་ང་བཅས་ཀྱི་གཡུས་ཁ་ལས་ཕར་ཐོན་རྐྱབ་རང་དབང་རོགས་མ་སོང་སྦེ་ཉེན་ཁ་མེད་ག་ཟེར་ཚ་གྱང་རང་བཞིན་གྱིས་སྦེ་ལང་འོང་། ད་ག་ཏེ་ལས་ཕར་བཏང་ན་ག་ཏེ་ལྷོད་འོང་ག་འདི་ག་ར་རང་གི་ཁེ་དབང་ཨིན་ཟེར། It is entirely up to us what policies we want to pursue ཟེར། ཁག་ཆེ་ཤོས་འདི་ར་མི་ས་ཡ་30 ལྷགཔ་ཅིག་ནཱ་དགེ་ལེགས་ཕུག་ལུ་སྐྱེལ་དགོཔ་ཨིན། ད་ཨ་ནི་ལས་འགོ་བཙུགས་ཞིནམ་ད་ན་གཞོན་དང་ང་བཅས་ར་མི་སེར་ལུ་གོ་སྐབས་བསམ་གྱིས་མ་ཁྱབ་པ་ཐོན་འོང་ལགས། So before we begin this historic journey, I want to remind our people that this airport, I will boldly equate to building more than 10,000 Zangbeto Pelri ཟེར། ད་རེས་ཀྱི་ལཱ་འདི་ས་དང་རྡོ་ཨལ་ཀ་ཏ་ལྕགས་དང་སི་མེནཊ་ཨིན་ཊར་པ་ཅུ་བུལ་ཌོ་ཛར་དང་ཨེསི་ཀ་ཝེ་ཊར་ཨ་ནི་བཟུམ་གྱི་འཕྲུལ་ཆས་ལག་ལེན་འཐབ་རང་རོང་དང་དུང་དང་བང་ཀ་ཏིང་ཏིང་བརྡུང་མི་གི་ལཱ་མེན་ལགས། ད་རེས་ནཱ་གི་གནམ་གྲུ་ཐང་འདི་ཟངས་མདོག་དཔལ་རི་ཁྲི་གཅིག་གཞནམ་དང་ཁྱད་ཆོས་ཡོད་ས། དེ་གི་གཉིས་ཀྱི་བར་ན་དབྱེ་བ་མེད། We're building a monument. ཨ་ནི་གནམ་གྲུ་ཐང་ལས་སྦེ་བརྟེན་ཏེ་སྦེ་བསྐལ་པ་མ་སྟོང་གི་བར་དུ་ང་བཅས་ར་གི་མི་སེར་ད་ཅི་གོང་ལས་སླབ་དོ་བཟུམ་སྦེ་ལམ་བདེ་བཟང་མགུ་ཐོནམ་བཟོ་མི་གྲལ་བཙུགས་གདོང་སྟོན་བཏུབ་འབྲུགཔ་ཨིན་ཟེར་སླབ་ད་ལུ་ངལ་རངསམ་བདེ་ཏོག་ཏོ་སྐྱིད་ཏོང་ཏོ་དགའ་ཏོག་ཏོ་ག་ར་ངལ་རངས་ཏོག་ཏོ་སྦེ་བཞག་ཚུགས་པའི་སྒང་ལས་དགེ་བ་གི་ལཱ་སྦོམ་ཤོས་དེ་ར་འདི་ཨིན། ད་སྒྲུང་གཏམ་ཅིག་འཕྲོ་མཐུད་དེ་སྦེ་སླབ་པ་ཅིན་ད་རེས་བཟུམ་གྱི་ཕྱག་ལཱ་མ་འདྲཝ་སྲིད་བྱུས་གསརཔ་ལཱ་ཚུ་འགོ་བཙུགསཔ་ད་ལུ་ད་ཨ་ནི་བཟུམ་གྱི་ལོ་རྒྱུས་འདི་རྒྱལ་ཁབ་མང་རབས་ནང་ལུ་ཁྱབ་བསྒྲགས་སྦོམ་སྦེ་ར་ཐལ་སོ་ཡི་ལགས། ཕྱི་གླིངཔ་མི་མང་རབས་ཀྱི་རྣ་བ་ལུ་ལྷོད་ནུག་ལགས། Bhutan, new strategy, new policy, new activities, new focus. ད་ང་ར་ཨ་ནེ་སྦེ་བལྟཝ་ད་ལུ་དེའི་གྲལ་ཁར་ལ་ལུ་ཅིག་སྣང་དག་མེད་མི་འདུག་ལགས། བྷུ་ཊཱན་ཟེར་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཤུལ་མ་ཚར་ཅིག་ལྟ་བཤལ་པ་སྦེ་ཕར་བཤལ་ཏེ་སྦེ་ལྟ་བར་འགྱོ་ནི་ཟེར་རོགས་རེ་སྟོབས་མིན་འདུག་ལགས། ལ་ལུ་ཅིག་འདི་བྷུ་ཊཱན་ཟེརཝ་ད་ལུ་ཝའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་གཞན་དང་མ་འདྲཝ་ཅིག་ཡོད། ཁོང་དྲན་པ་ཡོད། འགན་ཁུར་འབགཔ་མས། དཔྱེ་སྟོན་བཏུབ། ལེགས་ཤོམ་མས་ཟེར། If anyone can, it will be Bhutan ཟེར། ད་བྷུ་ཊཱན་ཟེར་མི་འདི་ག་ཅི་ལས་ཅིག་འབད་རུང་ར་གཞན་དང་མ་འདྲཝ་སྦེ། There is an enormous amount of integrity, values, and purpose behind whatever Bhutan undertakes. And for that, we not only stand as well-wishers, we offer our full support. ཨ་ནི་སྦེ་སླབ་མི་འདུག། ཨིན་རུང་ར་ང་བཅས་བརྗེད་ནི་ར་མི་འོང་། ལ་ལུ་གིས་འདི་དོགས་པ་སྦོམ་སྦེ་ཟ་སྦེ་ཕྱི་ལས་འདི་ཁ་གིས་ཧན་ཏོང་ཏོ་སྦེ་སླབ་སྟེ་སྦེ་ཡར་སོང་རུང་རྒྱབ་ལས་ཁ་བཏང་ཚུགས་ཅི། ཟུར་བཙུགས་ཚུགས་ཅི། ཨའོ་ཨ་ནི་འགྲུབ་ཚུགས། འབད་བཞག་འདི་ལེགས། དེ་འབདཝ་ད་ཁོང་ཉམས་མྱོང་ག་ཅི་མེད། ཨའོ་གཞན་གྱིས་འབད་མ་ཚུགས་པའི་གི་ལཱ་འདི་རྒྱལ་ཁབ་ཆུང་ཀུ་ལཱ་ཁག་མི་སྤ་རི་གང་ལས་བརྒལ་མིན་འདུག། ཁོང་གིས་འདི་དེ་བཟུམ་མའི་གི་འགན་ག་དེ་སྦེ་འབག་ཐལ་བ། ང་བཅས་དོགས་པ་སྦོམ་ཡོད། ཨ་ནི་བཟུམ་གྱི་ལཱ་གསརཔ་ག་ཅི་སྦེ་འགྲུབ་ཚུགས་ཀྱི། སྤྲོ་ཡང་སྤྲོ་ནུག་མས། བྱེད་མི་འདི་དོགས་པ་ཟ་མི་ཡོད་ར་ཡོད་ས། ད་ཨ་ནི་ང་བཅས་སེམས་ཁར་བཞག་ར་བཞག་ན། དོ་རུང་ང་གིས་ཚར་ཅིག་སླབ་གེ། རོགས་སྣང་དག་མེད་མི་གི་མི་ཡང་འོང་། ང་བཅས་ལུ་རྒྱབ་སྐྱོར་བྱེད་མི་གི་མི་ཡང་ཐོན་འོང་། དེ་འབདཝ་ད་དེ་གཉིས་ཀྱི་གྲལ་ཁར་ལུ་མ་དགའ་མི་ཡང་ཐོན་འོང་། ད་ད་རིས་ཀྱི་ཕྱག་ལཱ་འདི་ཁ་པར་ཧྲིལ་བུ་སྦེ་འབག། ལཱ་འགོ་བཙུགས་མི་འདི་མཇུག་མ་བསྡུ་ཚུན་ཚོད་ཧ་ལས་སི་སི་སྦེ་ར་ང་བཅས་དོན་དག་འགྲུབ་པའི་འབད་ནི་ཨིན་ས། At the end of the day, we are not doing this for others. རོགས་དགའ་མི་ཡོད་ན་ང་བཅས་སེམས་དགའ། རྒྱབ་སྐྱོར་བྱེད་མི་ཡོད་ན་ང་བཅས་བཀའ་དྲིན་བསམ་ཤེས་མི་གི་མི། དོགས་པ་ཟ་མི་ཡོད་ན་ང་བཅས་ར་ཐེབས་ཅིག་ར་སེམས་དྲན་དོན་རིགཔ་བསྒྱིམས་ཏེ་སྦེ་ང་བཅས་སེམས་མེད་ཚ་ཐང་ཐང་སྦེ་འཐུས་མ་ཤོར་བར་སྦེ་ར་རྩ་འགེངས་ནི་ཨིན་ས། ཏེ་ང་ར་འདི་ད་རིས་ནཱ་འོང་རྗེ་བཙུན་དང་ང་ར་གི་ཨ་ལུ་ཚུ་ཡང་ནཱ་འཁྱིད་དོ་ཨིན་ས། It might be a small contribution, but I want to spend time here with our Desuups and our Gyalsuups. Every morning, every evening, we will stand beside you and we will work with you, sir, as an expression of our support. We want to ensure that we are here to remind you that we are with you, sir, and we do this together. ད་འདི་གུ་ལུ་ནཱ་བློན་ཆེན་དང་ང་བཅས་ར་གཞུང་གི་དཔོན་ཁག་ཚུ་གིས་ཁ་པར་ཧྲིལ་བུ་སྦེ་རྒྱབ་སྐྱོར་ཧྲིལ་བུ་སྦེ་ཕུལ། འཕགས་པ་དགེ་འདུན་གྱི་ཁ་ཐུག་ལས་ཕྱག་ཕྱིད་ཞུ་ཡི། ཏེ་ནཱ་ཆོས་སྒོར་བཞུགས་མི་སྤྲུལ་སྐུ་རིན་པོ་ཆེ་དང་བླམ་མཁན་པོ་ཚུ་གིས་ནཱ་ལུ་ཆོས་སྡེ་ཁག་གི་མདོ་སྡེ་ཅིག་ནཱ་གཞི་བཙུགས་སོངམ་ད་དེ་ནང་ལུ་ཡང་གྱངས་ཁ་མ་ཆོད་པའི་ཁས་བླངས་ཕུལ་ཏེ་སྦེ་ད་དུས་ཅི་ར་ལཱ་འགོ་བཙུགས་ཆོག་པའི་ཡར་སོ་ཡི། དེ་གུ་ལུ་ནཱ་གི་ས་ཆ་འདི་ཧེ་མ་སྟོངམ་མེན་ལགས། ང་ར་ཆུང་ཀུ་སྒང་ཕོ་རྒྱབ་དང་ཡབ་ཀྱི་སྒོ་ཁར་སྒྲིག་བཅུག་སྟེ་སྦེ་འབྲུག་རྒྱལ་བཞི་པ་ནཱ་ཞབས་བཅགས་གནང་སྟེ་སྦེ་ང་བཅས་ར་མི་སེར་ཚུ་གཞིས་གསར་ཟེར་ ལཱ་ཁག་སྦེ་གཡུས་མཐའམ་ཐད་ཁར་ལས་ཕར་མི་སེར་ཉམ་ཆུང་ནང་འཁྱིད་དེ་སྦེ་འབད་ཞིནམ་ད་ནགས་ཚལ་སྦུག་ལུ་ད་ཁྱེད་ར་ནཱ་ཁྱིམ་རྐྱབ་ཟེར། གནས་ས་ནཱ་སྤོ་ཟེར། ཐོག་ནཱ་ལས་བསྡུ་ཟེར་བཀའ་གནང་སྟེ་སྦེ་མི་ཡུན་རིང་སུ་ཅིག་སྐྱིད་སྡུག་འདི་འབྲུག་རྒྱལ་བཞི་པ་ལས་ཞུ་སྟེ་སྦེ་ནཱ་གསོལ་རས་གནང་གནངམ་ཨིན་ལགས། ད་ད་རིས་འབདཝ་ད་ལུ་ང་ར་ནཱ་འོང་སྟེ་སྦེ་འབད་ཞིནམ་ད་ད་མ་འོངས་པ་གི་མནོ་བསམ་བཏང་ནཱ་ལུ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཟེར་ཆགས་དགོ་པའི་དགའ་སྐྱོ་མེད། ནཱ་མི་སེར་དག་ཅིག་གི་མནོ་བསམ་བཏང་སྟེ་སྦེ་མེན་པར་མ་འོངས་པ་གི་མནོ་བསམ་བཏང་དགོ་པས། སྤྱིར་བཏང་མི་སེར་ཡུན་རིང་སུ་ཅིག་གི་མནོ་བསམ་བཏང་དགོ་པས། དཔལ་ལྡན་འབྲུག་པའི་རྒྱལ་ཁབ་ཨོ་རྒྱན་གུ་རུ་རིན་པོ་ཆེ་གི་བསྟན་པ་དང་ངག་དབང་རྣམ་རྒྱལ་གྱི་བསྟན་པ་ལུ་དུས་གཏན་འཇགས་ར་རྐྱེན་བར་ཆད་མ་ཐོན་པའི་བཟོ་ཐབས་ཀྱི་དོན་དུ་ལུ་ཕྱག་ལཱ་གསརཔ་ཅིག་འགོ་བཙུགས་དགོ་པས། ར་བཏགས་ས་འདི་ནཱ་དགེ་ལེགས་ཕུག་ཨིན། ཐབས་མིན་འདུག། ཁྱེད་ཀྱི་ས་འདི་ཕར་བྱིན་མི་འདི་ད་རིས་འབདཝ་ད་ལུ་ལོག་ཚུར་ལེན་ནི་གི་གདོང་ཁར་དཔའ་ཅིག་ག་དེ་སྦེ་འབད་བ་ཟེར། ད་ཨ་ནི་བཟུམ་སླབ་དགོ་པའི་བྱུང་ཡི་ལགས། དེ་སྒང་འབྲུག་རྒྱལ་བཞི་པ་ངོ་སྒང་ལུ་ནཱ་ཚདཔ་ནད་ཤེས་འོང་ཟེར། རི་དྭགས་སེམས་ཅན་གླངམོ་ཆེ་སྦོམ་འདྲོག་སི་སི། དེ་ལས་དབྱིབས་དམག་གི་ཉེན་ཁ་ནཱ་འབད་ར་མི་ཚུགས་པས། སྐྱིད་སྡུག་མི་ལྕོགས་པས་ཟེར། འདི་མི་ལྕོགས་པས། ང་བཅས་ནང་པ་གྲྭཔ་ས་གོ་ནང་ལུ་ཏང་ཀ་རི་བཅག་ན་ཟེར། དོ་རུང་འབྲུག་རྒྱལ་བཞི་པ་གིས་ཁྱེད་ཁྱིམ་རྐྱབ་ཟེར། གཞུང་གི་ཁ་ཐུག་ལས་འབད་རུང་ཁྱིམ་རྐྱབ་ཚུགསཔ་བཟོ་ཟེར་བཀའ་གནང་། ད་ནཱ་ཏེ་སེམས་བག་ཆགས་ལཱ་ཅིག་འགོ་བཙུགས་ས་གི་གདོང་ཁར་ལྷོདཔ་ཅིག་དོ་རུང་ར་ཁྱིམ་སྡོད་དགོཔ་བྱུངམ་ད་ལུ་ང་ར་བློ་ཕམ་མས་ལགས། ཨིན་དེ་ར་འབད་རུང། And this is what makes our country very special. ང་བཅས་འབྲུག་རྒྱལ་ཁབ་འདི་ཡིད་བཞིན་གྱི་ནོར་བུ་ཨིན་ཟེར། འཛམ་གླིང་གི་ནང་འཁོད་ནང་ལུ་དཔྱེ་སྟོན་དུ་ངལ་རངས་དགོཔ་ཡོད་ཟེར་མི་འདི་དེ་གི་རྟགས་མཚན་ཐོན་ཡི་ཟེར། ནང་གི་མི་སེར་ཚུ་གིས་རང་གི་ཁྱིམ་འབད་རུང་ད་དགའ་སྐྱོ་མིན་འདུག། ང་བཅས་ཧ་གོ་ཟེར་སྡོད་དགོཔ་བྱུང་ཡི་ཟེར། ས་ཆ་ར་འབད་རུང་ད་ནཱ་གནམ་གྲུ་ཐང་རྒྱལ་སྤྱི་གི་ཕྱག་ལཱ་ཨིན་པས། གཞན་ཁར་མིན་འདུག། ད་ཕུལ་དགོ་ཟེར། མི་སེར་མང་ཡོད་གྲུབ་ཀྱི་སེམས་ཀྱི་དོགས་པ་མ་ཟ་བར་རྒྱབ་སྐྱོར་རི་བུམ་སྦེ་ཕུལ་མི་འདི་ལུ་ང་ར་མི་ཚེ་གཅིག་མ་བརྗེད་པར་སྦེ་བཀའ་དྲིན་བསམ་སྟེ་སྦེ་སྡོད་འོང་ལགས། ད་ལས་ཕར་འགོ་བཟུང་སྟེ་ར་འབད་རུང་ག་གིས་ས་ཕུལ་ཡི་ག། ག་གིས་ཁྱིམ་སྡོད་དགོཔ་བྱུང་ཡི་ག། ང་ར་གིས་ར་ངོ་ཤེས་ཚུགས་ལགས། ང་ར་མ་ཚད་ང་ར་གི་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་ངོ་སྒང་ལུ་ཡང་ང་བཅས་མ་བརྗེད་པར་སྦེ་བཀའ་དྲིན་བསམ་ཤེས་ས། ང་བཅས་ར་མི་སེར་ཚུ་གི་སྐྱིད་སྡུག་འདི་མ་བཏུབ་བཏུབ་སྦེ་ར་བཏང་། After all, never forget, everything that we are doing here is for our people, sir, for our future. དེ་བཞིན་ང་བཅས་ར་ད་ཁ་སླབ་སྟེ་སྦེ་མ་སྡོད་པར་ལཱ་འབད་ནི་འདི་འགོ་བཙུགས་ད་གེ་ཟེར། It's time to work. And this is by far one of the proudest moments in my life. And I'm very happy to be sharing this with you, sir. Sharing this opportunity. Because it falls on this generation, it falls on us to deliver this service to our nation. ཕྱག་ཞུ་ནི་གི་ད་རེས་འགན་འབག་ནི་གི་ལཱ་འབད་ནི་གི་འགན་ཁུར་འདི་ ང་བཅས་ཀྱི་ཕྱག་ཐག་ཁ་ལུ་བཀལ་ཚུགས་འདི་གིས་ང་བཅས་ག་ར་གནམ་མེད་ས་མེད་སྐལ་བ་བཟང་ཡི། ཨ་ནི་ལས་བརྟེན་ང་བཅས་ར་ཟངས་མདོག་དཔལ་རི་གྲྭ་ཚང་ཁྲི་གཅིག་རང་གི་མི་ཚེ་འདི་ནང་སྒྲུབ་ད་དབྱེ་བ་ག་ནི་མེད་ལགས། ང་བཅས་ཀྱི་ལཱ་ལས་བརྟེན་ཏེ་སྦེ་ང་བཅས་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་དུས་རབས་ལས་དུས་རབས་ཅིག་འབྲུག་པའི་མི་སེར་དགའ་ཏོག་ཏོ་སྐྱིད་ཏོང་ཏོ་དགའ་ཏོག་ཏོ་ག་ར་ཡར་རྒྱས་དང་བག་ཆགས་ཏོག་ཏོ་སྦེ་སྡོདཔ་ད་ལུ་ཁོང་གིས་སྦེ་ང་བཅས་ཀྱི་དོན་ལུ་དགེ་བ་གི་ལཱ་འབད་ཤིག། All the wonderful things, the compassion, the generosity, the service will be displayed by our children and our grandchildren. In our honor, for the sacrifice we are willing to make, for the service we shall deliver. Because we are doing this for them. And they will know it. ད་ང་བཅས་ལཱ་འགོ་བཙུགས་གེ་ས། བཀའ་དྲིན་ཆེ་མས་ལགས། ཨ་ལུ་གི་འགོ་དང་པའི་ཉིནམ་སྟོང་ཕྲག་གཅིག་རིན་ཆེན་གསེར་དང་འདྲ། ཨ་ལུ་གསོ་སྐྱོང་འབད་ནི་འདི་ཕམ་ཚུ་གི་འགན་ཁུར་རྐྱངམ་ཅིག་མེན་པར་བཟའ་ཚང་དང་མི་སྡེ་དེ་ལས་གཞུང་གི་འགན་ཁུར་ཅིག་ཡང་ཨིན། དེ་འབདཝ་ལས་ཨ་ལུ་གསོ་སྐྱོང་འབད་ནི་འདི་ཨ་ལུ་ཆགས་པའི་ཉིནམ་ལས་ཉིནམ་སྟོང་ཕྲག་གཅིག་གི་ནང་འཁོད་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། དེ་ཡང་དུས་ཡུན་འདི་གི་རིང་ལུ་ཨའི་དང་ཨ་ལུ་གཉིས་ཆ་ར་ལུ་བདག་འཛིན་ལེགས་ཤོམ་སྦེ་བྱིན་ཚུགས། འགོ་དང་པའི་ཉིནམ་སྟོང་ཕྲག་གཅིག་ཟེར་མི་འདི་ཨ་ལུ་ཆགས་པའི་ཉིནམ་ལས་འགོ་བཙུགས་ཏེ་ཨ་ལུ་ལོ་2་མ་ལང་ཚུན་ཚོད་ཀྱི་དུས་ཚོད་འདི་ལུ་སླབ་ཨིན། ཨ་ལུ་ཚུ་གི་ཀླདཔ་མང་ཤོས་ཅིག་དུས་ཚོད་འདི་ནང་ཡར་རྒྱས་འགྱོ་དོ་ཡོདཔ་ད་དེ་ཡང་བྱ་སྤྱོད་ལེགས་ཉེས་དང་མཐའ་འཁོར་འགྱུར་བ་དང་འཁྲིལ་ཏེ་ཡར་རྒྱས་འགྱོ་ནི་འདི་གིས་འགོ་དང་པའི་ཉིནམ་སྟོང་ཕྲག་གཅིག་འདི་གལ་ཅན་ཅིག་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་འདི་ནང་ཨ་ལུ་གསོ་སྐྱོང་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཨ་ལུ་ཚུ་ལུ་གཟུགས་དང་ཡན་ལག་གི་སྐྱོན་དེ་ལས་བློ་རིག་ཆུང་བའི་སྐྱོན་ཚུ་གདོང་ལེན་འབད་ནི་ནང་ཆ་རོགས་འབདཝ་ཨིན། ལྷག་པར་དུ་ཨ་ལུ་ཚུ་སློབ་གྲྭ་ནང་དཔེ་ཆ་ལེགས་ཤོམ་སྦེ་སྦྱང་ནི་ལུ་ཡང་ཕན་ཐོགས་ཡོདཔ་མ་ཚད་མ་འོངས་པའི་དོན་ལུ་མི་ངོམ་སྒྲིང་སྒྲིང་ཅིག་ཡང་བཟོཝ་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་གི་དུས་ཚོད་ནང་གསོ་བའི་ལྷན་ཁག་གིས་ཨ་ལུའི་ཕྱིའི་གཟུགས་ཁམས་དང་སེམས་ཁམས་གོང་འཕེལ་གཏང་ནི་གི་ལྟ་བཤལ་དབང་པོ་སྐྱོན་ཞུགས་ཀྱི་ཉེན་ཁ་ཚུ་མ་འོངམ་ལས་ཕྱི་གསལ་ནང་གསལ་རྐྱབ་ནི་གི་ཞབས་ཏོག་ཚུ་ཡང་བྱིནམ་ཨིན། ཨ་ལུ་གི་གསོ་བའི་བརྟག་དཔྱད་དང་གཅིག་ཁར་ཨ་ལུའི་ཕམ་ཚུ་ལུ་ཡང་ཨ་ལུ་སྐྱེས་ཚར་བའི་ཤུལ་ལས་སྨན་བཅོས་ཞབས་ཏོག་དང་ཨ་ལུ་ཚུ་ལུ་ཨོམ་བྱིན་དགོཔ་ཁག་ཆེ་བའི་སྐོར་ལས་བསླབ་བྱ་དང་ལམ་སྟོན་ཚུ་ཡང་བྱིནམ་ཨིན། ཨ་ལུ་སྐྱེ་བའི་ཉིནམ་ལས་འགོ་དང་པའི་ཟླཝ་6་ནང་ཨ་ལུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་མི་དེ་གིས་ཨ་ལུ་ལུ་ཁག་ཆེ་བའི་འཚོ་བཅུད་ཚུ་བྱིནམ་མ་ཚད་ནད་རིགས་བཀག་ཐབས་འབད་ཚུགས་ཏེ་ཡར་རྒྱས་དང་གོང་འཕེལ་ཡང་ལེགས་ཤོམ་སྦེ་འགྱོ་ཚུགསཔ་ཨིན། ལས་རིམ་དེ་གིས་མི་སྡེ་ནང་ལུ་དང་དཔལ་འབྱོར་གྱི་ཐད་ཁར་དཀའ་ངལ་བྱུང་མི་ཨའི་ཚུ་ལུ་དངུལ་སྤྲོད་ལེན་གྱི་ལམ་ལུགས་བརྒྱུད་དེ་རྒྱབ་སྐྱོར་ཚུ་འབད་དེ་ཨ་ལུ་མ་སྐྱེ་བའི་སྔོན་འགོག་གི་སྨན་བཅོས་དང་ཨ་ལུ་ཉེན་སྲུང་དང་ལྡན་པའི་སྐྱེ་ཚུགས་ནི་དེ་ལས་ཨ་ལུ་སྐྱེས་ཚར་བའི་ཤུལ་ལས་གསོ་བའི་ཞབས་ཏོག་ཚུ་ཐོབ་ཚུགས་པའི་སེམས་ཤུགས་བྱིནམ་ཨིན། དེ་བཟུམ་སྦེ་ཨ་ལུ་ཆགས་ཡོད་པའི་ཨའི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནིའི་དོན་ལུ་ཉིནམ་སྟོང་ཕྲག་གཅིག་གི་འཆར་གཞི་འགོ་བཙུགས་ཏེ་ཡོདཔ་ཨིན། ང་བཅས་ག་ར་གིས་མ་འོངས་ལེགས་ཤོམ་བཟོ་ནི་གི་དོན་ལུ་གཅིག་མཐུན་གྱི་ཐོག་ལས་ཨའི་དང་ཨ་ལུའི་ཡར་རྒྱས་ནང་གཙོ་བོ་བཏོན་ཏེ་བདག་འཛིན་འབད་གེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025་ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནི་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7་པའི་སྤྱི་ཚེས་10་ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་100000་སྔན་བྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་17615262་དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་དང་སྤ་རོ་རྫོང་ཁག་གི་ས་གནས་ཁག་ཚུ་ནང་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་དེ་ལས་ལྕགས་ཀྱི་རོཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་24ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་407ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནི་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་100000སྔོན་སྦྱིན་འབག་འོང་དགོ་ཟེར་ཨིན་མས། ག་དེམ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་ སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ལུ་གི་འགོ་དང་པའི་ཉིནམ་སྟོང་ཕྲག་གཅིག་རིན་ཆེན་གསེར་དང་འདྲ། ཨ་ལུ་གསོ་སྐྱོང་འབད་ནི་འདི་ཕམ་ཚུ་གི་འགན་ཁུར་རྐྱངམ་ཅིག་མེན་པར་བཟའ་ཚང་དང་མི་སྡེ་དེ་ལས་གཞུང་གི་འགན་ཁུར་ཅིག་ཡང་ཨིན། དེ་འབདཝ་ལས་ཨ་ལུ་གསོ་སྐྱོང་འབད་ནི་འདི་ཨ་ལུ་ཆགས་པའི་ཉིནམ་ལས་ཉིནམ་སྟོང་ཕྲག་གཅིག་གི་ནང་འཁོད་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། དེ་ཡང་དུས་ཡུན་འདི་གི་རིང་ལུ་ཨའི་དང་ཨ་ལུ་གཉིས་ཆ་ར་ལུ་བདག་འཛིན་ལེགས་ཤོམ་སྦེ་བྱིན་ཚུགས། འགོ་དང་པའི་ཉིནམ་སྟོང་ཕྲག་གཅིག་ཟེར་མི་འདི་ཨ་ལུ་ཆགས་པའི་ཉིནམ་ལས་འགོ་བཙུགས་ཏེ་ཨ་ལུ་ལོ་2མ་ལང་ཚུན་ཚོད་ཀྱི་དུས་ཚོད་འདི་ལུ་སླབ་ཨིན། ཨ་ལུ་ཚུ་གི་ཀླདཔ་མང་ཤོས་ཅིག་དུས་ཚོད་འདི་ནང་ཡར་རྒྱས་འགྱོ་དོ་ཡོདཔ་ད་དེ་ཡང་བྱ་སྤྱོད་ལེགས་ཉེས་དང་མཐའ་འཁོར་འགྱུར་བ་དང་འཁྲིལ་ཏེ་ཡར་རྒྱས་འགྱོ་ནི་འདི་གིས་འགོ་དང་པའི་ཉིནམ་སྟོང་ཕྲག་གཅིག་འདི་གལ་ཅན་ཅིག་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་འདི་ནང་ཨ་ལུ་གསོ་སྐྱོང་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཨ་ལུ་ཚུ་ལུ་གཟུགས་དང་ཡན་ལག་གི་སྐྱོན་དེ་ལས་བློ་རིག་ཆུང་བའི་སྐྱོན་ཚུ་གདོང་ལེན་འབད་ནི་ནང་ཆ་རོགས་འབདཝ་ཨིན། ལྷག་པར་དུ་ཨ་ལུ་ཚུ་སློབ་གྲྭ་ནང་དཔེ་ཆ་ལེགས་ཤོམ་སྦེ་སྦྱང་ནི་ལུ་ཡང་ཕན་ཐོགས་ཡོདཔ་མ་ཚད་མ་འོངས་པའི་དོན་ལུ་མི་ངོམ་སྒྲིང་སྒྲིང་ཅིག་ཡང་བཟོཝ་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་གི་དུས་ཚོད་ནང་གསོ་བའི་ལྷན་ཁག་གིས་ཨ་ལུའི་ཕྱིའི་གཟུགས་ཁམས་དང་སེམས་ཁམས་གོང་འཕེལ་གཏང་ནི་གི་ལྟ་བཤལ་དབང་པོ་སྐྱོན་ཞུགས་ཀྱི་ཉེན་ཁ་ཚུ་མ་འོངམ་ལས་ཕྱི་གསལ་ནང་གསལ་རྐྱབ་ནི་གི་ཞབས་ཏོག་ཚུ་ཡང་བྱིནམ་ཨིན། ཨ་ལུ་གི་གསོ་བའི་བརྟག་དཔྱད་དང་གཅིག་ཁར་ཨ་ལུའི་ཕམ་ཚུ་ལུ་ཡང་ཨ་ལུ་སྐྱེས་ཚར་བའི་ཤུལ་ལས་སྨན་བཅོས་ཞབས་ཏོག་དང་ཨ་ལུ་ཚུ་ལུ་ཨོམ་བྱིན་དགོཔ་ཁག་ཆེ་བའི་སྐོར་ལས་བསླབ་བྱ་དང་ལམ་སྟོན་ཚུ་ཡང་བྱིནམ་ཨིན། ཨ་ལུ་སྐྱེ་བའི་ཉིནམ་ལས་འགོ་དང་པའི་ཟླཝ་6ནང་ཨ་ལུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་མི་དེ་གིས་ཨ་ལུ་ལུ་ཁག་ཆེ་བའི་འཚོ་བཅུད་ཚུ་བྱིནམ་མ་ཚད་ནད་རིགས་བཀག་ཐབས་འབད་ཚུགས་ཏེ་ཡར་རྒྱས་དང་གོང་འཕེལ་ཡང་ལེགས་ཤོམ་སྦེ་འགྱོ་ཚུགསཔ་ཨིན། ལས་རིམ་དེ་གིས་མི་སྡེ་ནང་ལུ་དང་དཔལ་འབྱོར་གྱི་ཐད་ཁར་དཀའ་ངལ་བྱུང་མི་ཨའི་ཚུ་ལུ་དངུལ་སྤྲོད་ལེན་གྱི་ལམ་ལུགས་བརྒྱུད་དེ་རྒྱབ་སྐྱོར་ཚུ་འབད་དེ་ཨ་ལུ་མ་སྐྱེ་བའི་སྔོན་འགོག་གི་སྨན་བཅོས་དང་ཨ་ལུ་ཉེན་སྲུང་དང་ལྡན་པའི་སྐྱེ་ཚུགས་ནི་དེ་ལས་ཨ་ལུ་སྐྱེས་ཚར་བའི་ཤུལ་ལས་གསོ་བའི་ཞབས་ཏོག་ཚུ་ཐོབ་ཚུགས་པའི་སེམས་ཤུགས་བྱིནམ་ཨིན། དེ་བཟུམ་སྦེ་ཨ་ལུ་ཆགས་ཡོད་པའི་ཨའི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནིའི་དོན་ལུ་ཉིནམ་སྟོང་ཕྲག་གཅིག་གི་འཆར་གཞི་འགོ་བཙུགས་ཏེ་ཡོདཔ་ཨིན། ང་བཅས་ག་ར་གིས་མ་འོངས་ལེགས་ཤོམ་བཟོ་ནི་གི་དོན་ལུ་གཅིག་མཐུན་གྱི་ཐོག་ལས་ཨའི་དང་ཨ་ལུའི་ཡར་རྒྱས་ནང་གཙོ་བོ་བཏོན་ཏེ་བདག་འཛིན་འབད་གེ། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དམིགས་བསལ་གྱི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་ཨིན། འབྲུག་ལུ་སྨན་ཁབ་ཀྱི་ཞིབ་འཚོལ་དང་སྤུས་མ་གསོ་བའི་ལྟེ་བ་གསརཔ་ཅིག་གཞི་བཙུགས་འབད་ནི་ཨིན་མས། བོད་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཐོན་ཤུགས་ལེགས་ཤོམ་ཡོད་པའི་གེ་ཛ་གི་སོན་ཅིག་བཟོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དམིགས་བསལ་གྱི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་ཨིན། ཏེ་ས་གོ་འདི་ནང་ཞབས་ཏོག་ཞུ་ནི་གི་དོན་ལས་བདེ་སྲུངཔ་དང་རྒྱལ་སྲུངཔ་སྟོང་ཕྲག་ལྷགཔ་ཅིག་འཛོམས་ནུག། རྟེན་འབྲེལ་འདི་ནང་མི་དབང་རྒྱལ་བཙུན་རྣམ་གཉིས་ཀྱིས་དབུ་བཞུགས་གནང་ཡོདཔ་མ་ཚད་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། དེ་བཟུམ་སྦེ་ས་གོ་འདི་ནང་ཞབས་ཏོག་ཚུ་ཞུ་ནི་གི་དོན་ལས་བདེ་སྲུངཔ་དང་རྒྱལ་སྲུངཔ་སྟོང་ཕྲག་ལྷགཔ་ཅིག་ཡང་འཛོམས་ནུག། ཏེ་ཞབས་ཏོག་ཟེར་མི་འདི་ཡང་དུས་རབས་ལས་བཅད་དེ་སྡོད་ཁྱིམ་དང་ལྷ་ཁང་དགེ་འདུན་དེ་ལས་མི་སྡེ་དང་རྒྱལ་ཁབ་ཀྱི་གཞི་རྟེན་མཐུན་རྐྱེན་ཚུ་རྐྱབ་ནི་ནང་ཁས་བླངས་དང་རྒྱབ་སྐྱོར་འབད་མི་ལུ་གོཝ་ཨིན་མས། ད་རུང་རྟེན་འབྲེལ་འདི་ནང་བློན་ཆེན་དང་གཞུང་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཆེ་མཐོའི་འགོ་དཔོན་གཞུང་གྲྭ་ཚང་གི་ངོ་ཚབ་དང་བླམ་དང་སྤྲུལ་སྐུ་དེ་ལས་དགེ་ལེགས་ཕུག་མི་སྡེའི་འཐུས་མི་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན་མས། རྟེན་འབྲེལ་འདི་ཁར་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་དང་འབྲེལ་མི་དབང་མཆོག་གིས་གནམ་གྲུ་ཐང་རྐྱབ་མི་གི་ཕན་ཡོན་འདི་ཟངས་མདོག་དཔལ་རི་སྟོང་ཕྲག་བཅུ་ཐམ་བཞེངས་མི་བ་ལྷག་སྟེ་འོང་ཟེར་གསུངས་གནང་ནུག། དེ་ཡང་གནམ་གྲུ་ཐང་འདི་གིས་མ་འོངས་པའི་མི་རབས་ཚུ་ལུ་ཞི་བདེ་དང་དགའ་སྐྱིད་དེ་ལས་རྩ་དོན་དང་ཁེ་ཕན་ཚུ་གི་ཐད་ཁར་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤྱི་ལོ་2029ལུ་རྐྱབ་ཚར་ནི་ཨིནམ་ད་གནམ་གྲུ་ཐང་འདི་དགེ་ལེགས་ཕུག་དྲན་ཤེས་ཁྲོམ་དང་འབྲེལ་བའི་གཞི་རྟེན་མཐུན་རྐྱེན་ཚུ་གི་ཆ་ཤས་སྦོམ་ཤོས་ཅིག་ཨིན་མས། གནམ་གྲུ་ཐང་འདི་པའི་ཐ་གཙང་ཆུ་གུ་ལས་སི་ཀོ་ཡར་ཀི་ལོ་མི་ཊར་4ནང་ཁྱབ་ནི་ཨིནམ་ད་འདི་ཡང་མི་ཊར་3000འབད་མི་གནམ་གྲུ་འཕུར་གྲུ་གི་ས་གོ་ཚུ་ཡང་འོང་ནི་ཨིན་མས། ཏེ་འགོ་ཐོག་ལུ་ལོ་ལྟར་བཞིན་དུ་འགྲུལ་པ་ས་ཡ་1,300,000དེ་ཅིག་ཤོང་ཚུགས་པའི་རྩིས་ཨིནམ་ད་སྤྱི་ལོ་2060ལས་ས་ཡ་600ལུ་རྒྱ་སྐྱེད་འབད་ནི་གི་འཆར་གཞི་འདུག། འདི་གིས་རང་ལུགས་ཀྱི་བཟོ་བཀོད་དང་ས་གནས་ཀྱི་ཤིང་ནགས་ཚུ་ཡོད་པའི་ས་ཆའི་གནས་སྟངས་དེ་ལས་མ་འོངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་གོང་འཕེལ་གྱི་འབྲེལ་བ་ཚུ་མཉམ་འདེགས་འབད་ནི་ཨིན་མས། གནམ་གྲུ་ཐང་འདི་ང་བཅས་ནཱ་དྲན་ཤེས་ཁྲོམ་གྱི་ཁ་བཟུམ་ཅིག་ལགཔ་བཟུམ་ཅིག་མིག་ཏོ་བཟུམ་ཅིག་འབད་དོ་བ་ལགས། ཏེ་གནམ་གྲུ་ཐང་འདི་གིས་སྦེ་དྲན་ཤེས་ཁྲོམ་ལེགས་ཤོམ་འགྱོ། དེ་གིས་སྦེ་ང་བཅས་ཀྱི་འབྲུག་པའི་མི་སེར་ག་ར་གི་རེ་བ་བསྐང་མི་གང་ལས་ཏེ་ཟངས་མདོག་དཔལ་རི་10བཞེངས་མི་འདི་ཕན་ཡོན་དེ་ཆེ་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གིས་བཙུགས་གནང་གནངམ་འབད་ནི་འདི་གིས་ཏེ་མི་སེར་ཚུ་ག་ར་ཏེ་གནམ་མེད་ས་མེད་ཏེ་ས་ལངས་ཏེ་ཡོད། ཏེ་གནམ་གྲུ་ཐང་འདི་ཡང་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཚུ་བརྩི་འཇོག་འབད་དེ་རྐྱབ་ནི་ཨིན་མས། འདི་ཡང་པའི་ཐ་གཙང་ཆུ་འདི་ཨ་རྟག་ག་ཨིནམ་སྦེ་འབབ་བཅུག་ནི་གི་དོན་ལས་གནམ་གྲུ་འཕུར་གྲུ་འབད་སའི་མཐུན་རྐྱེན་འདི་གཙང་ཆུ་གུ་ལས་རྐྱབ་ནི་ཨིནམ་མ་ཚད་ཁྱིམ་ཐོག་ཚུ་ཡང་ནུས་ཤུགས་ལྡན་པའི་རྒྱུ་ཆ་ཚུ་ལག་ལེན་འཐབ་ནི་ཨིན་མས། གནམ་གྲུ་ཐང་འདི་འཛམ་གླིང་མཐུད་འབྲེལ་གྱི་གཞི་རྟེན་མཐུན་རྐྱེན་གཙོ་བོ་ཅིག་ཨིནམ་མ་ཚད་བཟོ་སྐྲུན་འབད་བའི་སྐབས་དང་གཡོག་བཀོལ་བའི་དུས་ཚོད་ཁར་ལཱ་གཡོག་གི་གོ་སྐབས་ཚུ་ཡང་བྱིན་ནི་དང་འབྲུག་པའི་ལས་མི་ཚུ་ལུ་སྦྱོང་བརྡར་དང་ཕྱིར་ཚོང་ལུ་རྒྱབ་སྐྱོར་འབད་ནི་གི་དོན་ལུ་རྡོ་ཕབ་ལེན་གྱི་ལྕོགས་གྲུབ་ཚུ་ཡང་ཡར་དྲག་བཏང་ཚུགས་ནི་ཨིན་མས། ཏེ་ད་རེས་གནམ་གྲུ་ཐང་རྐྱབ་ནི་གི་རྟེན་འབྲེལ་དང་བསྟུན་གཙང་ཆུ་ཁ་བསྒྱུར་བཏང་ནི་དང་ས་ཆའི་གྲ་སྒྲིག་གི་ལཱ་ཚུ་འགོ་བཙུགས་ནུག། དེ་ལས་གནམ་གྲུ་འཕུར་གྲུ་གི་ས་གོ་དང་འགྲུལ་པ་ཐོན་འཛུལ་འབད་སའི་མཐུན་རྐྱེན་ཚུ་སྤྱི་ལོ་2026སྤྱི་ཟླ་4པའི་ནང་འགོ་བཙུགས་ནི་གི་འཆར་གཞི་འདུག། དེ་བཟུམ་སྦེ་གནམ་གྲུ་ཐང་གི་ལམ་ལུགས་ཚུ་སྤྱི་ལོ་2027སྤྱི་ཟླ་7པའི་ནང་བཙུགས་ནི་ཨིན་མས། ཏེ་གནམ་གྲུ་ཐང་བརྟག་དཔྱད་དང་ལག་ལེན་འཐབ་ནི་དེ་སྤྱི་ལོ་2029སྤྱི་ཟླ་12པའི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་དེ་སྒོ་འབྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་པ་སངས་རྡོ་རྗེ་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་གནང་མི་གསུང་བཤད་འདི་ཏེ་གནས་ཚུལ་གྱི་ཤུལ་ལས་རྒྱང་བསྒྲགས་ཞུ་འོང་ཞུ་ནི། ད་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། པདྨ་དགའ་ཚལ་རྫོང་ཁག་ནོར་བུ་སྒང་རྒེད་འོག་ནང་ལུ་ཡོད་པའི་ཉིན་ཤིང་འབོ་ར་ལྷ་ཁང་འདི་རྩ་ཆེ་དྲགས་སྦེ་བརྩི་དོ་ཡོདཔ་ཨིན་མས། ཏེ་ལྷ་ཁང་འདི་གི་ནང་རྟེན་གཙོ་བོ་ར་ས་གནས་ནང་ལུ་མི་མེད་ཟ་ལ་ཟེར་ཞུ་མི་བྱ་ཡི་སྐུ་འདྲ་ཅིག་ཡོདཔ་ཨིན་པས། ཏེ་སྐུ་འདྲ་འདི་ཡང་སྤྱི་ལོ་2001ལུ་མི་དབང་འབྲུག་རྒྱལ་བཞི་པ་མཆོག་ནོར་བུ་སྒང་སློབ་གྲྭ་ཆུང་བའི་གི་ནང་ལུ་ཆིབས་བསྒྱུར་གནང་བའི་ཤུལ་ལུ་བྱིན་ཅན་གྱི་སྙན་གྲགས་ཐོན་ནུག། དེ་གིས་སྦེ་ཏེ་སྐུ་འདྲ་འདི་ལུ་གུས་བཏུད་ཕུལ་ནི་དང་སྨོན་ལམ་ཚུ་བཏབ་ནི་ཏེ་དེ་ལས་ཆོས་དང་འབྲེལ་བའི་བྱིན་རླབས་ཚུ་ཧ་གོ་ནི་གི་དོན་ལས་མི་ལེ་ཤ་འོང་དོ་ཡོདཔ་ཨིན་མས། སྒང་ཏོག་ཅིག་གུ་ཆགས་ཏེ་ཡོད་མི་ཉིན་ཤིང་འབོ་ར་ལྷ་ཁང་འདི་ཧེ་མ་འབད་བ་ཅིན་ཁྱིམ་ཐོག་འདི་ཡང་ངང་ལག་ཤོམ་ཐབས་ཚུ་གི་སྐབས་འདི་ཡོདཔ་ལས་སྤྱིར་བཏང་གི་རང་ལུགས་བཟོ་བཀོད་ཅིག་སྦེ་སྡོད་ནུག། ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་ཆིབས་བསྒྱུར་མ་གནང་པའི་ཧེ་མ་ལྷ་ཁང་འདི་དང་མེ་མེ་ཟ་ལ་གི་སྐུ་འདྲ་འདི་རྩ་ཅན་དང་བྱིན་ཅན་ཅིག་སྦེ་བརྩི་ནི་མེདཔ་ཨིན་མས། ཨིན་རུང་ལྷ་ཁང་འདི་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་2001ལུ་ངང་ལམ་ལས་ནོར་བུ་སྒང་ཚུན་ཞབས་སྟོང་སྦེ་བྱོན་པའི་སྐབས་ཁེལ་ཡོདཔ་ཨིན་མས། ད་ག་སྐར་མ་སོང་བ་ཕང་ཐུར་ཡོང་ནི། མི་དབང་འབྲུག་རྒྱལ་བཞི་པ་མཆོག་ནཱ་ལུ་དུས་ཡུན་སྐར་མ་15དེ་ཅིག་སྐུ་ངལ་གནང་བའི་ཤུལ་ལུ་ཕྲང་ཕྲང་ས་ར་ལྷ་ཁང་འདི་ནང་བྱོན་ཡི། དེ་སྒང་ང་བཅས་ཀྱིས་མི་དབང་མཆོག་ལུ་ཨ་ནི་འདི་ལྷ་ཁང་ཨིན་ཟེར་ར་མ་ཞུ། མ་གཞི་ལམ་ཚུ་བསུབས་ཏེ་ཡོད་རུང་མི་དབང་མཆོག་གིས་དཀའ་ངལ་ག་ནི་ཡང་མེད་པར་བྱོན་གནང་ཡི། རོགས་ཏེ་རང་ནི་ཐོག་མ་པུ་རུས་ཀེ་ན་ནི་ཇོ་ནང་མ་ཇུ་ལི་ལ། ད་རེས་ཡང་ས་གནས་ཀྱི་མི་ཚུ་གིས་མི་དབང་འབྲུག་རྒྱལ་བཞི་པ་མཆོག་དང་བྱ་ཡི་སྐུ་འདྲ་གཉིས་ཀྱི་བར་ན་འབྲེལ་བ་ག་དེ་སྦེ་ཡོདཔ་ཨིན་ན་གི་ཐད་ཁར་གསལ་རི་རི་སྦེ་ཧ་གོ་མ་ཚུགས་པར་འདུག། ཨིན་རུང་ཁོང་ཆ་ཁྱབ་ཀྱིས་མི་དབང་མཆོག་ཆིབས་བསྒྱུར་གནང་བའི་ཤུལ་མ་སྐུ་འདྲ་འདི་ལུ་གུས་བཏུད་ཞུ་ནི་འགོ་བཙུགས་ནུག། ཏེ་ན་ཧིང་སྤྱི་ཟླ་12པའི་ནང་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་གིས་ལྷ་ཁང་འདི་ནང་ཆིབས་བསྒྱུར་གནང་བའི་ཤུལ་མ་མི་སེར་ཚུ་གིས་སྐུ་འདྲ་འདི་གི་སྐོར་ལས་མངམ་སྦེ་ཤེས་ནི་གི་གོ་སྐབས་ཐོབ་ནུག། མི་དབང་མཆོག་གིས་ལྷ་ཁང་འདི་ནང་ཕེབས་གནང་བའི་ཤུལ་མ་དཀོན་གཉེར་འདི་ལུ་རྒྱབ་སྐྱོར་ག་བཟུམ་ཅིག་ར་དགོཔ་ཡོད་ཟེར་གསུངས་ནུག། ཏེ་ཧེ་མ་ལྷ་ཁང་གི་ཁྱིམ་ཐོག་འདི་ངང་ལག་གི་ཤོམ་དང་བཀབ་སྟེ་ཡོདཔ་ལས་དཀོན་གཉེར་འདི་གིས་ལྕགས་ཤོག་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནུག། དེ་གིས་སྦེ་མི་དབང་མཆོག་གིས་དེའི་འཕྲོ་ལས་ར་ལྕགས་ཤོག་ཚུ་གནང་ཡོདཔ་ཨིན། ངས་ཞུ་མི་དབང་དང་རིན་པོ་ཆེ་གིས་ལྕགས་ཤོག་ཚུ་གནང་མ། ཁོང་ཞབས་ཀྱིས་གསུངས་ཅི་ཨ་ད་ལྷ་ཁང་དང་། མི་དབང་མཆོག་གིས་ལྷ་ཁང་འདི་ཧེ་མ་དེ་བཟུམ་ཡོད་ར་མེདཔ་ལས་འགྱུར་བ་སྦོམ་སྦེ་ར་སོང་ནུག་ཟེར་གསུངས་ཏེ། ཏེ་ཧེ་མ་འབད་བ་ཅིན་ཁྱིམ་ཐོག་འདི་ཡང་ངང་ལག་གི་ཤོམ་དང་ཚུ་བཀབ་སྟེ་ཡོདཔ་ལས་ཆརཔ་འཛག་ནི་ཡོད། ནི་ཕའི་བུ་ཞུ་ནི་དབེན་ཆོག་ག་ཡི་བ་ག། ཏེ་ན་ཧིང་ཏཱ་ར་ཡ་ན་གཞི་ཚོགས་དང་པདྨ་དགའ་ཚལ་རྫོང་ཁག་དེ་ལས་ངང་ལམ་དྲུང་ཁག་བདག་སྐྱོང་ལས་རྒྱབ་སྐྱོར་ཐོབ་པའི་ཤུལ་མ་ལྷ་ཁང་འདི་ཉམས་གསོ་ཞུ་ཡོདཔ་ཨིན་མས། དེ་མ་ཚད་ལྷ་ཁང་གི་རབ་གནས་འདི་བཻ་རོ་ཙ་ན་རིན་པོ་ཆེ་གིས་མཛད་གནང་མི་དང་བསྟུན་ལྷ་ཁང་མཇལ་བར་འོང་མི་གྱངས་ཁ་འདི་ཡང་ཡར་སེང་འགྱོ་སྟེ་ར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་ད་འགྱོ་ནི་གཟིགས་པ་སྐབས་དང་ནི་འོ་ད་ཟ་ལ་སྐུ་ཁེ་ཁོ་ནི་འོ་ད་ཕིས་ཀ་ད་ད་འོང་ལ་གཟིགས་པ་ཨ་ནི་ནི། མི་དབང་འབྲུག་རྒྱལ་བཞི་པ་མཆོག་ནཱ་ལུ་འགོ་དང་པ་བྱོན་པའི་སྐབས་སྐུ་འདྲ་འདི་ཕྱི་ཁར་བཞག་ཡོདཔ་སྦེ་གཟིགས་ནུག། ཏེ་མི་དབང་མཆོག་གིས་སྐུ་འདྲ་འདི་ཤིང་གིས་བཞེངས་བཞེངསམ་འདྲས་ཟེར་ཐུགས་བསམ་བཞེས་ནུག། ཨིན་རུང་སྐུ་འདྲ་འདི་གིས་མི་དབང་མཆོག་ལུ་གུས་ཞབས་ཀྱི་སྒོ་ལས་མགུ་ཏོ་ས་ཁར་སྒུར་ས་གཟིགས་ནུག། རྒྱུ་མཚན་འདི་གིས་སྦེ་སྐུ་འདྲ་འདི་རྩ་ཅན་ཅིག་སྦེ་བརྩི་དོ་ཡོདཔ་ཨིན། ཏེ་ང་བཅས་ལུ་ལོ་རྒྱུས་འདི་ཚུ་ཡང་མི་དབང་སྐུ་འཁོར་ཚུ་གིས་གསུངས་གནང་ཡོདཔ་ཨིན། ནི་གི་ལ་ཨ་ནཱ་ནི་མི་དབང་སྐུ་འཁོར་འབག་དང་འོ་ནི་འབག་གསུངས་གནང་ཆོག་ཨ་ནི་ཞུ་ནི། ཏེ་ལྷ་ཁང་འདི་རབ་གནས་གནང་བའི་ཤུལ་ལུ་དཀོན་གཉེར་འདི་གིས་དུས་རྒྱུན་དུ་ར་བསང་གསུར་དང་གསོལ་མཆོད་ཚུ་ཕུལ་ཏེ་ར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་རང་ཞབས་ཀྱིས་བཅགས་ནི་བྱོན་མ་ལགས། མི་དབང་འབྲུག་རྒྱལ་བཞི་པ་མཆོག་གིས་ལྷ་ཁང་འདི་ནང་བྱོན་ཏེ་ཐུགས་སྨོན་ཚུ་གནང་ཡོདཔ་ལས་མི་ཚུ་གིས་ལྷ་ཁང་འདི་དང་སྐུ་འདྲ་འདི་གནམ་མེད་ས་མེད་རྩ་ཅན་ཅིག་སྦེ་བརྩིཝ་ཨིན། དེ་མ་ཚད་ས་གནས་ཁག་ལས་ཡང་མི་སེར་ཚུ་ལྷ་ཁང་མཇལ་ནི་དང་སྨོན་ལམ་ཚུ་བཏབ་པར་འོང་ནི་འདུག། ཏེ་སྐུ་འདྲ་འདི་ང་བཅས་གཡུས་ཚན་གྱི་ནང་རྟེན་གཙོ་བོ་སྦེ་བརྩིཝ་ཨིན། སེམས་ཤུགས་འོ་བ་ཞུ་ནི་ལགས། མ་གཞི་སྐུ་འདྲ་འདི་གི་འབྱུང་ཁུངས་འདི་ཧ་མ་གོ་བར་ཡོད་རུང་རྩ་ཅན་གྱི་གཏམ་སྙན་གྲགས་འདི་ཡོངས་གྲགས་ཐོན་ཏེ་འདུག། ད་རེས་གསང་སྔགས་ཆོས་གླིང་མདོ་སྔགས་བསྟན་པའི་གླིང་ཟེར་ཞུ་དོ་ཡོད་མི་ལྷ་ཁང་འདི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་སའི་རྟེན་ཅིག་ལུ་འགྱུར་ཏེ་ཡོདཔ་ཨིན། དེ་མ་ཚད་ལྷ་ཁང་མཇལ་བར་འོང་མི་ཡང་མང་སུ་ཐོན་དོ་ཡོདཔ་ལས་མི་སྡེ་མཐུན་ལམ་དང་དད་པ་སྐྱེ་སའི་གནས་ཅིག་ལུ་འགྱུར་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྨན་ཁབ་ཀྱི་ཞིབ་འཚོལ་དང་ཏེ་སྨན་པ་གསོ་བའི་ལྟེ་བ་གསརཔ་ཅིག་གཞི་བཙུགས་འབད་ནི་ཨིན་པས། ཏེ་Bhutan IBI Collaboration Center ཟེར་མི་ལྟེ་བ་དེ་ གསོ་བའི་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ཏེ་དེ་ལས་རྒྱལ་སྤྱིའི་སྨན་ཁང་སྤེལ་ཁང་གི་མཉམ་འབྲེལ་གྱི་ལས་རིམ་ཅིག་ཨིན་མས། ལྟེ་བ་འདི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་གཞི་བཙུགས་འབད་ནི་ཨིནམ་ད་ལྟེ་བ་འདི་གིས་ལུང་ཕྱོགས་ནང་སྨན་ཁབ་ཀྱི་ཞིབ་འཚོལ་དང་འབུ་ཉེན་ཅན་གྱི་ནད་གཞི་བརྟག་ཞིབ་དེ་ལས་མི་མང་གསོ་བའི་སྦྱོང་བརྡར་སྦེ་ལཱ་འབད་ནི་ཨིན་མས། ཏེ་ལྟེ་བ་འདི་གིས་ནད་ཡམས་ཀྱི་གྲ་སྒྲིག་ཚུ་ནང་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་ཡོདཔ་ད་འདི་ཡང་ནད་གཞི་ཀོ་བིཌ་19གི་དུས་ཚོད་ཁར་ལུང་ཕྱོགས་ནང་གི་རྒྱལ་ཁབ་ལེ་ཤ་ཅིག་ནང་སྟབས་མ་བདེཝ་ཐོན་མི་ལུ་བརྟེན་ཏེ་ཨིན་མས། ལྟེ་བ་འདི་ཡང་ཁྱིམ་ཚང་རྒྱལ་ཁབ་ཚུ་གི་བར་ན་མཉམ་འབྲེལ་གྱི་ལས་རིམ་ཅིག་འབདཝ་ལས་མ་འོངས་པའི་ནང་གསོ་བའི་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་གདོང་ལེན་ལེགས་ཤོམ་སྦེ་འབད་ནི་ནང་ཕན་ཐོགས་ནི་ཨིན་མས། ཧེ་མ་ཀོ་བིཌ་19གི་སྒང་ལུ་གཅིག་འདི་ཞིབ་འཚོལ་འབད་ནི་གི་ཏེ་ཨ་ནཱ་ལུ་མཐུན་རྐྱེན་འབད་རུང་ཏེ་འདི་ནང་ལུ་ལམ་ལུགས་ར་མིན་འདུག་ལགས། ཏེ་ཨ་ནི་འབད་ནི་གིས་ད་ནད་ཡམས་འདི་ཐོནམ་ཅིག་ད་ཞིབ་འཚོལ་ཅིག་འབད་ཏེ་དེ་འཕྲལ་ལས་ད་སྨན་ཁབ་ག་ཅི་བཟུམ་ཅིག་དགོ་ནི་ཨིན་ན་ཏེ་ཨ་ནི་འདི་ཕྱི་ལས་ནང་འདྲེན་འབད་རུང་ཏེ་ནང་ཏེ་ང་བཅས་ནཱ་ཡོད་མི་འབད་རུང་ད་དེ་འཕྲལ་ལས་བྱིན་ནི་གི་ད་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལྟེ་བ་འདི་ཡང་ནུབ་ཨ་ཕི་རི་ཀ་ལུ་འཛམ་གླིང་གསོ་བའི་ཚོགས་པའི་མཉམ་འབྲེལ་ལྟེ་བ་དང་རྒྱལ་སྤྱིའི་སྨན་ཁབ་སྤེལ་ཁང་གི་འགོ་འདྲེན་གཞི་བཀོད་ཚུ་མཐར་འཁྱོལ་བྱུང་བའི་ཤུལ་མ་གཞི་བཙུགས་འབདཝ་ཨིན་མས། ཏེ་རྒྱལ་སྤྱིའི་སྨན་ཁབ་སྤེལ་ཁང་གིས་ཁྱད་རིག་གི་རྒྱབ་སྐྱོར་དང་རྒྱལ་སྤྱིའི་ཞིབ་འཚོལ་གྱི་འབྲེལ་བ་དེ་ལས་འབྲུག་པའི་གསོ་བའི་ལས་བྱེདཔ་ཚུ་ལུ་རྒྱལ་སྤྱིའི་སྦྱོང་བརྡར་དང་མཉམ་འབྲེལ་ཚུ་ནང་གྲལ་ཁར་གཏོགས་ནི་གི་གོ་སྐབས་བྱིན་ནི་ཨིན་མས། More countries ཏེ་ལྟེ་བ་འདི་གིས་འབྲུག་ལུ་ཞིབ་འཚོལ་དང་སྦྱོང་བརྡར་ཚུ་ཡར་དྲག་བཏང་ཚུགས་ནི་ཨིནམ་མ་ཚད་མ་འོངས་པའི་ནང་ནད་ཡམས་རེ་ཐོན་པ་ཅིན་གདོང་ལེན་གྱི་གྲ་སྒྲིག་འབད་ཚུགས། Of countries. ཏེ་ལྟེ་བ་འདི་གིས་མ་འོངས་པའི་ནང་གསོ་བའི་ཉེན་ཁ་དང་གློ་བུར་གྱི་གནས་སྟངས་རེ་ཐོན་པ་ཅིན་མཉམ་འབྲེལ་ཚུ་འབད་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ལོ་ལྔ་གི་རིང་ལུ་ཞིབ་འཚོལ་འབད་བའི་ཤུལ་ལུ་བཀྲ་ཤིས་སྒང་ཨུ་ཟུར་རོང་གི་སོ་ནམ་པ་ཚུ་དང་མཉམ་འབྲེལ་འབད་དེ་རིགས་སོན་སྤེལ་ཡོད་པའི་གེ་ཛ་གི་སོན་ཅིག་བཏོན་ཡོདཔ་ཨིན་པས། ཏེ་སོན་འདི་རྒྱལ་ཁབ་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་རིགས་སོན་སྤེལ་མི་སོན་དང་པ་ཨིན་པས། ཏེ་སོན་འདི་སུད་རའི་མཐོ་དྲགས་ནང་ལུ་ཡང་སྐྱེ་བཏུབ་དོ་ཡོདཔ་མ་ཚད་ཏེ་ཆུ་ཡང་ཉུང་སུ་ཅིག་ལས་བརྒལ་བླུག་མ་དགོ་པའི་ཁར་ཐོན་ཤུགས་ཡང་མངམ་སྦེ་བཏོན་ཚུགས་དོ་ཡོདཔ་ཨིན་མས། བཀྲ་ཤིས་སྒང་ཨུ་ཟུར་རོང་རྒེད་འོག་གི་ལམ་བཟའ་གཡུས་ཚན་གྱི་སོ་ནམ་པ་ཚུ་གིས་བེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་མཉམ་འབྲེལ་འབད་དེ་བེང་མཁར་རིགས་སོན་སྤེལ་ཡོད་པའི་གེ་ཛའི་སོན་བཏོན་ནི་འདི་ཐེངས་གཉིས་པ་ཨིན་མས། ཏེ་སོན་འདི་གི་དོན་ལུ་སྦོམ་ཡོད་མི་གེ་ཛ་འདི་ཆུང་ཀུ་སྦེ་ཐུང་སུ་ཅིག་སྦེ་ཡོདཔ་ད་འདི་ཚུ་འཕྲལ་ཁམས་ཅིག་ཁར་བསྡུ་ཡོདཔ་ལས་མཇུག་པ་ར་སོན་སྤེལ་ནི་གི་དོན་ལུ་གྲ་སྒྲིག་འབད་ནི་ཨིན་མས། ཞིང་འདི་གི་སྦོ་ལོགས་ཁར་སོ་ནམ་པ་ཚུ་གིས་ན་ཧིང་བཏོན་ཡོད་པའི་སོན་འདི་ལག་ལེན་འཐབ་སྟེ་རིགས་སྤེལ་ཡོད་པའི་གེ་ཛ་བཙུགས་དོ་ཡོདཔ་ཨིན་མས། ཏེ་ཐོན་སྐྱེད་འདི་ཚུ་རིངམ་སྦེ་ཡོདཔ་ད་ཚ་དྲོད་དང་ཆར་ཆུ་དཀོན་པའི་སྐབས་ལུ་ཡང་སྐྱེ་བཏུབ་དོ་ཡོདཔ་ཨིན། ད་རེས་ནངས་པ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ཏེ་ཚ་དྲོད་ཡར་སེང་འགྱོ་སྟེ་ཨ་ནི་གི་ཐོན་ཤུགས་ལུ་ཐོ་ཕོག་ནི་ཨ་ནི་གི་གདོང་ལེན་གཉིས་པ་ཨ་ནི་ཧིཊ་སི་ཊེ་རེསི་ལས་ང་བཅས་ཀྱི་དྲོད་ཤུགས་ལས་བརྟེན་ཏེ་གིས་སྦེ་ནད་པ་སྐྱེ་མི་གི་ཅིག་མ་པ་འབད་ཚུགས་ཟེར་ཨ་ནི་སྦེ་ཞུ་ནི། དེ་ལས་གསུམ་པ་འབདཝ་ད་ལུ་ཏེ་ཌྲའུཊ་སླབ་མི་སྨོ་ལགས། ཆར་ཆུ་མེད་པའི་གི་ས་གོ་ནང་ལས་ཕར་ཏེ་ཁོ་གིས་ལེགས་ཤོམ་སྦེ་ར་སྐྱེ་བཏུབ་ཟེར་ཞུ་ནི་ལགས། ཨ་ནི་ཧའི་བྲིཌ་འདི་གིས། ད་རུང་ཁོ་གིས་སླབ་མི་ནང་རིགས་སྤེལ་ཡོད་པའི་སོན་འདི་ཨེ་ཤི་ཡ་ལུང་ཕྱོགས་ནང་གེ་ཛ་གི་ཚ་དྲོད་ལས་བརྟེན་ཐོན་ཤུགས་འདི་མར་བབས་འགྱོ་མི་དང་བསྟུན་བཟོ་ཡོདཔ་སྦེ་བཤད་ཅི། དེ་མ་ཚད་སོན་འདི་ཚུ་མགྱོགས་སུ་སྦེ་སྐྱེ་དོ་ཡོདཔ་ད་འབུཔ་ཚུ་གིས་གནོདཔ་བཀལ་ནི་ཡང་ཉེན་ཁ་དེ་ཅིག་ར་མེདཔ་ཨིན་མས། འགོ་དང་པ་འགོ་བཙུགསཔ་ད་འདི་ཏེ་ཁོང་གིས་ཨ་ཙི་ཅིག་ཏེ་དོགས་པ་དེ་ཟེར་ཞུ་ནི་ལགས། ཨིན་རུང་ཡང་ཏེ་ན་ཧིང་གི་ཏེ་སོན་འདི་བཏོན་ཏེ་ད་རིས་ང་བཅས་ཁོང་ལུ་བཀྲམ་སྤེལ་འབད་འབདཝ་ད་ལུ་དེ་གི་མཐུན་རྐྱེན་ལུ་བལྟ་སྟེ་ཏེ་ཁོང་གནམ་མེད་ས་མེད་ངལ་རངས་དང་ཡིད་ཆེས་སྦོམ་སྦེ་ར་འདུག། ཁོང་གིས་ཡང་དེ་སྦེ་ར་ང་བཅས་ལུ་ཏེ་གཞན་དང་ང་བཅས་ནཱ་ཧེ་མ་ཡོད་པའི་གི་གེ་ཛ་ལས་འདི་ཏེ་ད་རིས་ཀྱི་གེ་ཛ་འདི་ཏེ་གཞན་དང་མ་འདྲཝ་སྦེ་ར་འདུག་ཟེར་དེ་སྦེ་བཤད་འདུག་ཟེར་ཞུ་ནི་ལགས། སང་ཕོད་ལས་འབདན་ཏེ་ང་བཅས་ར་ད་ནཱ་རྒེད་འོག་ནང་ལུ་རྒེད་འོག་དང་གཅིག་ཁར་ལུ་ཏེ་མཉམ་འབྲེལ་འབད་དེ་སྦེ་ཏེ་འཆར་གཞི་ཡང་རྒེད་འོག་ནང་ལུ་བཙུགས་ཏེ་གིས་སྦེ་ཏེ་ང་བཅས་ཀྱིས་འཕྲོ་མཐུད་ཨ་ནི་ཏེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་སའི་ཇོ་བདག་ལ་ལུ་ཅིག་གིས་རིགས་སྤེལ་ཡོད་པའི་སོན་བཟོ་ནི་གི་སྦྱོང་བརྡར་ཚུ་ཡང་ཐོབ་ཡོདཔ་ད་ད་ལས་ཕར་རིགས་སྤེལ་ཏེ་ཡོད་པའི་སོན་བཏོན་ནི་གི་དོན་ལས་རྒྱལ་ཡོངས་སོན་རིག་ལྟེ་བ་དང་གཅིག་ཁར་མཉམ་འབྲེལ་འབད་ནི་སྦེ་ཨིན་མས། ལྟེ་བ་དེ་གིས་སོན་འདི་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་རྒྱལ་སྤྱིའི་གེ་ཛ་དང་ཀ་ཡར་དྲག་ལྟེ་བ་དང་མཉམ་འབྲེལ་འབད་དེ་བཏོན་ནུག། ཏེ་ད་རེས་འབྲུག་ལུ་གེ་ཛ་གི་རིགས་ལྔ་ཡོདཔ་ད་རིགས་སྤེལ་སྦེ་ཡོད་པའི་གེ་ཛའི་སོན་གཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཡོངས་ཀྱི་གནས་ས་ཁར་ཇུ་ནིཡར་ཇའི་ཡནཊསི་ཨོཕ་བྷུ་ཊཱན་ཟེར་མི་གསར་གཏོད་ལས་རིམ་ཅིག་སྒོ་འབྱེད་འབད་ཡོདཔ་ཨིན། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁོད་ལས་ཏེ་ན་གཞོན་གཟུགས་རིངམ་ཡོད་མི་ཚུ་གདམ་འཐུ་འབད་དེ་མ་འོངས་པའི་ནང་ལུ་ལུས་རྩལཔ་དོ་འགྲན་ཅན་ཅིག་ལུ་ཏེ་བཟོ་ནི་གི་དོན་ལས་ལྕོགས་གྲུབ་གོང་འཕེལ་གཏང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་དེ་གིས་སྦེ་ཁ་ཙ་ལས་རྒྱལ་ས་ལུ་ཉིནམ་དྲུག་གི་རིང་ལུ་ཏེ་སློབ་སྟོན་དང་རིག་རྩལ་གོང་འཕེལ་གྱི་ལས་རིམ་ཅིག་འགོ་བཙུགས་ནུག། ཉིནམ་དྲུག་གི་Junior Giants Talent Development Camp ཟེར་མི་ལས་རིམ་དེ་ནང་ན་གཞོན་20གིས་བཅའ་མར་གཏོགས་དོ་ཡོདཔ་ཨིན། ཏེ་ལས་རིམ་འདི་ལུས་རྩལ་དང་ལག་རྩལ་བཱསི་ཀེཊ་བོལ་དང་བོ་ལི་བོལ་དེ་ལས་མདའ་རྩེད་ཀྱི་དབྱེ་ཁག་ནང་འབྲེལ་བ་ཡོད་པའི་རྒྱལ་ཡོངས་ཀྱི་རྩེད་རིགས་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་རྩེད་རིགས་ཀྱི་དམིགས་བསལ་སློབ་སྟོན་ཚུ་འབད་ནི་ཨིན་མས། དེ་མ་ཚད་ལས་རིམ་འདི་གིས་སྤུས་ཚད་ཡོད་པའི་སྦྱོང་བརྡར་ལས་རིམ་དང་ལྕོགས་གྲུབ་དབྱེ་ཞིབ་ཚུ་ཡང་འབད་ནི་ཨིན་མས། ཏེ་དེ་ནང་གྲལ་ཁར་གཏོགས་མི་ཚུ་ཡང་ས་གནས་ཁག་ལས་ན་གཞོན་གཟུགས་རིངམོ་ཡོད་མི་སྐྱེས་ལོ་9ལས་18ཚུན་གྱི་བར་ན་འབད་མི་ཚུ་ཨིནམ་ད་ཁོང་ཚུ་ས་ཁོངས་ནང་ཡོངས་འབྲེལ་རིམ་ལུགས་བརྒྱུད་དེ་གདམ་འཐུ་འབད་ནུག། ཇུ་ནིཡར་ཇའི་ཡནཊསི་ཟེར་མི་འདི་ད་ང་བཅས་ར་གི་ཨིང་སྐད་ནང་ཞུ་བ་ཅིན་exceptionally gifted in terms of height ཟེར་ལགས། ཏེ་ང་བཅས་ར་གི་ཨ་ལུ་གཟུགས་རིངམོ་ཨིན་མི་འདི་ཚུ་ཏེ་དེ་གི་ལྟག་ལས་ད་རྩེད་རིགས་ནང་གནམ་མེད་ས་མེད་ཁྱད་ཆོས་ཡོད་མི་འདི་ཚུ་ལགས། ཨེཐ་ལེ་ཊིཀ་ཡོད་མི་འདི་ཚུ་གི་དོན་ལས་ཨིན་ལགས། ཨ་ནི་ཨེཇ་9ལས་18ནང་ཏེ་ང་བཅས་ར་གི་སར་ཊེན་བེནཆ་མཱརཀ་ཅིག་ལགས། ད་ང་བཅས་ར་གི་ཨེཇ་9འབད་བ་ཅིན་ཧའིཊ་ཨེམ་ཅིག་དགོ། དེ་ལས་ཨེཇ་10འབད་བ་ཅིན་ཧའིཊ་ཨེམ་ཅིག་དགོ་ཟེར། ཏེ་ཨ་ནི་བེནཆ་མཱརཀ་དང་འཁྲིལ་སྦེ་ར་ང་བཅས་ར་གིས་གདམ་ཁ་གནང་ཡི་ལགས། ལས་རིམ་འདི་གིས་ཁྱད་རིག་བསླབ་སྟོན་དང་དམིགས་བསལ་གྱི་རྩེད་རིགས་སྦྱོང་བརྡར་དེ་ལས་རྩེད་འགྲན་ལེགས་ཤོམ་སྦེ་འབད་ཚུགས་པའི་གནས་སྟངས་བཟོ་ནི་དང་མ་འོངས་པའི་ནང་ལུས་རྩལཔ་གསརཔ་ཚུ་བཏོན་ནི་གི་དོན་ལས་གཞི་འགྱམ་དང་གྲ་སྒྲིག་ཚུ་འབད་དོ་ཡོདཔ་ཨིན་མས། ང་ཇུ་ནིཡར་ཇའི་ཡནཊསི་ཇོའིན་འབད་ནིའི་དོན་དག་འདི་སི་པོརཊསི་དང་ཨེཐ་ལེ་ཊིཀསི་པར་སིའུ་འབད་ནིའི་དོན་ལས་ཨིན། ཏེ་ང་ནཱ་འོང་མིའི་དོན་དག་འདི་ནཱ་བཱསི་ཀེཊ་བོལ་རྩེད་ཚར་ཅིག་ཁར་ལོ་ལྷག་སྟེ་སི་པོརཊསི་ནང་ཨིམ་པུརུབ་འབད་ནིའི་དོན་ལས་ཇོའིན་འབད། ཇུ་ནིཡར་ཇའི་ཡནཊ་པོ་རོ་གརམ་འདི་ནང་ལས་ང་གིས་ག་ཅི་ཤེས་ཅི་ཟེར་བ་ཅིན་ང་བཅས་ར་རྩེད་རིགས་ཧམ་པ་མ་འདྲཝ་ཡོད་ཟེར་ནང་ལས་ག་ར་འདི་ཤེས་དགོཔ་འདི་གལ་ཆེ་ཟེར་ཤེས་ཅི་ལགས། ཏེ་འདི་ཤེས་ཞིནམ་ལས་ང་གིས་སློབ་ཕྲུག་དང་དེ་ལས་ན་གཞོན་ཡོངས་ལུ་ང་ར་གིས་ཤེས་ཤེསཔ་མཐོང་ཐོབ་ཅིག་ཁོང་ལུ་སྟོན་ཚུགསཔ་འབད་ནི་སྦེ་ཟེར་ཞུ་ནི་ཨིན་ལགས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་རྩེད་རིགས་གང་རུང་ཅིག་ནང་དམིགས་བསལ་གྱི་ལྕོགས་གྲུབ་དང་རིག་རྩལ་སྟོན་མི་ཚུ་གིས་ད་ལས་ཕར་སྦྱོང་བརྡར་ལས་རིམ་དང་རྒྱལ་སྤྱིའི་གནས་ཚད་ཁར་ཡང་བཅའ་མར་གཏོགས་ནི་གི་གོ་སྐབས་ཚུ་ཐོབ་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་སྒེར་འཛིན་མཆོག་གིས་ད་རིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དམིགས་བསལ་གྱི་རྟེན་འབྲེལ་ནང་ལུ་དབུ་བཞུགས་གནང་ཡོདཔ་ཨིན། འབྲུག་ལུ་སྨན་ཁབ་ཀྱི་ཞིབ་འཚོལ་དང་མི་དམངས་གསོ་བའི་ལྟེ་བ་གསརཔ་ཅིག་གཞི་བཙུགས་འབད་ནི་ཨིན་པས། ཝེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཏེ་ཐོན་ཤུགས་ལེགས་ཤོམ་ཡོད་པའི་གེ་ཛ་གི་སོན་ཅིག་བཟོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་མི་དབང་མངའ་བདག་རིན་པོ་ཆེ་གིས་ཏེ་ད་རིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དམིགས་བསལ་གྱི་རྟེན་འབྲེལ་ནང་ལུ་དབུ་བཞུགས་གནང་སྟེ་མི་མང་ལུ་ཏེ་གསུང་བཤད་དང་བཀའ་སློབ་གནང་ཡོད་མི་དེ་མཇལ་ཁ་ཕུལ་གེ་ཟེར་ཞུ་ནི། བཀའ་དྲིན་ཆེ་ལགས། ང་བཅས་གྱངས་ཁ་མ་ཆོདཔ་ཅིག་ནང་ད་རིས་འཛོམས་དགོ་མི་འདི་ག་ར་ལཱ་འབད་བ་ནང་འོང་མི་ལགས། ད་ད་རིས་ལས་འགོ་བཟུང་སྟེ་ཁྱད་དུ་འཕགས་པའི་གི་ཕྱག་ལཱ་ཁག་ཆེ་ཏོག་ཏོ་ཅིག་འབྲུག་རྒྱལ་ཁབ་མ་འོངས་བུ་གཞི་མི་སེར་གྱི་རྡོ་ཏི་འདི་རྡོ་ཏི་གསརཔ་འདི་གཞི་འགྱམ་སྒྲིང་སྒྲིང་ཅིག་ང་བཅས་ནཱ་ལས་སྦེ་འགོ་བཙུགས་ནི་ལགས། མནོ་བསམ་ག་དེ་སྦེ་བཏངམ་མས་ཟེར་བ་ཅིན་དེ་སྒང་གཞོནམ་སྦེ་སྡོདཔ་ད་ལུ་མཆོང་རྒྱུག་སྦོམ་ཅིག་བཀལ་དགོཔ་བྱུངམ་ད་ད་ད་རིས་འབདན་ཨིག་ཛམ་བོརཌ་ཨིག་ཛམ་ཡོད་མས་ཟེར་ཨ་ནི་བཟུམ་གྱི་ཚོར་སྣང་ད་རིས་བྱུངམ་མས་ལགས། A big exam ལགས། ད་དེ་སྒང་ཕོ་རྒྱས་པའི་སྐབས་ལུ་རང་དགོ་དགོ་པའི་གི་ལཱ་མ་འབད་བརྩོན་ཤུགས་མ་བཏོན། སློབ་དཔོན་གྱིས་སྟོན་བྱིནམ་ད་ཉན་ཁུག་མ་བཏབ། དཔེ་ཆ་མ་ལྷབ། ཡ་མེད་བཙོང་སྦེ་ལུས་སོང་པ་ཅིན་ཏེ་ནཱ་ཏེ་མཆོང་རྒྱུག་རན་མི་ག་ལས་བཅའ་དོ་འཐབ་ཨིན་ལགས། ཨའོ་ད་ད་རིས་འབདན་བཀལ་ས་ཅིག་བཀལ་ར་བཀལ་འོང་ཟེར། སེམས་ཀྱི་དོགས་པ་ཟ། རྩ་འཕར་རྩིག་འཕར་དང་ཚ་གྱང་ལང་ནི་འགོ་བཙུགས་པས་ལགས། དེ་འབདཝ་ད་ང་བཅས་ར་ག་ར་ནཱ་འཕྲུལ་ཆས་ཚུ་གི་སྦུག་ལུ་ ལཱ་འབད་སའི་གི་ས་གོ་ནང་ལུ་འཛོམས་ད་བློ་བདེ་པག་པ་སྦེ་ནཱ་ལྷོད་ཅི་ཟེར། So in other words, we are ready. ནཱ་ཆོས་རྒྱུགས་ཀྱི་གདོང་ཁར་འབབ་ད་ལུ་ང་བཅས་ར་སེམས་ཤུགས་ཀྱི་ཐོག་ལས་ལཱ་གི་ཉམས་མྱོང་གི་ཐོག་ལས་ད་གོ་སྐབས་བཟུང་སྟེ་སྦེ་འགན་ཁུར་འབག་སྟེ་སྦེ་ད་ལས་ཕར་འགོ་བཟུང་གྱེན་ཟག་དྲགས་ལྗིད་ཆེ་དྲགས་ཡོད་རུང་གདོང་ཁ་གི་ལམ་བདའ་སྟེ་སྦེ་ང་བཅས་མ་འདྲོག་མ་འཚེར་བར་སྦེ་འགྱོ་ཚུགསཔ་སྦེ་ཐོན་ཏེ་སྦེ་ཡོད། སྟབས་མ་བདེཝ་ག་དེ་སྦེ་མཐོང་རུང་ར་ཐབས་ཤེས་གནས་སྐབས་བཏོན་ཏེ་སྦེ་ང་བཅས་སེལ་མ་ཚུགསཔ་ཡོད་ར་མེད་ལགས། ད་ག་ར་མནོ་བསམ་གཅིག་སྦེ་བཏང་ལགཔ་མཐུད་རྡོག་སྒྲིག་སྟེ་སྦེ་འབད་ཞིནམ་ད་འཇིགས་སྣང་མེད་པར་ད་རེས་ཀྱི་རྒྱལ་ཡོངས་དམིགས་ཡུལ་འདི་དོན་འགྲུབ་ཚུགསཔ་སྦེ་ར་འབད་འོང་ལགས། The results will be phenomenal. ང་རའི་ཡབ་ཀྱི་གྲེཌ་ཕོརཐ་ག་ར་གི་དྲིན་ཅན་གྱི་ཕམ་གོངམ་མ་འོངས་གཉེན་འཛིན་ཅན་གྱི་རྒྱལཔོ་ཏེ་འབྲུག་རྒྱལ་བཞི་པ་ཁྲི་ཐོག་གུ་ལུ་ཕེབས་ལོ་ངོ་34་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད། མཐའ་མཇུག་ལུ་དགུང་ལོ་51་བཞེསཔ་ད་ལུ་དགོངས་ཞུ་བྱོན་གནང་། ང་ར་ལོ་26་ལས་རྒྱལ་པོའི་གི་འགན་ཁུར་རྩིས་སྤྲོད། ལྷག་པར་དུ་འབྲུག་ལུང་པ་ལུ་དམངས་གཙོ་གི་རིང་ལུགས་ཅིག་འགོ་བཙུགས་ཟེར། དེ་བཟུམ་མའི་གི་སྲིད་བྱུས་དང་འཆར་གཞི་ལམ་སྟོན་ཚུ་ཧིང་སངས་ས་སྦེ་བཟོ། ང་བཅས་ལུ་འགན་ཁུར་ཚུ་གནང་ཡི་ལགས། ཨ་ནི་གནངམ་ད་ལུ་ང་ད་རིས་གོ་སྐབས་བཟུང་སྟེ་སྦེ་ག་ར་ལུ་དྲན་གསོ་བཟུམ་སྦེ་སླབ་པ་ཅིན་རོགས་རྒྱལ་བ་གོངམ་ཚུ་གིས་སྒྲུབ་སྒྲུབ་པའི་གི་རྒྱལ་ཁབ་འདི་ད་ད་ལས་ཕར་ཁྱེད་ཀྱིས་བདག་འཛིན་ལེགས་ཤོམ་སྦེ་འཐབ། རྒྱལ་ཁབ་ཀྱི་སྲུང་སྐྱོབ་བཟུམ་སྦེ། Look after the country well ཟེར། དེ་སྦེ་ར་ད་དཔྱེ་འབད་བ་ཅིན་ཁྱིམ་གྱི་སྲུང་སྐྱོབ་ཅིག་བཟུམ་སྦེ་བདག་འཛིན་འཐབ་སྟེ་སྦེ་ད་ཡོད་མི་འདི་བརླག་མ་ད། སྒྲུབ་མི་འདི་མེདཔ་མ་བཏང་། བདག་འཛིན་འཐབ་ཟེར་དེ་སྦེ་བཀའ་གནང་གནངམ་མས་ཟེར། So much was done for us. Many sacrifices, many accomplishments, an enormous amount of work was placed to ensure that we were given an opportunity to build an even brighter future. ཨ་ནེམ་ཅིག་མཛད་དགོ་མི་འདི་ལྷག་པར་དུ་ད་ལས་ཕར་འགོ་བཟུང་ང་བཅས་ར་རྒྱལ་ཁབ་རྩིས་སྤྲོད་མི་འདི་བདག་འཛིན་འཐབ་ནི་རྐྱངམ་ཅིག་མེན་པར་དེ་བ་དྲགཔ་བཟོ་ནི་ལེགསཔ་བཟོ་ནི་ལམ་བདེ་བཟང་སྟེ་སྦེ་འབད་ཞིནམ་ད་མ་འོངས་པ་འདི་ད་ག་དེ་སྦེ་འབད་རུང་འབད་ཁྱད་མེད་ཟེར་སྨོན་ལམ་ཅིག་བཏབ་སྦེ་དེ་གིས་འཐུས་ཟེར་མནོ་སྟེ་སྦེ་གཙང་མ་སྡོད་པར། Leave nothing to chance. Self-determination. Build everything with precision. Shape the future by design, based on what is important to us, what we want to preserve, based on what we require. We must decide what type of a future we want to have and then work towards it. ཨ་ནི་འབད་ནི་འདི་གིས་འབྲུག་རྒྱལ་བཞི་པ་དང་དེ་སྒང་རྒྱལ་བ་གོངམ་ཕྱག་ཞུ་མི་དཔོན་ཁག་རང་གི་དྲིན་ཅན་གྱི་ཕམ་ཚུ་ལུ་ད་རིས་ང་བཅས་ར་གི་སེམས་ཁར་དྲན་ཏེ་སྦེ་འབད་ཞིནམ་ད་ཧིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད། An enormous amount of gratitude for placing so much faith in us, that we are not just custodians, but we are builders. We shape our future. We have been given the instruments to design that future. We are the architects. ཨ་ནི་བཟུམ་གོ་སྐབས་ གཞན་དང་མ་འདྲཝ་གནང་སྟེ་སྦེ་ཡོད་ལགས། འདི་ནམ་ར་འབད་རུང་འཕྲོ་བརླག་བཏང་ནི་མི་འོང་ལགས། དེ་འདི་གུ་ལུ་ང་ར་ད་རིས་ནངས་པ་དུས་ཨ་རྟག་ར་མི་སེར་ཚུ་ཅིག་འབདཝ་ད་ང་ཨ་རྟག་ར་སླབ་ཨིན་ལགས། ད་དཀའཝ་སྤྱད་རུང་སྤྱད་ང་བཅས་ལག་རྩལ་རྒྱན་འབད་དགོ། རྡོབ་འདྲེ་དགོ། འགན་ཁུར་འབག་དགོ། རང་སེམས་དྭངས་གཙང་ལེགས་ཤོམ་སྦེ་འཐབ། མནོ་བསམ་ལེགས་ཤོམ་སྦེ་བཏང་། ད་རྩ་འགེངས་ཤིག་ཟེར། དེ་མེན་རང་ག་དགོ་སྦེ་སྡོད་དོ་བ་ཅིན་རང་ཐང་ཐད་ཤོར་སོང་པ་ཅིན་རང་འབད་དགོ་མ་མནོ་བ་ཅིན་འབད་མ་ནུས་པ་ཅིན་འདྲོག་པ་ཅིན་འཚེར་བ་ཅིན་དོགས་པ་བསགས་པ་ཅིན་དེ་ཙམ་ཅིག་སྦེ་ཁ་བྱང་སྟེ་སྦེ་ལུས་སོང་པ་ཅིན་ང་བཅས་ཨ་ལུ་བུ་ཚུ་ཚུ་གིས་ལས་བསགས་འོང་ཟེར། ང་བཅས་ཨ་ལུ་ཚུ་གི་ངོ་སྒང་ལུ་རོགས་དང་འདྲ་འདྲ་འབད་མ་ཤེས་འབད་མ་ཚུགས། རྟིང་བདའ་ལུས་སོང་། བརླག་བཏོག་དཔ་བཟུམ་སྦེ་སྲོག་བཅད་དཔ་བཟུམ་སྦེ་འདྲོག་འཚེར་ཏེ་མགུ་འཐོམ་འཐོམ་སྦེ་ལུས་པ་ཅིན་སེམས་བག་ཡངས་ཤོར་ཏེ་སྦེ་འཐུས་ཤོར་འོང་ཟེར། ལཱ་འཛོལ་འོང་ལགས། ལྟ་མ་དཀའཝ་སྤྱད་སྤྱད་སྤྱད་ཏེ་རང་བཞིན་གྱིས་སྦེ་མི་ནང་དོག་མི་ལུ་ཕོག་མི་མཐོང་ཟེར། ལས་བསགས་ར་བསགས་འོང་ཟེར། ད་ང་བཅས་ཀྱི་ངོ་སྒང་ལུ་ལཱ་སྒྲུང་འདྲ་ཅིག་ཐེབས་སྦེ་ད་ཉེན་ཁ་འབད་རུང་ང་བཅས་ཐེག། འགན་འབད་རུང་འབག་ཐེག། རྩ་འགེངས་ནི་འདི་ང་བཅས་ཀྱིས་འགེངས་དགོཔ་ཅིག། ཨ་ནེམ་ཅིག་འབད་ད་པ་ཅིན་ཤུལ་མ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་རྒྱལ་བ་གི་ལག་ནང་ལུ་ཕྱག་ཕྱིད་ཞུ་འོང་ལགས། ཚོགས་བསགས་འོང་། སངས་རྒྱས་འོང་ཟེར། So please keep that in mind. We have to take the difficult decisions. We have to go along a road that is not time tested. We have to go along uncharted territory. It might be hostile at times. It'll be difficult. But it falls on us to take on this challenge, this responsibility, and we must prevail, sir. ད་ནཱ་གནམ་གྲུ་ཐང་འདི་གནམ་གྲུ་ཐང་རྐྱངམ་ཅིག་མེན་པས་ལགས། ང་ཧེ་མ་ལས་ར་སླབ་དོ་བཟུམ་སྦེ་བཀོབ་ཚུགས་པའི་རྒྱལ་ཁབ་ཆུང་ཀུ་ལ་ཁ་ཅིག། A landlocked country, mountainous country, where we only have around 7% arable land. བརྒྱ་ཆ་ལས་འབད་བ་ཅིན་7་ལྷགཔ་ཅིག་ལས་བརྒལ་ང་བཅས་ས་བཅུད་འབད་མི་ཚུགས་པས་ལགས། ཏེ་དེ་མེན་ག་ར་རི་དང་བྱག་ལུངམ་གད་པ་ས་ཁྲ་ནགས་ཚལ་གྱི་སྦུག་ལུ་ས་གོ་ལ་ལུ་ཅིག་ནང་ལུ་མི་ལྷོད་རུང་ཆུ་མི་ལྷོད་པས། རི་དྭགས་སེམས་ཅན་གྱིས་ཐོག་བརྡུང་མི་སྟེར། མི་ཁ་འདི་ལེགས་པས། དེ་འབདཝ་ད་ནཱ་དོ་ཁ་ཁ་ཡོད་ས། བྱང་ཁ་ཐུག་བལྟ་བ་ཅིན་རྒྱ་མི་རྒྱལ་ཁབ་མས། ལྷོ་ཁ་ཐུག་བལྟ་བ་ཅིན་རྒྱ་གར་རྒྱལ་ཁབ་མས། ཁྱིམ་ཚང་རྒྱལ་ཁབ་སྦོམ་གཉིས་ཀྱི་བར་ན་ལུ་པ་ཁ་པང་སྒྲིག་སྦེ་ཨེབ་ཐག་རྐྱབ་སྦེ་སྦུག་ན་ཚུད་སྦེ་འབདཝ་ད་ལུ་ང་བཅས་ཚ་གྱང་ཐེབས་ལང་ཤེས་དགོ། མནོ་བསམ་སྦོམ་སྦེ་བཏང་དགོ་ས། So now coming back to the airport. This is not just an airport. ཨེར་པོརཊ་ཟེར་བ་ཅིན་ཡར་སྤ་རོ་འདུག་སྟེ། ཡོང་ཕུ་ལ་འདུག་སྟེ། ཏེ་ནཱ་དགེ་ལེགས་ཕུག་ལས་གནམ་གྲུ་ཐང་གཉིས་གཉིས་རེ་བཟོ་དགོཔ་འདི་དེ་སྒང་ལས་ར་གཅིག་འདུག། ཡོད་མི་འདི་ར་རྩ་འགེངས་གཡོག་བཀོལ་དོ་བ་ཅིན་འདི་གིས་འཐུས་པས་ཟེར། དེ་འབདཝ་ད་ད་རིས་ཀྱི་གནམ་གྲུ་ཐང་དང་ད་ལྟོ་ཡོད་མི་འདི་གཉིས་ཀྱི་བར་ན་གནམ་དང་ས་གི་ཁྱད་པར་ཡོད། ད་རིས་ཀྱི་འདི་ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར། ད་ང་བཅས་ནཱ་འབྲུག་ལུང་པ་ལུ་བཀོབ་ཚུགསཔ་ཟེར་ལེནཌ་ལོཀཌ་ཀན་ཊི་རི་འབད་ནི་འདི་གིས་ཀ་ནེག་ཊི་བི་ཊི་འདི་རྒྱལ་ཡོངས་དམིགས་ཡུལ་རྩ་ཆེ་ཤོས་ཅིག་ར་ཨིན། And connectivity comes at various levels. Air, water, railroads, roads, ད་fiber optic cables འབད་རུང་satellite གི་འབད་རུང་ར་ digital connectivity, commercial connectivity, financial connectivity, social and cultural connectivity. ད་ག་ཅི་ལས་ཅིག་འབད་རུང་ར་རྒྱལ་ཁབ་ཆུང་ཀུ་ལཱ་ཁག་རོགས་འཛམ་གླིང་ནང་སྡོད་མི་གི་མི་ཚོང་རྐྱབ་མི་ལཱ་འབད་མི་དཔེ་ཆ་ལྷབ་མི་ག་ར་དང་གཅིག་ཁར་ཟམ་རྐྱབ་ནི་འདི་གལ་ཆེ་ལགས། So we are building an international airport. ད་འགོ་བཙུགསཔ་ད་ལུ་འདི་མི་ས་ཡ་གཅིག་གཉིས་དེ་ཅིག་ནཱ་ལྷོད་འོང་ལགས། ང་བཅས་ཀྱི་ལཱ་འདི་ཤུལ་མ་ས་ཡ་35 ད་མི་ས་ཡ་40ཐམ་པ་ལྷགཔ་རང་གི་རྒྱལ་ཁབ་ནང་ལུ་སྐྱེལ་ཚུགསཔ་སྦེ་བཟོ་ནི་ཨིན་ཟེར། དོ་རུང་ཨ་ནི་བཟུམ་གོཝ་ད་མི་རྣམ་རྟོག་ལང་དགོཔ་མེད་ལགས། ལ་ལུ་གིས་འདི་མི་ས་ཡ་30 40 དེ་ཅིག་ནཱ་འབྲུག་ལུ་ཐོན་པ་ཅིན་རྫོང་ཁག་21 རྒེད་འོག་205ཐམ་ཐད་ཁར་ལས་ཕར་བཤལ་ཏེ་སྦེ་ང་བཅས་ཀྱི་གཡུས་ཁ་ལས་ཕར་ཐོན་རྐྱབ་རང་དབང་རོགས་མ་སོང་སྦེ་ཉེན་ཁ་མི་བཀལ་ག་ཟེར་ཚ་གྱང་རང་བཞིན་གྱིས་སྦེ་ལང་འོང་། ད་ག་ཏེ་ལས་ཕར་བཏང་ན་ག་ཏེ་ལྷོད་འོང་ག་འདི་ག་ར་རང་གི་ཁེ་དབང་ཨིན་ཟེར། It is entirely up to us what policies we want to pursue ཟེར། ཁག་ཆེ་ཤོས་འདི་ར་མི་ས་ཡ་30 ལྷགཔ་ཅིག་ནཱ་དགེ་ལེགས་ཕུག་ལུ་སྐྱེལ་དགོཔ་ཨིན། ད་ཨ་ནི་ལས་འགོ་བཙུགས་ཞིནམ་ད་ན་གཞོན་དང་ང་བཅས་ར་མི་སེར་ལུ་གོ་སྐབས་བསམ་གྱིས་མ་ཁྱབ་པ་ཐོན་ལགས། So before we begin this historic journey, I want to remind our people that this airport, I will boldly equate to building more than 10,000 Zangtoh Pelris. ད་རིས་ཀྱི་ལཱ་འདི་ས་དང་རྡོ་ཨལ་ཀ་ཏ་ལྕགས་དང་སི་མེནཊ་ཨིན་ཊར་པ་ཅུ་བུལ་ཌོ་ཛར་དང་ཨེསི་ཀ་ཝེ་ཊར་ཨ་ནི་བཟུམ་གྱི་འཕྲུལ་ཆས་ལག་ལེན་འཐབ་རང་རོང་དང་དུང་དང་བང་ཀ་ཏིང་ཏིང་བརྡུང་མི་གི་ལཱ་མེན་ལགས། ད་རིས་ནཱ་གི་གནམ་གྲུ་ཐང་འདི་ཟངས་མདོག་དཔལ་རི་ཁྲི་གཅིག་གཞནམ་དང་ཁྱད་ཆོས་ཡོད་ས། དེ་གི་གཉིས་ཀྱི་བར་ན་དབྱེ་བ་མེད། We're building a monument. ཨ་ནི་གནམ་གྲུ་ཐང་ལས་སྦེ་བརྟེན་ཏེ་སྦེ་བསྐལ་པ་མ་སྟོངས་ཀྱི་བར་དུ་ང་བཅས་ར་གི་མི་སེར་ད་ཅི་གོང་ལས་སླབ་དོ་བཟུམ་སྦེ་ལམ་བདེ་བཟང་མགུ་ཐོནམ་བཟོ་མི་གྲལ་བཙུགས་གདོང་སྟོན་བཏུབ་འབྲུགཔ་ཨིན་ཟེར་སླབ་ད་ལུ་ངལ་རངསམ་བདེ་ཏོག་ཏོ་སྐྱིད་ཏོང་ཏོ་དགའ་ཏོག་ཏོ་ག་ར་ངལ་རངས་ཏོག་ཏོ་སྦེ་བཞག་ཚུགས་པའི་སྒང་ལས་དགེ་བ་གི་ལཱ་སྦོམ་ཤོས་དེ་ར་འདི་ཨིན། ད་སྒྲུང་གཏམ་ཅིག་འཕྲོ་མཐུད་དེ་སྦེ་སླབ་པ་ཅིན་ད་རིས་བཟུམ་གྱི་ཕྱག་ལཱ་མ་འདྲཝ་སྲིད་བྱུས་གསརཔ་ལཱ་ཚུ་འགོ་བཙུགསཔ་ད་ལུ་ད་ཨ་ནི་བཟུམ་གྱི་ལོ་རྒྱུས་འདི་རྒྱལ་ཁབ་མང་རབས་ནང་ལུ་ཁྱབ་བསྒྲགས་སྦོམ་སྦེ་ར་ཐལ་སོ་ཡི་ལགས། ཕྱི་གླིངཔ་མི་མང་རབས་ཀྱི་རྣ་བ་ལུ་ལྷོད་ནུག་ལགས། Bhutan, new strategy, new policy, new activities, new focus. ད་ང་ར་ཨ་ནེ་སྦེ་བལྟཝ་ད་ལུ་དེའི་གྲལ་ཁར་ལ་ལུ་ཅིག་སྣང་དག་མེད་མི་འདུག་ལགས། བྷུ་ཊཱན་ཟེར་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཤུལ་མ་ཚར་ཅིག་ལྟ་བཤལ་པ་སྦེ་ཕར་བཤལ་ཏེ་སྦེ་ལྟ་བར་འགྱོ་ནི་ཟེར་རོགས་རེ་སྟོབས་མིན་འདུག་ལགས། ལ་ལུ་ཅིག་འདི་བྷུ་ཊཱན་ཟེརཝ་ད་ལུ་ཝའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་གཞན་དང་མ་འདྲཝ་ཅིག་ཡོད། ཁོང་དྲན་པ་ཡོད། འགན་ཁུར་འབགཔ་མས། དཔྱེ་སྟོན་བཏུབ། ལེགས་ཤོམ་མས་ཟེར། If anyone can, it will be Bhutan ཟེར། ད་བྷུ་ཊཱན་ཟེར་མི་འདི་ག་ཅི་ལས་ཅིག་འབད་རུང་ར་གཞན་དང་མ་འདྲཝ་སྦེ། There is an enormous amount of integrity, values, and purpose behind whatever Bhutan undertakes. And for that, we not only stand as well-wishers, we offer our full support. ཨ་ནི་སྦེ་སླབ་མི་འདུག། ཨིན་རུང་ར་ང་བཅས་བརྗེད་ནི་ར་མི་འོང་། ལ་ལུ་གིས་འདི་དོགས་པ་སྦོམ་སྦེ་ཟ་སྦེ་ཕྱི་ལས་འདི་ཁ་གིས་ཧན་ཏོང་ཏོ་སྦེ་སླབ་སྟེ་སྦེ་ཡར་སོང་རུང་རྒྱབ་ལས་ཁ་བཏང་སུ་ཅིག་ཟུར་བཙུགས་སུ་ཅིག། ཨའོ་ཨ་ནི་འབྲུགཔ་ཚུ་འབད་བཞག་འདི་ལས་དེ་འབདཝ་ད་ཁོང་ཉམས་མྱོང་ག་ཅི་མེད། ཨའོ་གཞན་གྱིས་འབད་མ་ཚུགས་པའི་གི་ལཱ་འདི་རྒྱལ་ཁབ་ཆུང་ཀུ་ལཱ་ཁག་མི་སྤ་རི་གང་ལས་བརྒལ་མིན་འདུག། ཁོང་གིས་འདི་དེ་བཟུམ་མའི་གི་འགན་ག་དེ་སྦེ་འབག་ཐལ་བ། ང་བཅས་དོགས་པ་སྦོམ་ཡོད། ཨ་ནི་བཟུམ་གྱི་ལཱ་གསརཔ་ག་ཅི་སྦེ་འབྲུགཔ་ཚུ་གིས་སྤྲོ་ཡང་སྤྲོ་ནུག་མས། བྱེད་མི་འདི་དོགས་པ་ཟ་མི་ཡོད་ར་ཡོད་ས། ད་ཨ་ནི་ང་བཅས་སེམས་ཁར་བཞག་ར་བཞག་ན། དོ་རུང་ང་གིས་ཚར་ཅིག་སླབ་གེ། རོགས་སྣང་དག་མེད་མི་གི་མི་ཡང་འོང་། ང་བཅས་ལུ་རྒྱབ་སྐྱོར་བྱེད་མི་གི་མི་ཡང་ཐོན་འོང་། དེ་འབདཝ་ད་དེ་གཉིས་ཀྱི་གྲལ་ཁར་ལུ་མ་དགའ་མི་ཡང་ཐོན་འོང་། ད་ད་རིས་ཀྱི་ཕྱག་ལཱ་འདི་ཁ་པར་ཧྲིལ་བུ་སྦེ་འབག། ལཱ་འགོ་བཙུགས་མི་འདི་མཇུག་མ་བསྡུ་ཚུན་ཚོད་ཧ་ལས་སི་སི་སྦེ་ར་ང་བཅས་དོན་དག་འགྲུབ་པའི་འབད་ནི་ཨིན་ས། At the end of the day, we are not doing this for others. རོགས་དགའ་མི་ཡོད་ན་ང་བཅས་སེམས་དགའ། རྒྱབ་སྐྱོར་བྱེད་མི་ཡོད་ན་ང་བཅས་བཀའ་དྲིན་བསམ་ཤེས་མི་གི་མི། དོགས་པ་ཟ་མི་ཡོད་ན་ང་བཅས་ར་ཐེབས་ཅིག་ར་སེམས་དྲན་དོན་རིགཔ་བསྒྱིམས་ཏེ་སྦེ་ང་བཅས་སེམས་མེད་ཚ་ཐང་ཐང་སྦེ་འཐུས་མ་ཤོར་བར་སྦེ་ར་རྩ་འགེངས་ནི་ཨིན་ས། ཏེ་ང་ར་འདི་ད་རིས་ནཱ་འོང་རྗེ་བཙུན་དང་ང་ར་གི་ཨ་ལུ་ཚུ་ཡང་ནཱ་འཁྱིད་དོ་ཨིན་ས། It might be a small contribution, but I want to spend time here with our Desuups and our Gyalsuups. Every morning, every evening, we will stand beside you and we will work with you, sir, as an expression of our support. We want to ensure that we are here to remind you that we are with you, sir, and we do this together. ད་འདི་གུ་ལུ་ནཱ་བློན་ཆེན་དང་ང་བཅས་ར་གཞུང་གི་དཔོན་ཁག་ཚུ་གིས་ཁ་པར་ཧྲིལ་བུ་སྦེ་རྒྱབ་སྐྱོར་ཧྲིལ་བུ་སྦེ་ཕུལ། འཕགས་པ་དགེ་འདུན་གྱི་ཁ་ཐུག་ལས་ཕྱག་ཕྱིད་ཞུ་ཡི། ཏེ་ནཱ་ཆོས་འཁོར་ཞུ་མི་སྤྲུལ་སྐུ་རིན་པོ་ཆེ་དང་བླམ་མཁན་པོ་ཚུ་གིས་ནཱ་ལུ་ཆོས་སྡེ་ཁག་གི་མདོ་སྡེ་ཅིག་ནཱ་གཞི་བཙུགས་སོངམ་ད་དེ་ནང་ལུ་ཡང་གྱངས་ཁ་མ་ཆོད་པའི་ཁས་བླངས་ཕུལ་ཏེ་སྦེ་ད་དུས་ཅི་ར་ལཱ་འགོ་བཙུགས་ཆོག་པའི་ཡར་སོ་ཡི། དེ་གུ་ལུ་ནཱ་གི་ས་ཆ་འདི་ཧེ་མ་སྟོངམ་མེན་ལགས། ང་ར་ཆུང་ཀུ་སྒང་ཕོ་རྒྱབ་དང་ཡབ་ཀྱིས་སྒོ་ཁར་སྒྲིག་བཅུག་སྟེ་སྦེ་འབྲུག་རྒྱལ་བཞི་པ་ནཱ་ཞབས་བཅགས་གནང་སྟེ་སྦེ་ང་བཅས་ར་མི་སེར་ཚུ་གཞིས་གསར་ཟེར་ལཱ་ཁག་སྦེ་གཡུས་མཐའམ་ཐད་ཁར་ལས་ཕར་མི་སེར་ཉམ་ཆུང་ནཱ་འཁྱིད་དེ་སྦེ་འབད་ཞིནམ་ད་ནགས་ཚལ་སྦུག་ལུ་ད་ཁྱེད་ར་ནཱ་ཁྱིམ་རྐྱབ་ཟེར་གནས་ས་ནཱ་སྤོ་ཟེར་ཐོག་ནང་ལས་འདུག་ཟེར་ བཀའ་གནང་སྟེ་སྦེ་མི་ཡུན་རིང་སུ་ཅིག་སྐྱིད་སྡུག་འདི་འབྲུག་རྒྱལ་བཞི་པ་ལས་ཞུ་སྟེ་སྦེ་ནཱ་གསོལ་རས་གནང་གནངམ་ཨིན་ལགས། ད་ད་རིས་འབདཝ་ད་ལུ་ང་ར་ནཱ་འོང་སྟེ་སྦེ་འབད་ཞིནམ་ད་ད་མ་འོངས་པ་གི་མནོ་བསམ་བཏང་ནཱ་ལུ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཟེར་ཆགས་དགོ་པས་དགའ་སྐྱོ་མེད། ནཱ་མི་སེར་དག་ཅིག་གི་མནོ་བསམ་བཏང་སྟེ་སྦེ་མེན་པར་མ་འོངས་པ་གི་མནོ་བསམ་བཏང་དགོ་པས། སྤྱིར་བཏང་མི་སེར་ཡུན་རིང་སུ་ཅིག་གི་མནོ་བསམ་བཏང་དགོ་པས། དཔལ་ལྡན་འབྲུག་པའི་རྒྱལ་ཁབ་ཨོ་རྒྱན་གུ་རུ་རིན་པོ་ཆེ་གི་བསྟན་པ་དང་ངག་དབང་རྣམ་རྒྱལ་གྱི་བསྟན་པ་ལུ་དུས་གཏན་འཇགས་ར་རྐྱེན་བར་ཆད་མ་ཐོན་པའི་བཟོ་ཐབས་ཀྱི་དོན་དུ་ལུ་ཕྱག་ལཱ་གསརཔ་ཅིག་འགོ་བཙུགས་དགོ་པས། ར་བཏགས་ས་འདི་ནཱ་དགེ་ལེགས་ཕུག་ཨིན། ཐབས་མིན་འདུག། ཁྱེད་ཀྱི་ས་འདི་ཕར་བྱིན་མི་འདི་ད་རིས་འབདཝ་ད་ལུ་ལོག་ཚུར་ལེན་ནི་གི་གདོང་ཁར་དཔའ་ཅིག་ག་དེ་སྦེ་འབད་བ་ཟེར། ད་ཨ་ནི་བཟུམ་སླབ་དགོ་པའི་བྱུང་ཡི་ལགས། དེ་སྒང་འབྲུག་རྒྱལ་བཞི་པ་ངོ་སྒང་ལུ་ནཱ་ཚདཔ་ནད་ཤེས་འོང་ཟེར། རི་དྭགས་སེམས་ཅན་གླངམོ་ཆེ་སྦོམ་འདྲོག་སི་སི། དེ་ལས་དབྱིབས་མ་གི་ཉེན་ཁ། ནཱ་འབད་ར་མི་ཚུགས་པས། སྐྱིད་སྡུག་མི་ལྕོགས་པས་ཟེར། འདི་མི་ལྕོགས་པས། ང་བཅས་ནང་པ་གྲྭཔ་ས་གོ་ནང་ལུ་ཏང་ཀ་རི་བཅག་ན་ཟེར། དོ་རུང་འབྲུག་རྒྱལ་བཞི་པ་གིས་ཁྱེད་ཁྱིམ་རྐྱབ་ཟེར། གཞུང་གི་ཁ་ཐུག་ལས་འབད་རུང་ཁྱིམ་རྐྱབ་ཚུགསཔ་བཟོ་ཟེར་བཀའ་གནང་། ད་ནཱ་ཏེ་སེམས་བག་ཆགས་ལཱ་ཅིག་འགོ་བཙུགས་ས་གི་གདོང་ཁར་ལྷོདཔ་ཅིག་དོ་རུང་ར་ཁྱིམ་སྡོད་དགོཔ་བྱུངམ་ད་ལུ་ང་ར་བློ་ཕམ་མས་ལགས། ཨིན་དེ་ར་འབད་རུང་, and this is what makes our country very special. ང་བཅས་འབྲུག་རྒྱལ་ཁབ་འདི་ཡིད་བཞིན་གྱི་ནོར་བུ་ཨིན་ཟེར། འཛམ་གླིང་གི་ནང་འཁོད་ནང་ལུ་དཔྱེ་སྟོན་དུ་ངལ་རངས་དགོཔ་ཡོད་ཟེར་མི་འདི་དེ་གི་རྟགས་མཚན་ཐོན་ཡི་ཟེར། ནང་གི་མི་སེར་ཚུ་གིས་རང་གི་ཁྱིམ་འབད་རུང་ད་དགའ་སྐྱོ་མིན་འདུག། ང་བཅས་ཧ་གོ་ཟེར་སྡོད་དགོཔ་བྱུང་ཡི་ཟེར། ས་ཆ་ར་འབད་རུང་ད་ནཱ་གནམ་གྲུ་ཐང་རྒྱལ་སྤྱི་གི་ཕྱག་ལཱ་ཨིན་པས། གཞན་ཁར་མིན་འདུག། ད་ཕུལ་དགོ་ཟེར། མི་སེར་མང་ཡོད་གྲུབ་ཀྱི་སེམས་ཀྱི་དོགས་པ་མ་ཟ་བར་རྒྱབ་སྐྱོར་རི་བུམ་སྦེ་ཕུལ་མི་འདི་ལུ་ང་ར་མི་ཚེ་གཅིག་མ་བརྗེད་པར་སྦེ་བཀའ་དྲིན་བསམ་སྟེ་སྦེ་སྡོད་འོང་ལགས། ད་ལས་ཕར་འགོ་བཟུང་སྟེ་ར་འབད་རུང་ག་གིས་ས་ཕུལ་ཡི་ག། ག་གིས་ཁྱིམ་སྡོད་དགོཔ་བྱུང་ཡི་ག། ང་ར་གིས་ར་ངོ་ཤེས་ཚུགས་ལགས། ང་ར་མ་ཚད་ང་ར་གི་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་ངོ་སྒང་ལུ་ཡང་ང་བཅས་མ་བརྗེད་པར་སྦེ་བཀའ་དྲིན་བསམ་ཤེས་ས། ང་བཅས་ར་མི་སེར་ཚུ་གི་སྐྱིད་སྡུག་འདི་མ་བཏུབ་བཏུབ་སྦེ་ར་བཏང་། After all, never forget, everything that we are doing here is for our people, sir, for our future. དེ་བཞིན་ང་བཅས་ར་ད་ཁ་སླབ་སྟེ་སྦེ་མ་སྡོད་པར་ལཱ་འབད་ནི་འདི་འགོ་བཙུགས་ད་གེ་ཟེར། It's time to work. And this is by far one of the proudest moments in my life. And I'm very happy to be sharing this with you, sir. Sharing this opportunity. Because it falls on this generation, it falls on us to deliver this service to our nation. ཕྱག་ཞུ་ནི་གི་ད་རེས་འགན་འབག་ནི་གི་ལཱ་འབད་ནི་གི་འགན་ཁུར་འདི་ང་བཅས་ཀྱི་ཕྱག་ཐག་ཁ་ལུ་བཀལ་ཚུགས་འདི་གིས་ང་བཅས་ག་ར་གནམ་མེད་ས་མེད་སྐལ་བ་བཟང་ཡི། ཨ་ནི་ལས་བརྟེན་ང་བཅས་ར་ཟངས་མདོག་དཔལ་རི་ གྲྭ་ཚང་1000་རང་གི་མི་ཚེ་འདི་ནང་འབྲུགཔ་དང་དབྱེ་བ་ག་ནི་ཡང་མེད་ལགས། ང་བཅས་ཀྱི་ལཱ་ལས་བརྟེན་ཏེ་སྦེ་ང་བཅས་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་དུས་རབས་ལས་དུས་རབས་ཅིག་འབྲུག་པའི་མི་སེར་དགའ་ཏོག་ཏོ་སྐྱིད་ཏོང་ཏོ་དགའ་ཏོག་ཏོ་ག་ར་ཡར་སྐྱེད་དང་བག་ཆགས་ཏོག་ཏོ་སྦེ་སྡོདཔ་ད་ལུ་ཁོང་གིས་སྦེ་ང་བཅས་ཀྱི་དོན་ལུ་དགེ་བ་གི་ལཱ་འབད་ཤིག། All the wonderful things, the compassion, the generosity, the service will be displayed by our children and our grandchildren. In our honor, for the sacrifice we are willing to make, for the service we shall deliver. Because we are doing this for them. And they will know it. ད་ང་བཅས་ལཱ་འགོ་བཙུགས་གེ་ས། བཀའ་དྲིན་ཆེ་མས་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་དང་སྤ་རོ་རྫོང་ཁག་གི་ས་གནས་ཁག་ཚུ་ནང་ལུ་མི་ཊར་30་འབད་མི་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་དེ་ལས་ལྕགས་ཀྱི་རོ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་24་ཉིནམ་ཆུ་ཚོད་12་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434་དང་ཐད་ཀར་ཨང་40227་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025་ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནི་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7་པའི་སྤྱི་ཚེས་10་ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་100000་སྔན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་17615262་དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873་དང་33-788་དེ་ལས་33-787་དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ལུ་གི་འགོ་དང་པའི་ཉིནམ་སྟོང་ཕྲག་གཅིག་རིན་ཆེན་གསེར་དང་འདྲ། ཨ་ལུ་གསོ་སྐྱོང་འབད་ནི་འདི་ཕམ་ཚུ་གི་འགན་ཁུར་རྐྱངམ་ཅིག་མེན་པར་བཟའ་ཚང་དང་མི་སྡེ་དེ་ལས་གཞུང་གི་འགན་ཁུར་ཅིག་ཡང་ཨིན། དེ་འབདཝ་ལས་ཨ་ལུ་གསོ་སྐྱོང་འབད་ནི་འདི་ཨ་ལུ་ཆགས་པའི་ཉིནམ་ལས་ཉིནམ་སྟོང་ཕྲག་གཅིག་གི་ནང་འཁོད་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། དེ་ཡང་དུས་ཡུན་འདི་གི་རིང་ལུ་ཨའི་དང་ཨ་ལུ་གཉིས་ཆ་ར་ལུ་བདག་འཛིན་ལེགས་ཤོམ་སྦེ་བྱིན་ཚུགས། འགོ་དང་པའི་ཉིནམ་སྟོང་ཕྲག་གཅིག་ཟེར་མི་འདི་ཨ་ལུ་ཆགས་པའི་ཉིནམ་ལས་འགོ་བཙུགས་ཏེ་ཨ་ལུ་ལོ་2་མ་ལང་ཚུན་ཚོད་ཀྱི་དུས་ཚོད་འདི་ལུ་སླབ་ཨིན། ཨ་ལུ་ཚུ་གི་ཀླདཔ་མང་ཤོས་ཅིག་དུས་ཚོད་འདི་ནང་ཡར་རྒྱས་འགྱོ་དོ་ཡོདཔ་ད་དེ་ཡང་བྱ་སྤྱོད་ལེགས་ཉེས་དང་མཐའ་འཁོར་འགྱུར་བ་དང་འཁྲིལ་ཏེ་ཡར་རྒྱས་འགྱོ་ནི་དེ་གིས་འགོ་དང་པའི་ཉིནམ་སྟོང་ཕྲག་གཅིག་འདི་གལ་ཅན་ཅིག་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་འདི་ནང་ཨ་ལུ་གསོ་སྐྱོང་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཨ་ལུ་ཚུ་ལུ་གཟུགས་དང་ཡན་ལག་གི་སྐྱོན་དེ་ལས་བློ་རིག་ཆུང་བའི་སྐྱོན་ཚུ་གདོང་ལེན་འབད་ནི་ནང་ཆ་རོགས་འབདཝ་ཨིན། ལྷག་པར་དུ་ཨ་ལུ་ཚུ་སློབ་གྲྭ་ནང་དཔེ་ཆ་ལེགས་ཤོམ་སྦེ་སྦྱང་ནི་ལུ་ཡང་ཕན་ཐོགས་ཡོདཔ་མ་ཚད་མ་འོངས་པའི་དོན་ལུ་མི་ངོམ་སྒྲིང་སྒྲིང་ཅིག་ཡང་བཟོཝ་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་གི་དུས་ཚོད་ནང་གསོ་བའི་ལྷན་ཁག་གིས་ཨ་ལུའི་ཕྱིའི་གཟུགས་ཁམས་དང་སེམས་ཁམས་གོང་འཕེལ་གཏང་ནི་གི་ལྟ་བཤལ་དབང་པོ་སྐྱོན་ཞུགས་ཀྱི་ཉེན་ཁ་ཚུ་མ་འོངམ་ལས་ཕྱི་གསལ་ནང་གསལ་རྐྱབ་ནི་གི་ཞབས་ཏོག་ཚུ་ཡང་བྱིནམ་ཨིན། ཨ་ལུ་གི་གསོ་བའི་བརྟག་དཔྱད་དང་གཅིག་ཁར་ཨ་ལུའི་ཕམ་ཚུ་ལུ་ཡང་ཨ་ལུ་སྐྱེས་ཚར་བའི་ཤུལ་ལས་སྨན་བཅོས་ཞབས་ཏོག་དང་ཨ་ལུ་ཚུ་ལུ་ཨོམ་བྱིན་དགོཔ་ཁག་ཆེ་བའི་སྐོར་ལས་བསླབ་བྱ་དང་ལམ་སྟོན་ཚུ་ཡང་བྱིནམ་ཨིན། ཨ་ལུ་སྐྱེ་བའི་ཉིནམ་ལས་འགོ་དང་པའི་ཟླཝ་དྲུག་ནང་ཨ་ལུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་མི་དེ་གིས་ཨ་ལུ་ལུ་ཁག་ཆེ་བའི་འཚོ་བཅུད་ཚུ་བྱིནམ་མ་ཚད་ནད་རིགས་བཀག་ཐབས་འབད་ཚུགས་ཏེ་ཡར་རྒྱས་དང་གོང་འཕེལ་ཡང་ལེགས་ཤོམ་སྦེ་འགྱོ་ཚུགསཔ་ཨིན། ལས་རིམ་དེ་གིས་མི་སྡེ་ནང་ལུ་དང་དཔལ་འབྱོར་གྱི་ཐད་ཁར་དཀའ་ངལ་བྱུང་མི་ཨའི་ཚུ་ལུ་དངུལ་སྤྲོད་ལེན་གྱི་ལམ་ལུགས་བརྒྱུད་དེ་རྒྱབ་སྐྱོར་ཚུ་འབད་དེ་ཨ་ལུ་མ་སྐྱེ་བའི་སྔོན་གོང་གི་སྨན་བཅོས་དང་ཨ་ལུ་ཉེན་སྲུང་དང་ལྡན་པའི་སྐྱེ་ཚུགས་ནི་དེ་ལས་ཨ་ལུ་སྐྱེས་ཚར་བའི་ཤུལ་ལས་གསོ་བའི་ཞབས་ཏོག་ཚུ་ཐོབ་ཚུགས་པའི་སེམས་ཤུགས་བྱིནམ་ཨིན། དེ་བཟུམ་སྦེ་ཨ་ལུ་ཆགས་ཡོད་པའི་ཨའི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནིའི་དོན་ལུ་ཉིནམ་སྟོང་ཕྲག་གཅིག་གི་འཆར་གཞི་འགོ་བཙུགས་ཏེ་ཡོདཔ་ཨིན། ང་བཅས་ག་ར་གིས་མ་འོངས་ལེགས་ཤོམ་བཟོ་ནི་གི་དོན་ལུ་གཅིག་མཐུན་གྱི་ཐོག་ལས་ཨའི་དང་ཨ་ལུའི་ཡར་རྒྱས་ནང་གཙོ་བོ་བཏོན་ཏེ་བདག་འཛིན་འབད་གེ། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་ལུ་གི་འགོ་དང་པའི་ཉིནམ་སྟོང་ཕྲག་གཅིག་རིན་ཆེན་གསེར་དང་འདྲ། ཨ་ལུ་གསོ་སྐྱོང་འབད་ནི་འདི་ཕམ་ཚུ་གི་འགན་ཁུར་རྐྱངམ་ཅིག་མེན་པར་བཟའ་ཚང་དང་མི་སྡེ་དེ་ལས་གཞུང་གི་འགན་ཁུར་ཅིག་ཡང་ཨིན། དེ་འབདཝ་ལས་ཨ་ལུ་གསོ་སྐྱོང་འབད་ནི་འདི་ཨ་ལུ་ཆགས་པའི་ཉིནམ་ལས་ཉིནམ་སྟོང་ཕྲག་གཅིག་གི་ནང་འཁོད་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། དེ་ཡང་དུས་ཡུན་འདི་གི་རིང་ལུ་ཨའི་དང་ཨ་ལུ་གཉིས་ཆ་ར་ལུ་བདག་འཛིན་ལེགས་ཤོམ་སྦེ་བྱིན་ཚུགས། འགོ་དང་པའི་ཉིནམ་སྟོང་ཕྲག་གཅིག་ཟེར་མི་འདི་ཨ་ལུ་ཆགས་པའི་ཉིནམ་ལས་འགོ་བཙུགས་ཏེ་ཨ་ལུ་ལོ་གཉིས་མ་ལང་ཚུན་ཚོད་ཀྱི་དུས་ཚོད་འདི་ལུ་སླབ་ཨིན། ཨ་ལུ་ཚུ་གི་ཀླདཔ་མང་ཤོས་ཅིག་དུས་ཚོད་འདི་ནང་ཡར་རྒྱས་འགྱོ་དོ་ཡོདཔ་ད་དེ་ཡང་བྱ་སྤྱོད་ལེགས་ཉེས་དང་མཐའ་འཁོར་འགྱུར་བ་དང་འཁྲིལ་ཏེ་ཡར་རྒྱས་འགྱོ་ནི་དེ་གིས་འགོ་དང་པའི་ཉིནམ་སྟོང་ཕྲག་གཅིག་འདི་གལ་ཅན་ཅིག་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་འདི་ནང་ཨ་ལུ་གསོ་སྐྱོང་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཨ་ལུ་ཚུ་ལུ་གཟུགས་དང་ཡན་ལག་གི་སྐྱོན་དེ་ལས་བློ་རིག་ཆུང་བའི་སྐྱོན་ཚུ་གདོང་ལེན་འབད་ནི་ནང་ཆ་རོགས་འབདཝ་ཨིན། ལྷག་པར་དུ་ཨ་ལུ་ཚུ་སློབ་གྲྭ་ནང་དཔེ་ཆ་ལེགས་ཤོམ་སྦེ་སྦྱང་ནི་ལུ་ཡང་ཕན་ཐོགས་ཡོདཔ་མ་ཚད་མ་འོངས་པའི་དོན་ལུ་མི་ངོམ་སྒྲིང་སྒྲིང་ཅིག་ཡང་བཟོཝ་ཨིན། འགོ་དང་པའི་ཉིནམ་སྟོང་ཕྲག་གཅིག་གི་དུས་ཚོད་ནང་གསོ་བའི་ལྷན་ཁག་གིས་ཨ་ལུའི་ཕྱིའི་གཟུགས་ཁམས་དང་སེམས་ཁམས་གོང་འཕེལ་གཏང་ནི་གི་ལྟ་བཤལ་དབང་པོ་སྐྱོན་ཞུགས་ཀྱི་ཉེན་ཁ་ཚུ་མ་འོངམ་ལས་ཕྱི་གསལ་ནང་གསལ་རྐྱབ་ནི་གི་ཞབས་ཏོག་ཚུ་ཡང་བྱིནམ་ཨིན། ཨ་ལུ་གི་གསོ་བའི་བརྟག་དཔྱད་དང་གཅིག་ཁར་ཨ་ལུའི་ཕམ་ཚུ་ལུ་ཡང་ཨ་ལུ་སྐྱེས་ཚར་བའི་ཤུལ་ལས་སྨན་བཅོས་ཞབས་ཏོག་དང་ཨ་ལུ་ཚུ་ལུ་ཨོམ་བྱིན་དགོཔ་ཁག་ཆེ་བའི་སྐོར་ལས་བསླབ་བྱ་དང་ལམ་སྟོན་ཚུ་ཡང་བྱིནམ་ཨིན། ཨ་ལུ་སྐྱེ་བའི་ཉིནམ་ལས་འགོ་དང་པའི་ཟླཝ་དྲུག་ནང་ཨ་ལུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་མི་དེ་གིས་ཨ་ལུ་ལུ་ཁག་ཆེ་བའི་འཚོ་བཅུད་ཚུ་བྱིནམ་མ་ཚད་ནད་རིགས་བཀག་ཐབས་འབད་ཚུགས་ཏེ་ཡར་རྒྱས་དང་གོང་འཕེལ་ཡང་ལེགས་ཤོམ་སྦེ་འགྱོ་ཚུགསཔ་ཨིན། ལས་རིམ་དེ་གིས་མི་སྡེ་ནང་ལུ་དང་དཔལ་འབྱོར་གྱི་ཐད་ཁར་དཀའ་ངལ་བྱུང་མི་ཨའི་ཚུ་ལུ་དངུལ་སྤྲོད་ལེན་གྱི་ལམ་ལུགས་བརྒྱུད་དེ་རྒྱབ་སྐྱོར་ཚུ་འབད་དེ་ཨ་ལུ་མ་སྐྱེ་བའི་སྔོན་གོང་གི་སྨན་བཅོས་དང་ཨ་ལུ་ཉེན་སྲུང་དང་ལྡན་པའི་སྐྱེ་ཚུགས་ནི་དེ་ལས་ཨ་ལུ་སྐྱེས་ཚར་བའི་ཤུལ་ལས་གསོ་བའི་ཞབས་ཏོག་ཚུ་ཐོབ་ཚུགས་པའི་སེམས་ཤུགས་བྱིནམ་ཨིན། དེ་བཟུམ་སྦེ་ཨ་ལུ་ཆགས་ཡོད་པའི་ཨའི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནིའི་དོན་ལུ་ཉིནམ་སྟོང་ཕྲག་གཅིག་གི་འཆར་གཞི་འགོ་བཙུགས་ཏེ་ཡོདཔ་ཨིན། ང་བཅས་ག་ར་གིས་མ་འོངས་ལེགས་ཤོམ་བཟོ་ནི་གི་དོན་ལུ་གཅིག་མཐུན་གྱི་ཐོག་ལས་ཨའི་དང་ཨ་ལུའི་ཡར་རྒྱས་ནང་གཙོ་བོ་བཏོན་ཏེ་བདག་འཛིན་འབད་གེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནིབ་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་གཅིག་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་སྲིད་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines, Their Majesties the King and Gyaltsuen grace GMC Airport construction commencement. Bhutan opens new regional hub for vaccine research and public health. And ARDC Wengkhar and Udzorong farmers in Trashigang produce climate-resilient hybrid maize variety. Construction work on the Gelephu International Airport began today with a deeply symbolic ceremony in which Their Majesties the King and Gyaltsuen were joined by over 1,000 Desuups and Gyalsuups to offer zhabdo at the site. His Majesty the King and Her Majesty the Gyaltsuen graced the occasion, accompanied by Their Royal Highnesses Gyalsey Jigme Namgyal and Gyalsey Ugyen Wangchuck. Their Majesties were joined by over 1,000 Desuup and Gyalsuup volunteers to offer zhabdo, a tradition of voluntary service that has contributed to the construction of homes, monuments, and infrastructure for communities and the nation over the centuries. The Prime Minister, senior government and GMC officials, representatives of the Zhung Khampas, Lams and Tulkus, and members of the Gelephu community attended the ceremony. A prayer ceremony led by the Dorji Lopen was held from daybreak to bless the construction of the airport. Addressing the nation on this momentous occasion, His Majesty the King said that the karmic merit of building the airport surpasses that of constructing 10,000 Sangtopheris, as it paves the way for future generations to enjoy prosperity, peace and stability, and to undertake work that will, in turn, generate merit for generations to come. The Gelephu International Airport is scheduled for completion in 2029. It is the first major infrastructure component of the Gelephu Mindfulness City initiative. The airport will span 4 square kilometers across the Paitha River. Key features include a 3,000-meter Category 1 Code 4E runway and capacity for 1.3 million annual passengers initially, expandable to 5.5 million by 2060. This is a project, a historic project, where our national contractor will be involved, and we are very much excited and, like, of course, it's a very challenging job, but, like, we are very much excited and, like, we take it as a challenge to deliver this project on time. The terminal design draws from Bhutan's four forest ecosystems: evergreen oak, cool broadleaf, warm broadleaf, and subtropical. It will incorporate traditional craftsmanship, landscape zones with native flora, and future connections to Gelephu Mindfulness City development. The state-of-the-art airport will be built with ecological considerations. A box culvert system will maintain the Paitha River's natural flow beneath the runway, Terminal roofs will be fitted with photovoltaic panels. Natural airflow and shading in the design will optimize energy use, and locally sourced materials such as glulam timber will be used. Besides being a vital bridge to the world, the airport will provide employment during construction and operations, as well as training programs for Bhutanese workers and cargo capacity to support exports. With today's ceremony, work begins on earthworks for river diversion and land preparation. Main construction on the runway and terminal will begin in April 2026, followed by airport systems installation in July 2027. Today is historically the most important event in the project. It signifies that the project is being realized. The King's vision is being implemented. So earthwork is the first stage to build the first airport that we have. So it's very important. Nationally, it's also very important because the project is awarded to local contractor, and it is the biggest contract ever awarded in the country. So it's very significant. An airport is a very key connection in business. If you don't have an airport well, you can't connect business. And your local Bhutanese company cannot go out. So it's so important for us to have an airport where business can come in, integrate with the local, and the local can also go out and see what's happening in the world. Very important. Testing and commissioning will take place from March 2029, leading to the inauguration of the Gelephu International Airport in December 2029. For Pasang Dorji in Sarpang, this is Kipchu for BBS News. Ningshing Borang Temple is regarded as a sacred place in Norbugang Gewog in Pema Gatshel, primarily due to the presence of a monkey statue fondly known among the locals as Meme Zala. The statue gained its sacred status following a visit by His Majesty the Fourth Druk Gyalpo to Norbugang Primary School in 2001. Now, with growing popularity, many visitors come to pay their respects, offer prayers, and learn about its spiritual significance. Located on a hilltop in the village, Ningshing Borang Temple was once just an ordinary traditional structure roofed with banana leaves and housing the monkey statue. Before His Majesty's visit, the temple and its statues, including Meme Zala, were not considered special. His Majesty discovered the temple in 2001 while trekking on foot from Nganglam to Norbugang. His Majesty rested here for almost 15 minutes and went directly to the temple. We had not even informed His Majesty that this was a temple. Trees had fallen and the path was blocked, yet His Majesty walked as if there was a clear way. Even today, locals do not know the exact connection between His Majesty and the statue. What they do know is that after His Majesty's visit, the statue began to be revered. In December last year, His Majesty the Fourth Druk Gyalpo and royal family members visited the temple. Through the royal visit, residents had the opportunity to know more about the statue. After reaching the temple, His Majesty asked what kind of support the caretaker needed. The caretaker replied that CGI roofing would be of a great help, as the temple was still roofed with banana leaves. His Majesty immediately granted the CGI sheets. His Majesty remarked that the temple had changed significantly, saying that it had not been like that before. In the past, people here had built a roof out of banana leaves and rain would seep into the temple. Last year, with support from the Tarayana Foundation and Pema Gatshel District and Nganglam Dungkhag administrations, the people of Ningshing Borang received a newly built temple. Following its renovation and consecration by Berotsana Rinpoche, the temple has drawn increased visitors. མི་དབང་མངའ་བདག་རིན་པོ་ཆེ་ཐ་ལ་འབྱོན་ནི་གཟིགས་པ་སྐབས་དང་ནི་འོ་ད་ཟ་ལ་སྐུ་ཁེ་ཁོ་ནི་འོ་ད་ཕིས་ཀ་ཐ་ཐ་བ་ལ། When His Majesty first visited the place, he saw the statue kept outside. His Majesty initially thought it was made of wood, but as he watched closely, His Majesty felt as if the statue was drawing him in. Then the statue began bowing toward His Majesty. That is why the statue is regarded as sacred. This account was shared with us by the royal family members. Since the consecration, the caretaker has been performing regular smoke offerings and rituals for the well-being of the nation. People now believe that this temple and statue are sacred, as Their Majesties have visited and offered prayers here. Visitors come seeking blessings, and we also consider it a very sacred relic of our village. Though the true origin of the Meme Zala statue remains unknown, its sacredness is widely acknowledged. The temple, also known as Sanga Choling Donga Tenpaling today, stands as a place of worship and symbol of royal blessings. As more visitors arrive to offer prayers and learn its story, the temple continues to inspire devotion and strengthen the bonds of the community. For Thinley Dorji and Pema Gatshel, this is Kinzang Lhaden for BBS News. Drawing lessons from the challenges posed by COVID-19 due to the absence of a coordinated pandemic response in South and Southeast Asia, Bhutan is establishing a new vaccine research and public health hub. The Bhutan IVI Collaborating Centre is a joint initiative of the Ministry of Health, the Khesar Gyalpo University of Medical Sciences, and the International Vaccine Institute. The Bhutan IVI Collaborating Centre, BICC, will be housed at the Khesar Gyalpo University of Medical Sciences, KGUMSB, and will serve as a regional centre for vaccine research, infectious disease surveillance, and public health training. It aims to close critical gaps in pandemic preparedness that left many countries in the region struggling during the COVID-19 pandemic. By acting as a platform for collaboration with neighboring countries, the center will foster faster and more effective responses to future health emergencies. The establishment of this IVI center will be very helpful for the country, especially for the prevention of the infectious and vaccine preventable diseases. Say example, now once we have this center, we can do research very easily. We can find out and we can say what kind of vaccines we require and when and where. So if we have to import, then we can do it immediately through the center. The center is modeled after successful WHO collaborating centers and IVI's coordination frameworks in West Africa and represents Bhutan's strategic role in regional health security. The International Vaccine Institute will provide technical expertise, global research connections, and opportunities for Bhutanese health professionals to participate in international training and collaborations. With having the center established here and liaising with our other partners in Africa and beyond, this will help also set the scene for more research, for more visibility of Bhutan, and for training and activities around preparedness for future pandemics. As the world gradually recovers from the COVID-19 pandemic and prepares for future threats, the BICC signals a commitment to a more coordinated, cooperative, and resilient regional response to public health emergencies. Namgay Dem, BBS News. After over 5 years of study, the Agriculture Research and Development Centre in Wengkhar has successfully produced Wengkhar Hybrid Maize 1 seeds with farmers in Udzurong, Trashigang. This is Bhutan's first climate-resilient hybrid maize. It thrives in high temperatures, needs less water, and delivers higher yields. This is the second year farmers of Lamzang in Udzurong Gewog are growing Wengkhar Hybrid Maize 1 for seed in collaboration with the Agriculture Research and Development Centre in Wengkhar. The hybrid maize plants grown for seeds are small and short. They were harvested recently and will be cured and processed into seeds. In the adjacent fields, the farmers are growing the hybrid maize plants for consumption using the seeds produced last year. They are tall and can withstand heat and drought where water or rainfall is limited. ད་རེས་ནངས་པ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ཏེ་ཚ་དྲོད་ཡར་སེང་འགྱོ་སྟེ། These days, we are experiencing heat due to rising temperature. This hybrid maize can resist the heat and also grow in places with less water or rainfall. གསུམ་པ་འབདཝ་ད་ལུ་ཏེ་ཌྲའུཊ་སླབ་མས་སྨོ་ལགས། ཆར་ཆུ་མེད་པའི་གི་ས་གོ་ནང་ལས་ཕར། He added that the hybrid seeds were developed after observing falling maize yields across Asia, mainly due to heat stress. It also grows faster, reducing pest risk and boosting yields. The strong green stalks stay fresh during harvest, making them useful as cattle fodder. འགོ་དང་པ་འགོ་བཙུགསཔ་ད་འདི་ཏེ་ཁོང་གིས་ཨ་ཙི་ཙི་ཏེ་དོགས་པ་འདི་ཟེར་ཞུ་ནི་ལགས། ཨིན་རུང་ཡང་ཏེ་ནཱ་ཡི་གི་ Initially, farmers were hesitant to grow hybrid maize for seed, but after seeing last year's results, they became more interested. We also noticed a clear improvement in yield compared to older varieties. From next year, I plan to continue seed production with local farmers after discussing with the Gewog administration. འཆར་གཞི་ཡང་རྒེད་འོག་ནང་ལུ་བཙུགས་ཏེ་གིས་སྦེ་ཏེ་ང་བཅས་ཀྱིས་འཕྲོ་མཐུད་ཨ་ནི་ཏེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། Some landowners have now received training in hybrid maize seedling production. Going forward, they will work with the National Seed Center to produce the hybrid seeds. The center developed it in collaboration with the International Maize and Wheat Improvement Center with funding support from CARLAP. Bhutan now has five improved maize varieties and one hybrid maize seed. For Sonam Dargay in Trashigang, this is Sangay Chezom for BBS News. And to harness height as a sporting advantage, the Bhutan Olympic Committee has launched an initiative called Junior Giants of Bhutan. The nationwide sports program focuses on identifying and nurturing tall youths from across the country to become future-ready athletes. As part of the effort, a 6-day development camp kicked off in the capital yesterday, bringing together selected participants for intensive coaching and skill development. 20 youths are taking part in the 6-day Junior Giants Talent Development Camp. It focuses on specialized sessions in sports such as athletics, basketball, archery, and volleyball in collaboration with relevant national sports federations, ensuring quality training and talent evaluation across disciplines. Participants aged 9 to 18 were selected through online and field-based registrations, targeting tall youth from both urban and remote parts of Bhutan. It is mainly to promote tall youths' engagement towards sports. We are just trying to encourage tall athletic youths to participate in sports. We have a age and height criteria. So, for example, if you are 9 years old, we have a certain criteria of age that you have to fall within this range. The program offers professional mentorship, sports-specific training, and exposure to high-performance environments, laying a foundation for a new generation of future-ready athletes. The reason I joined Junior Giants was to pursue athletics, and I'm here. I'm looking forward to making friends and getting better in most of the sports. I feel like Bhutan is really making an effort towards trying to give our youth a chance to participate in global sports, not just our national, traditional sports like archery and darts and stuff like that. So I thought it was a very good use of my time during summer vacation. Sports is also important as same as education because it keeps our mental and physically stable. And also, we will get more opportunities such as scholarships. According to the officials, participants who show exceptional talent and skill in a particular sport will have the opportunity to receive further training and may even go on to represent country at international level. For Namgay Wangdi, this is Samten Dolkar, BBS News. A recap of main stories. Their Majesties the King and Gyaltsuen grace GMC Airport construction commencement. Bhutan opens new regional hub for vaccine research and public health. And ARDC Wengkhar and Udzorong farmers in Trashigang produce climate resilient hybrid maize variety. And in the weather forecast, mostly cloudy weather with light rain is expected over the country towards the evening or night hours during the next 3 days. Thunderstorms are also likely over a few places in the country during this same period. That is the news from BBS. All our stories on our website, bbs.bt, and social media pages. Up next, we have His Majesty the King's Royal Address from the Gelephu International Airport groundbreaking ceremony. Thank you for joining us. Goodbye. ང་བཅས་གྱངས་ཁ་མ་ཆོདཔ་ཅིག་ནཱ་ད་རིས་འཛོམས་དགོ་མི་འདི་ག་ར་ལཱ་འབད་བ་ནཱ་འོང་མི་ལགས། ད་ད་རིས་ལས་འགོ་བཟུང་སྟེ་ཁྱད་དུ་འཕགས་པའི་གི་ཕྱག་ལཱ་ཁག་ཆེ་ཏོག་ཏོ་ཅིག་འབྲུག་རྒྱལ་ཁབ་མ་འོངས་བུ་གཞི་མི་སེར་གྱི་རྡོ་ཏི་འདི་རྡོ་ཏི་གསརཔ་འདི་གཞི་འགྱམ་སྒྲིང་སྒྲི་ཅིག་ང་བཅས་ནཱ་ལས་སྦེ་འགོ་བཙུགས་ནི་ལགས། མནོ་བསམ་ག་དེ་སྦེ་བཏངམ་མས་ཟེར་བ་ཅིན་དེ་སྒང་གཞོནམ་སྦེ་སྡོདཔ་ད་ལུ་མཆོང་རྒྱུག་སྦོམ་ཅིག་བཀལ་དགོཔ་བྱུངམ་ད་ད་ད་རིས་འབདན་ཨིག་ཛམ་བོརཌ་ཨིག་ཛམ་ཡོད་མས་ཟེར་ཨ་ནི་བཟུམ་གྱི་ཚོར་སྣང་ད་རིས་བྱུངམ་མས་ལགས། A big exam ལགས། ད་དེ་སྒང་ཕོ་རྒྱས་པའི་སྐབས་ལུ་རང་དགོ་དགོ་པའི་གི་ལཱ་མ་འབད་བརྩོན་ཤུགས་མ་བཏོན། སློབ་དཔོན་གྱིས་སྟོན་བྱིནམ་ད་ཉན་ཁུག་མ་བཏབ། དཔེ་ཆ་མ་ལྷབ། ཡ་མེད་བཙོང་སྦེ་ལུས་སོང་པ་ཅིན་ཏེ་ནཱ་ཏེ་མཆོང་རྒྱུག་རན་མི་ག་ལས་བཅའ་དོ་འཐབ་ཨིན་ལགས། ཨའོ་ད་ད་རིས་འབདན་བཀལ་ས་ཅིག་བཀལ་ར་བཀལ་འོང་ཟེར། སེམས་ཀྱི་དོགས་པ་བསལ། རྩ་བར་རྩི་བར་དང་ཚ་གྱང་ལང་ནི་འགོ་བཙུགས་པས་ལགས། དེ་འབདཝ་ད་ང་བཅས་ར་ག་ར་ནཱ་འཕྲུལ་ཆས་ཚུ་གི་སྦུག་ལུ་ལཱ་འབད་སའི་གི་ས་གོ་ནང་ལུ་འཛོམས་ད་བློ་བདེ་པག་པ་སྦེ་ནཱ་ལྷོད་ཅི་ཟེར། So in other words, we are ready ལགས། ནཱ་མཆོང་རྒྱུག་གི་གདོང་ཁར་འབབ་ད་ལུ་ང་བཅས་ར་སེམས་ཤུགས་ཀྱི་ཐོག་ལས་ལཱ་གི་ཉམས་མྱོང་གི་ཐོག་ལས་ད་གོ་སྐབས་བཟུང་སྟེ་སྦེ་འགན་ཁུར་འབག་སྟེ་སྦེ་ད་ལས་ཕར་འགོ་བཟུང་གྱེན་གཟར་དྲགས་ལྗིད་ཆེ་དྲགས་ཡོད་རུང་གདོང་ཁ་གི་ལམ་བདའ་སྟེ་སྦེ་ང་བཅས་མ་འདྲོག་མ་འཚེར་བར་སྦེ་འགྱོ་ཚུགསཔ་སྦེ་ཐོན་ཏེ་སྦེ་ཡོད། སྟབས་མ་བདེཝ་ག་དེ་སྦེ་མཐོང་རུང་ར་ཐབས་ཤེས་གནས་སྐབས་བཏོན་ཏེ་སྦེ་ང་བཅས་སེལ་མ་ཚུགསཔ་ཡོད་ར་མེད་ལགས། ད་ག་ར་མནོ་བསམ་གཅིག་སྦེ་བཏང་ལགཔ་མཐུད་རྡོག་སྒྲིག་སྟེ་སྦེ་འབད་ཞིནམ་ད་འཇིགས་སྣང་མེད་པར་ད་རེས་ཀྱི་རྒྱལ་ཡོངས་དམིགས་ཡུལ་འདི་དོན་འགྲུབ་ཚུགསཔ་སྦེ་ར་འབད་འོང་ལགས། The results will be phenomenal. ང་ར་ཡབ་ཀྱི་great fourth ག་ར་གི་དྲིན་ཅན་གྱི་ཕམ་གོངམ་མ་འོངས་གཉེན་འཛིན་ཅན་གྱི་རྒྱལཔོ་ཏེ་འབྲུག་རྒྱལ་བཞི་པ་ཁྲི་ཐོག་གུ་ལུ་ཕེབས་ལོ་ངོ་34་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད། མཐའ་མཇུག་ལུ་དགུང་ལོ་51་བཞེསཔ་ད་ལུ་དགོངས་ཞུ་བྱོན་གནང་། ང་ར་ལོ་26་ལས་རྒྱལ་པོའི་གི་འགན་ཁུར་རྩིས་སྤྲོད། ལྷག་པར་དུ་འབྲུག་ལུང་པ་ལུ་དམངས་གཙོ་གི་རིང་ལུགས་ཅིག་འགོ་བཙུགས་ཟེར། དེ་བཟུམ་མའི་གི་སྲིད་བྱུས་དང་འཆར་གཞི་ལམ་སྟོན་ཚུ་ཧིང་སངས་ས་སྦེ་བཟོ། ང་བཅས་ལུ་འགན་ཁུར་ཚུ་གནང་ཡི་ལགས། ཨ་ནི་གནངམ་ད་ལུ་ང་ད་རིས་གོ་སྐབས་བཟུང་སྟེ་སྦེ་ག་ར་ལུ་དྲན་གསོ་བཟུམ་སྦེ་སླབ་པ་ཅིན་རོགས་རྒྱལ་བ་གོངམ་ཚུ་གིས་འབྲུག་འབྲུག་པའི་གི་རྒྱལ་ཁབ་འདི་ད་ད་ལས་ཕར་ཁྱེད་ཀྱིས་བདག་འཛིན་ལེགས་ཤོམ་སྦེ་འཐབ། རྒྱལ་ཁབ་ཀྱི་སྲུང་སྐྱོབ་བཟུམ་སྦེ། Look after the country well ཟེར། དེ་སྦེ་ར་ད་དཔྱེ་འབད་བ་ཅིན་ཁྱིམ་གྱི་སྲུང་སྐྱོབ་ཅིག་བཟུམ་སྦེ་བདག་འཛིན་འཐབ་སྟེ་སྦེ་ད་ཡོད་མི་འདི་བརླག་མ་ད། སྒྲུབ་མི་འདི་མེདཔ་མ་བཏང་། བདག་འཛིན་འཐབ་ཟེར་དེ་སྦེ་བཀའ་གནང་གནངམ་མས་ཟེར། So much was done for us. Many sacrifices, many accomplishments, an enormous amount of work was placed to ensure that we were given an opportunity to build an even brighter future. ཨ་ནེམ་ཅིག་མཛད་དགོ་མི་འདི་ལྷག་པར་དུ་ད་ལས་ཕར་འགོ་བཟུང་ང་བཅས་ར་རྒྱལ་ཁབ་རྩིས་སྤྲོད་མི་འདི་བདག་འཛིན་འཐབ་ནི་རྐྱངམ་ཅིག་མེན་པར་དེ་བ་དྲགཔ་བཟོ་ནི་ལེགསཔ་བཟོ་ནི་ལམ་བདེ་བཟང་སྟེ་སྦེ་འབད་ཞིནམ་ད་མ་འོངས་པ་འདི་ད་ག་དེ་སྦེ་འབད་རུང་འབད་ཁྱད་མེད་ཟེར་སྨོན་ལམ་ཅིག་བཏབ་སྦེ་དེ་གིས་འཐུས་ཟེར་མནོ་སྟེ་སྦེ་གཙང་མ་སྡོད་པར། Leave nothing to chance. Self-determination. Build everything with precision. Shape the future by design, based on what is important to us, what we want to preserve, based on what we require. We must decide what type of a future we want to have and then work towards it. ཨ་ནི་འབད་ནི་འདི་གིས་འབྲུག་རྒྱལ་བཞི་པ་དང་དེ་སྒང་རྒྱལ་བ་གོངམ་ཕྱག་ཞུ་མི་དཔོན་ཁག་རང་གི་དྲིན་ཅན་གྱི་ཕམ་ཚུ་ལུ་ད་རིས་ང་བཅས་ར་གི་སེམས་ཁར་དྲན་ཏེ་སྦེ་འབད་ཞིནམ་ད་ཧིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད། An enormous amount of gratitude for placing so much faith in us, that we are not just custodians, but we are builders. We shape our future. We have been given the instruments to design that future. We are the architects. ཨ་ནི་བཟུམ་གོ་སྐབས་གཞན་དང་མ་འདྲཝ་གནང་སྟེ་སྦེ་ཡོད། དེ་ནམ་ར་འབད་རུང་འཕྲོ་བརླག་བཏང་ནི་མི་འོང་ལགས། དེ་འདི་གུ་ལུ་ང་ར་ད་རིས་ནངས་པ་དུས་ཨ་རྟག་ར་མི་སེར་ཚུ་ཆེ་འབདཝ་ད་ང་ཨ་རྟག་ར་སླབ་ཨིན་ལགས། ད་དཀའཝ་སྤྱད་རུང་སྤྱད་ང་བཅས་ལག་རྩལ་འགན་འབད་དགོ། རྡོབ་འདྲེ་དགོ། འགན་ཁུར་འབག་དགོ། རང་སེམས་བདག་འཛིན་ལེགས་ཤོམ་སྦེ་འཐབ། མནོ་བསམ་ལེགས་ཤོམ་སྦེ་བཏང་། ད་རྩ་འགེངས་ཤིག་ཟེར། དེ་མེན་རང་ག་དགོ་སྦེ་སྡོད་དོ་བ་ཅིན་རང་ཐང་ཐད་ཤོར་སོང་པ་ཅིན་རང་འབད་དགོ་མ་མནོ་བ་ཅིན་འབད་མ་ནུས་པ་ཅིན་འདྲོག་པ་ཅིན་འཚེར་བ་ཅིན་དོགས་པ་ཟ་བ་ཅིན་དེ་ཙམ་ཅིག་སྦེ་ཁ་བྱང་སྟེ་སྦེ་ལུས་སོང་པ་ཅིན་ང་བཅས་ཨ་ལུ་བུ་ཚུ་ཚུ་གིས་ལས་བསག་འོང་ཟེར། ང་བཅས་ཨ་ལུ་ཚུ་གི་ངོ་སྒང་ལུ་རོགས་དང་འདྲ་འདྲ་འབད་མ་ཤེས་འབད་མ་ཚུགས། རྟིང་བདའ་ལུས་སོང་། ལག་སྟོང་དཔ་བཟུམ་སྦེ་སྲོག་བཅད་དཔ་བཟུམ་སྦེ་འདྲོག་འཚེར་ཏེ་མགུ་འཐོམ་འཐོམ་སྦེ་ལུས་པ་ཅིན་སེམས་བག་ཡངས་ཤོར་ཏེ་སྦེ་འཐུས་ཤོར་འོང་ཟེར། ལཱ་འཛོལ་འོང་ལགས། ལྟ་མ་དཀའཝ་སྤྱད་སྤྱད་སྤྱད་ཏེ་རང་བཞིན་གྱིས་སྦེ་མི་ནང་དོག་མི་ལུ་ཕོག་མི་མཐོང་ཟེར། ལས་བསག་ར་བསག་འོང་ཟེར། ད་ང་བཅས་ཀྱི་ངོ་སྒང་ལུ་ལཱ་དུང་འདྲ་ཅིག་ཐེབས་སྦེ་ད་ཉེན་ཁ་འབད་རུང་ང་བཅས་ཐེག། འགན་འབད་རུང་འབག་ཐེག། རྩ་འགེངས་ནི་འདི་ང་བཅས་ཀྱི་འགན་དགོཔ་ཅིག། ཨ་ནེམ་ཅིག་འབད་ད་པ་ཅིན་ཤུལ་མ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་རྒྱལ་བ་གི་ལག་ནང་ལུ་ཕྱག་ཕྱིད་ཞུ་འོང་ལགས། ཚོགས་བསག་འོང་། སངས་རྒྱས་འོང་ཟེར། So please keep that in mind. We have to take the difficult decisions. We have to go along a road that is not time tested. We have to go along uncharted territory. It might be hostile at times. It'll be difficult. But it falls on us to take on this challenge, this responsibility, and we must prevail, sir. ད་ནཱ་གནམ་གྲུ་ཐང་འདི་གནམ་གྲུ་ཐང་རྐྱངམ་ཅིག་མེན་པས་ལགས། ང་ཧེ་མ་ལས་ར་སླབ་དོ་བཟུམ་སྦེ་བཀོབ་ཚུགས་པའི་རྒྱལ་ཁབ་ཆུང་ཀུ་ལ་ཁ་ཅིག a landlocked country, mountainous country, where we only have around 7% arable land. བརྒྱ་ཆ་ལས་འབད་བ་ཅིན་བདུན་ལྷགཔ་ཅིག་ལས་བརྒལ་ང་བཅས་བཟའ་སྤྱོད་འབད་མི་ཚུགས་པས་ལགས། ཏེ་དེ་མེན་ག་ར་རི་དང་བྱག་ལུངམ་གད་པ་ས་ཁྲ་ནགས་ཚལ་གྱི་སྦུག་ལུ་ས་གོ་ལ་ལུ་ཅིག་ནང་ལུ་མི་ལྷོད་རུང་ཆུ་མི་ལྷོད་པས། རི་དྭགས་སེམས་ཅན་གྱིས་ཐོག་བརྡུང་མི་སྟེར། མི་ཁ་འདི་ལེགས་པས། དེ་འབདཝ་ད་ནཱ་ཏོག་ཁ་ཁ་ཡོད་ས། བྱང་ཁ་ཐུག་བལྟ་བ་ཅིན་རྒྱ་མི་རྒྱལ་ཁབ་མས། ལྷོ་ཁ་ཐུག་བལྟ་བ་ཅིན་རྒྱ་གར་རྒྱལ་ཁབ་མས། ཁྱིམ་ཚང་རྒྱལ་ཁབ་སྦོམ་གཉིས་ཀྱི་བར་ན་ལུ་པ་ཁ་པང་སྒྲིག་སྦེ་ཨེབ་ཏ་རྐྱབ་སྦེ་སྦུག་ན་ཚུད་སྦེ་འབདཝ་ད་ལུ་ང་བཅས་ཚ་གྱང་ཐེབས་ལང་ཤེས་དགོ། མནོ་བསམ་སྦོམ་སྦེ་བཏང་དགོ་ས། So now coming back to the airport. This is not just an airport. ཨེར་པོརཊ་ཟེར་བ་ཅིན་ཡར་སྤ་རོ་འདུག་སྟེ། ཡོངས་ཕུ་ལ་འདུག་སྟེ། ཏེ་ནཱ་དགེ་ལེགས་ཕུག་ལས་གནམ་གྲུ་ཐང་གཉིས་གཉིས་རེ་བཟོ་དགོཔ་འདི་དེ་སྒང་ལས་ར་གཅིག་འདུག། ཡོད་མི་འདི་ར་རྩ་འགེངས་གཡོག་བཀོལ་དོ་བ་ཅིན་འདི་གིས་འཐུས་པས་ཟེར། དེ་འབདཝ་ད་ད་རིས་ཀྱི་གནམ་གྲུ་ཐང་དང་ད་ལྟོ་ཡོད་མི་འདི་གཉིས་ཀྱི་བར་ན་གནམ་དང་ས་གི་ཁྱད་པར་ཡོད། ད་རིས་ཀྱི་འདི་ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར། ད་ང་བཅས་ནཱ་འབྲུག་ལུང་པ་ལུ་བཀོབ་ཚུགསཔ་ཟེར་ལེནཌ་ལོཀཌ་ཀན་ཊི་འབད་ནི་འདི་གིས་ཀ་ནེག་ཊི་བི་ཊི་འདི་རྒྱལ་ཡོངས་དམིགས་ཡུལ་རྩ་ཆེ་ཤོས་ཅིག་ར་ཨིན་ལགས། And connectivity comes at various levels. Air, water, railroads, roads, the fiber optic cables འབད་རུང་satellite གི་འབད་རུང་ར་ digital connectivity, commercial connectivity, financial connectivity, social and cultural connectivity. ད་ག་ཅི་ལས་ཅིག་འབད་རུང་ར་རྒྱལ་ཁབ་ཆུང་ཀུ་ལ་ཁ་རོགས་འཛམ་གླིང་ནང་སྡོད་མི་གི་མི་ཚོང་རྐྱབ་མི་ལཱ་འབད་མི་དཔེ་ཆ་ལྷབ་མི་ག་ར་དང་གཅིག་ཁར་ཟམ་རྐྱབ་ནི་འདི་གལ་ཆེ་ལགས། So we are building an international airport. ད་འགོ་བཙུགསཔ་ད་ལུ་འདི་མི་ས་ཡ་གཅིག་གཉིས་དེ་ཅིག་ནཱ་ལྷོད་འོང་ལགས། ང་བཅས་ཀྱི་ལཱ་འདི་ཤུལ་མ་ས་ཡ་35 ད་མི་ས་ཡ་40ཐམ་པ་ལྷགཔ་རང་གི་རྒྱལ་ཁབ་ནང་ལུ་སྐྱེལ་ཚུགསཔ་སྦེ་བཟོ་ནི་ཨིན་ཟེར། དོ་རུང་ཨ་ནི་བཟུམ་གོཝ་ད་མི་རྣམ་རྟོག་ལང་དགོཔ་མེད་ལགས། ལ་ལུ་གིས་འདི་མི་ས་ཡ་30 40དེ་ཅིག་ནཱ་འབྲུག་ལུ་ཐོན་པ་ཅིན་རྫོང་ཁག་21 རྒེད་འོག་205ཐམ་ཐད་ཁར་ལས་ཕར་བཤལ་ཏེ་སྦེ་ང་བཅས་ཀྱི་གཡུས་ཁ་ལས་ཕར་ཐོན་རྐྱབ་རང་དབང་རོགས་མ་སོང་སྦེ་ཉེན་ཁ་མི་བཀལ་ག་ཟེར་ཚ་གྱང་རང་བཞིན་གྱིས་སྦེ་ལང་འོང་། ད་ག་ཏེ་ལས་ཕར་བཏང་ན་ག་ཏེ་ལྷོད་འོང་ག་དེ་ག་ར་རང་གི་ཁེ་དབང་ཨིན་ཟེར། It is entirely up to us what policies we want to pursue ཟེར། ཁག་ཆེ་ཤོས་དེ་ར་མི་ས་ཡ་30ལྷགཔ་ཅིག་ནཱ་དགེ་ལེགས་ཕུག་ལུ་སྐྱེལ་དགོཔ་ཨིན། ད་ཨ་ནི་ལས་འགོ་བཙུགས་ཞིནམ་ད་ན་གཞོན་དང་ང་བཅས་ར་མི་སེར་ལུ་གོ་སྐབས་བསམ་གྱིས་མ་ཁྱབ་པ་ཐོན་ལགས། So before we begin this historic journey, I want to remind our people that this airport, I will boldly equate to building more than 10,000 Zangtoh Pelris. ད་རིས་ཀྱི་ལཱ་འདི་ས་དང་རྡོ་ ཨལ་ཀ་ཏ་ལྕགས་དང་སི་མེནཊ་ཨིན་ཊར་པ་ཅུ་བུལ་ཌོ་ཛར་དང་ཨེསི་ཀ་ཝེ་ཊར་ཨ་ནི་བཟུམ་གྱི་འཕྲུལ་ཆས་ལག་ལེན་འཐབ། རང་རོང་དང་དུང་དང་བང་ཀ་ཏིང་ཏི་བརྡུང་མི་གི་ལཱ་མེན་ལགས། ད་རིས་ནཱ་གི་གནམ་གྲུ་ཐང་འདི་ཟངས་མདོག་དཔལ་རི་ཁྲི་གཅིག་གཞནམ་དང་ཁྱད་ཆོས་ཡོད་ས། དེ་གི་གཉིས་ཀྱི་བར་ན་དབྱེ་བ་མེད། We're building a monument. ཨ་ནི་གནམ་གྲུ་ཐང་ལས་སྦེ་བརྟེན་ཏེ་སྦེ་བསྐལ་པ་མ་སྟོངས་ཀྱི་བར་དུ་ང་བཅས་ར་གི་མི་སེར་ད་ཅི་གོང་ལས་སླབ་དོ་བཟུམ་སྦེ་ལམ་བདེ་བཟང་མགུ་ཐོནམ་བཟོ་མི་གྲལ་བཙུགས་གདོང་སྟོན་བཏུབ་འབྲུགཔ་ཨིན་ཟེར་སླབ་ད་ལུ་ངལ་རངསམ་བདེ་ཏོག་ཏོ་སྐྱིད་ཏོང་ཏོ་དགའ་ཏོག་ཏོ་ག་ར་ངལ་རངས་ཏོག་ཏོ་སྦེ་བཞག་ཚུགས་པའི་སྒང་ལས་དགེ་བ་གི་ལཱ་སྦོམ་ཤོས་འདི་ར་འདི་ཨིན། ད་སྒྲུང་གྲགས་ཅིག་འཕྲོ་མཐུད་དེ་སྦེ་སླབ་པ་ཅིན་ད་རིས་བཟུམ་གྱི་ཕྱག་ལཱ་མ་འདྲཝ་སྲིད་བྱུས་གསརཔ་ལཱ་ཚུ་འགོ་བཙུགསཔ་ད་ལུ་ད་ཨ་ནི་བཟུམ་གྱི་ལོ་རྒྱུས་འདི་རྒྱལ་ཁབ་མང་རབས་ནང་ལུ་ཁྱབ་བསྒྲགས་སྦོམ་སྦེ་ར་ཐལ་སོ་ཡི་ལགས། ཕྱི་གླིངཔ་མི་མང་རབས་ཀྱི་རྣ་བ་ལུ་ལྷོད་ནུག་ལགས། Bhutan, new strategy, new policy, new activities, new focus. ད་ང་ར་ཨ་ནེ་སྦེ་ལྟཝ་ད་ལུ་དེའི་གྲལ་ཁར་ལ་ལུ་ཅིག་སྣང་དག་མེད་མི་འདུག་ལགས། བྷུ་ཊཱན་ཟེར་རྒྱལ་ཁབ་ཆུང་ཀུ་ལ་ཁ་ཅིག་ཤུལ་མ་ཚར་ཅིག་ལྟ་བཤལ་པ་སྦེ་ཕར་བཤལ་ཏེ་སྦེ་ལྟ་བར་འགྱོ་ནི་ཟེར་རོགས་རེ་སྟོབས་མིན་འདུག་ལགས། ལ་ལུ་ཅིག་འདི་བྷུ་ཊཱན་ཟེརཝ་ད་ལུ་ཝའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་གཞན་དང་མ་འདྲཝ་ཅིག་ཡོད། ཁོང་དྲན་པ་ཡོད། འགན་ཁུར་འབགཔ་མས། དཔྱེ་སྟོན་བཏུབ། ལེགས་ཤོམ་མས་ཟེར། If anyone can, it will be Bhutan ཟེར། ད་བྷུ་ཊཱན་ཟེར་མི་འདི་ག་ཅི་ལས་ཅིག་འབད་རུང་ར་གཞན་དང་མ་འདྲཝ་སྦེ། There is an enormous amount of integrity, values, and purpose behind whatever Bhutan undertakes. And for that, we not only stand as well-wishers, we offer our full support. ཨ་ནི་སྦེ་སླབ་མི་འདུག། ཨིན་རུང་ར་ང་བཅས་བརྗེད་ནི་ར་མི་འོང་། ལ་ལུ་གིས་འདི་དོགས་པ་སྦོམ་སྦེ་ཟ་སྦེ་ཕྱི་ལས་འདི་ཁ་གིས་ཧན་ཏོང་ཏོ་སྦེ་སླབ་སྟེ་སྦེ་ཡར་སོང་རུང་རྒྱབ་ལས་ཁ་བཏང་སུ་ཅིག་ཟུར་བཙུགས་སུ་ཅིག། ཨའོ་ཨ་ནི་འབྲུགཔ་ཚུ་འབད་བཞག་འདི་ལེགས། དེ་འབདཝ་ད་ཁོང་ཉམས་མྱོང་ག་ཅི་མེད། ཨའོ་གཞན་གྱིས་འབད་མ་ཚུགས་པའི་གི་ལཱ་འདི་རྒྱལ་ཁབ་ཆུང་ཀུ་ལ་ཁ་མི་སྤ་རི་གང་ལས་བརྒལ་མིན་འདུག། ཁོང་གིས་འདི་དེ་བཟུམ་མའི་གི་འགན་ག་དེ་སྦེ་འབག་ཐལ་བ། ང་བཅས་དོགས་པ་སྦོམ་ཡོད། ཨ་ནི་བཟུམ་གྱི་ལཱ་གསརཔ་ག་ཅི་སྦེ་འབྲུགཔ་ཚུ་གིས་སྤྲོ་ཡང་སྤྲོ་ནུག་མས། བྱེད་མི་འདི་དོགས་པ་ཟ་མི་ཡོད་ར་ཡོད་ས། ད་ཨ་ནི་ང་བཅས་སེམས་ཁར་བཞག་ར་བཞག་ན། དོ་རུང་ང་གིས་ཚར་ཅིག་སླབ་གེ། རོགས་སྣང་དག་མེད་མི་གི་མི་ཡང་འོང་། ང་བཅས་ལུ་རྒྱབ་སྐྱོར་བྱེད་མི་གི་མི་ཡང་ཐོན་འོང་། དེ་འབདཝ་ད་དེ་གཉིས་ཀྱི་གྲལ་ཁར་ལུ་མ་དགའ་མི་ཡང་ཐོན་འོང་། ད་ད་རིས་ཀྱི་ཕྱག་ལཱ་འདི་ཁ་པར་ཧྲིལ་བུ་སྦེ་འབག། ལཱ་འགོ་བཙུགས་མི་འདི་མཇུག་མ་བསྡུ་ཚུན་ཚོད་ཧ་ལས་སི་སི་སྦེ་ར་ང་བཅས་དོན་དག་འགྲུབ་པར་འབད་ནི་ཨིན་ས། At the end of the day, we are not doing this for others. རོགས་དགའ་མི་ཡོད་ན་ང་བཅས་སེམས་དགའ། རྒྱབ་སྐྱོར་བྱེད་མི་ཡོད་ན་ང་བཅས་བཀའ་དྲིན་བསམ་ཤེས་མི་གི་མི། དོགས་པ་སངས་མི་ཡོད། ང་བཅས་ར་ཐེབས་ཅིག་ར་སེམས་དྲན་དོན་རིགཔ་བསྒྱིམས་ཏེ་སྦེ་ང་བཅས་སེམས་མེད་ཚ་ཐང་ཐང་སྦེ་འཐུས་མ་ཤོར་བར་སྦེ་ར་རྩ་འགེངས་ནི་ཨིན་ས། ཏེ་ང་ར་འདི་ད་རིས་ནཱ་འོང་རྗེ་བཙུན་དང་ང་ར་གི་ཨ་ལུ་ཚུ་ཡང་ནཱ་འཁྱིད་དོ་ཨིན་ས། It might be a small contribution, but I want to spend time here with our Desuups and our Gyalsuups. Every morning, every evening, we will stand beside you and we will work with you, sir, as an expression of our support. We want to ensure that we are here to remind you that we are with you, sir, and we do this together. ད་འདི་གུ་ལུ་ནཱ་བློན་ཆེན་དང་ང་བཅས་ར་གཞུང་གི་དཔོན་ཁག་ཚུ་གིས་ཁ་པར་ཧྲིལ་བུམ་སྦེ་རྒྱབ་སྐྱོར་ཧྲིལ་བུམ་སྦེ་ཕུལ། འཕགས་པ་དགེ་འདུན་གྱི་ཁ་ཐུག་ལས་ཕྱག་ཕྱིད་ཞུ་ཡི། ཏེ་ནཱ་ཆོས་འཁོར་ཞུ་མི་སྤྲུལ་སྐུ་རིན་པོ་ཆེ་དང་བླམ་མཁན་པོ་ཚུ་གིས་ནཱ་ལུ་ཆོས་སྡེ་ཁག་གི་མདོ་སྡེ་ཅིག་ནཱ་གཞི་བཙུགས་ཟེརཝ་ད་དེ་ནང་ལུ་ཡང་གྱངས་ཁ་མ་ཆོད་པའི་ཁས་བླངས་ཕུལ་ཏེ་སྦེ་ད་དུས་ཅི་ར་ལཱ་འགོ་བཙུགས་ཆོག་པའི་ཡར་སོ་ཡི། དེ་གུ་ལུ་ནཱ་གི་ས་ཆ་འདི་ཧེ་མ་སྟོངམ་མེན་ལགས། ང་ར་ཆུང་ཀུ་སྒང་ཕོ་རྒྱབ་དང་ཡབ་ཀྱི་སྒོ་ཁར་སྒྲིག་འགྱོ་སྟེ་སྦེ་འབྲུག་རྒྱལ་བཞི་པ་ནཱ་ཞབས་བཅགས་གནང་སྟེ་སྦེ་ང་བཅས་ར་མི་སེར་ཚུ་གཞིས་གསར་ཟེར་ལཱ་ཁག་སྦེ་གཡུས་མཐའམ་ཐད་ཁར་ལས་ཕར་མི་སེར་ཉམ་ཆུང་ནཱ་འཁྱིད་དེ་སྦེ་འབད་ཞིནམ་ད་ནགས་ཚལ་སྦུག་ལུ་ད་ཁྱེད་ར་ནཱ་ཁྱིམ་རྐྱབ་ཟེར་གནས་ས་ནཱ་སྤོ་ཟེར་ཐོག་ནང་ལས་འདུག་ཟེར་བཀའ་གནང་སྟེ་སྦེ་མི་ཡུན་རིང་སུ་ཅིག་སྐྱིད་སྡུག་འདི་འབྲུག་རྒྱལ་བཞི་པ་ལས་ཞུ་སྟེ་སྦེ་ནཱ་གསོལ་རས་གནང་གནངམ་ཨིན་ལགས། ད་ད་རིས་འབདཝ་ད་ལུ་ང་ར་ནཱ་འོང་སྟེ་སྦེ་འབད་ཞིནམ་ད་ད་མ་འོངས་པ་གི་མནོ་བསམ་བཏང་ནཱ་ལུ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཟེར་ཆགས་དགོ་པས་ག་ཅི་མེད། ནཱ་མི་སེར་དག་ཅིག་གི་མནོ་བསམ་བཏང་སྟེ་སྦེ་མེན་པར་མ་འོངས་པ་གི་མནོ་བསམ་བཏང་དགོ་པས། སྤྱིར་བཏང་མི་སེར་ཡུན་རིང་སུ་ཅིག་གི་མནོ་བསམ་བཏང་དགོ་པས། དཔལ་ལྡན་འབྲུག་པའི་རྒྱལ་ཁབ་ཨོ་རྒྱན་གུ་རུ་རིན་པོ་ཆེ་གི་བསྟན་པ་དང་ངག་དབང་རྣམ་རྒྱལ་གྱི་བསྟན་པ་ལུ་དུས་གཏན་འཇགས་ར་རྐྱེན་བར་ཆད་མ་ཐོན་པའི་བཟོ་ཐབས་ཀྱི་དོན་དུ་ལུ་ཕྱག་ལཱ་གསརཔ་ཅིག་འགོ་བཙུགས་དགོ་པས། ར་བལྟ་ས་འདི་ནཱ་དགེ་ལེགས་ཕུག་ཨིན། ཐབས་མིན་འདུག། ཁྱེད་ཀྱི་ས་འདི་ཕར་བྱིན་མི་འདི་ད་རིས་འབདཝ་ད་ལུ་ལོག་ཚུར་ལེན་ནི་གི་གདོང་ཁར་དཔའ་ཅིག་ག་དེ་སྦེ་འབད་བ་ཟེར། ད་ཨ་ནི་བཟུམ་སླབ་དགོ་པའི་བྱུང་ཡི་ལགས། དེ་སྒང་འབྲུག་རྒྱལ་བཞི་པ་ངོ་སྒང་ལུ་ནཱ་ཚདཔ་ནད་ཤེས་འོང་ཟེར་རི་དྭགས་སེམས་ཅན་གླངམོ་ཆེ་སྦོམ་འདྲོག་སི་སི། དེ་ལས་དབྱིབས་མ་གི་ཉེན་ཁ་ནཱ་འབད་ར་མི་ཚུགས་པས། སྐྱིད་སྡུག་མི་ལྕོགས་པས་ཟེར། འགྲིག་མི་ལྕོགས་པས། ང་བཅས་ནང་པ་གྲྭཔ་ས་གོ་ནང་ལུ་ཏང་ཀ་རི་བཅག་ན་ཟེར། དོ་རུང་འབྲུག་རྒྱལ་བཞི་པ་གིས་ཁྱེད་ཁྱིམ་རྐྱབ་ཟེར། གཞུང་གི་ཁ་ཐུག་ལས་འབད་རུང་ཁྱིམ་རྐྱབ་ཚུགསཔ་བཟོ་ཟེར་བཀའ་གནང་། ད་ནཱ་ཏེ་སེམས་བག་ཆགས་ལཱ་ཅིག་འགོ་བཙུགས་ས་གི་གདོང་ཁར་ལྷོདཔ་ཅིག་དོ་རུང་ར་ཁྱིམ་སྡོད་དགོཔ་བྱུངམ་ད་ལུ་ང་ར་བློ་ཕམ་མས་ལགས། ཨིན་དེ་ར་འབད་རུང་, and this is what makes our country very special. ང་བཅས་འབྲུག་རྒྱལ་ཁབ་འདི་ཡིད་བཞིན་གྱི་ནོར་བུ་ཨིན་ཟེར། འཛམ་གླིང་གི་ནང་འཁོད་ནང་ལུ་དཔྱེ་སྟོན་དུ་ངལ་རངས་དགོཔ་ཡོད་ཟེར་མི་འདི་དེ་གི་རྟགས་མཚན་ཐོན་ཡི་ཟེར། ནཱ་གི་མི་སེར་ཚུ་གིས་རང་གི་ཁྱིམ་འབད་རུང་ད་ག་ཅི་མིན་འདུག་ང་བཅས་ཧ་གོ་ཟེར་སྡོད་དགོཔ་བྱུང་ཡི་ཟེར། ས་ཆ་ར་འབད་རུང་ད་ནཱ་གནམ་གྲུ་ཐང་ རྒྱལ་སྤྱི་གི་ཕྱག་ལཱ་ཨིན་པས། གཞན་ཁར་མིན་འདུག། ད་ཕུལ་དགོ་ཟེར། མི་སེར་མང་ཡོད་གྲུབ་ཀྱི་སེམས་ཀྱི་དོགས་པ་མ་ཟ་བར་རྒྱབ་སྐྱོར་རི་བུམ་སྦེ་ཕུལ་མི་འདི་ལུ་ང་ར་མི་ཚེ་གཅིག་མ་བརྗེད་པར་སྦེ་བཀའ་དྲིན་བསམ་སྟེ་སྦེ་སྡོད་འོང་ལགས། ད་ལས་ཕར་འགོ་བཟུང་སྟེ་ར་འབད་རུང་ག་གིས་ས་ཕུལ་ཡི་ག། ག་གིས་ཁྱིམ་སྡོད་དགོཔ་བྱུང་ཡི་ག། ང་ར་གིས་ར་ངོ་ཤེས་ཚུགས་ལགས། ང་ར་མ་ཚད་ང་ར་གི་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་ངོ་སྒང་ལུ་ཡང་ང་བཅས་མ་བརྗེད་པར་སྦེ་བཀའ་དྲིན་བསམ་ཤེས་ས། ང་བཅས་ར་མི་སེར་ཚུ་གི་སྐྱིད་སྡུག་འདི་མ་བཏུབ་བཏུབ་སྦེ་ར་བཏང་། After all, never forget, everything that we are doing here is for our people, sir, for our future. དེ་བཞིན་ང་བཅས་ར་ད་ཁ་སླབ་སྟེ་སྦེ་མ་སྡོད་པར་ལཱ་འབད་ནི་འདི་འགོ་བཙུགས་ད་གེ་ས། It's time to work. And this is by far one of the proudest moments in my life. And I'm very happy to be sharing this with you, sir. Sharing this opportunity. Because it falls on this generation, it falls on us to deliver this service to our nation. ཕྱག་ཞུ་ནི་གི་ད་རེས་འགན་འབག་ནི་གི་ལཱ་འབད་ནི་གི་འགན་ཁུར་འདི་ང་བཅས་ཀྱི་ཕྱག་ཐག་ཁ་ལུ་བཀལ་ཚུགས་ནི་འདི་གིས་ང་བཅས་ག་ར་གནམ་མེད་ས་མེད་སྐལ་བ་བཟང་ཡི། ཨ་ནི་ལས་བརྟེན་ང་བཅས་ར་ཟངས་མདོག་དཔལ་རི་གྲྭ་ཚང་ཁྲི་གཅིག་རང་གི་མི་ཚེ་འདི་ནང་སྒྲུབ་ད་དབྱེ་བ་ག་ནི་ཡང་མེད་ལགས། ང་བཅས་ཀྱི་ལཱ་ལས་བརྟེན་ཏེ་སྦེ་ང་བཅས་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་དུས་རབས་ལས་དུས་རབས་ཅིག་འབྲུག་པའི་མི་སེར་དགའ་ཏོག་ཏོ་སྐྱིད་ཏོང་ཏོ་དགའ་ཏོག་ཏོ་ག་ར་ཡར་སྐྱེད་དང་བག་ཆགས་ཏོག་ཏོ་སྦེ་སྡོདཔ་ད་ལུ་ཁོང་གིས་སྦེ་ང་བཅས་ཀྱི་དོན་ལུ་དགེ་བ་གི་ལཱ་འབད་ཤིག། All the wonderful things, the compassion, the generosity, the service will be displayed by our children and our grandchildren in our honor for the sacrifice we are willing to make, for the service we shall deliver. Because we are doing this for them. And they will know it. ད་ང་བཅས་ལཱ་འགོ་བཙུགས་གེ་ས། བཀའ་དྲིན་ཆེ་མས་ལགས། The Bhutan Telecom Limited invites e-tender for the construction of 30 meters tower foundation, chain link fencing, shelter, solar foundation at Yaksa and construction of solar foundation at Nubri under Paro PC as one package. Construction of 30 meters tower foundation, chain link fencing and solar foundation at Zawa and Donkupji under Wangdue PC as one package, and construction of chain link fencing and solar foundation at Beldro Wangdue. The tender must be submitted within 24th of July 2025 before 12:30 PM, and it will be open on the same day at 2:30 PM. For details, please visit www.tender.bt or call 343434 or extension number 4027 during office hours. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The Bhutan Telecom Limited invites e-tender for the construction of 30 meters tower foundation, chain link fencing, shelter, solar foundation at Yaksa and construction of solar foundation at Nubri under Paro PC as one package. Construction of 30 meters tower foundation, chain link fencing and solar foundation at Zawa and Donkupji under Wangdue PC as one package, and construction of chain link fencing and solar foundation at Beldro Wangdue. The tender must be submitted within 24th of July 2025 before 12:30 p.m. and it will be open on the same day at 2:30 p.m. For details, please visit www.tender.bt or call 343434 or extension number 4027 during office hours. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Kuzuzangpo and a very warm welcome to BBS News with me, Tandin Phuntsho. In the headlines, Their Majesties the King and Gyaltsuen grace GMC Airport construction commencement. Bhutan opens new regional hub for vaccine research and public health. And ARDC, Wengkhar and Udzorong farmers in Trashigang produce climate-resilient hybrid maize variety. Construction work on the Gelephu International Airport began today with a deeply symbolic ceremony in which Their Majesties the King and Gyaltsuen were joined by over 1,000 Desuups and Gyalsuups to offer zhabdo at the site. His Majesty the King and Her Majesty the Gyaltsuen graced the occasion, accompanied by Their Royal Highnesses Gyalsey Jigme Namgyel and Gyalsey Ugyen Wangchuck. Their Majesties were joined by over 1,000 Desuup and Gyalsuup volunteers to offer zhabdo, a tradition of voluntary service that has contributed to the construction of homes, monuments, and infrastructure for communities and the nation over the centuries. The Prime Minister, senior government and GMC officials, representatives of the Zhung Khampas, Lams and Tulkus, and members of the Gelephu community attended the ceremony. A prayer ceremony led by the Dorji Lopen was held from daybreak to bless the construction of the airport. Addressing the nation on this momentous occasion, His Majesty the King said that the karmic merit of building the airport surpasses that of constructing 10,000 Sangtopheris, as it paves the way for future generations to enjoy prosperity, peace and stability, and to undertake work that will, in turn, generate merit for generations to come. The Gelephu International Airport is scheduled for completion in 2029. It is the first major infrastructure component of the Gelephu Mindfulness City initiative. The airport will span 4 square kilometers across the Paitha River. Key features include a 3,000-meter Category 1 Code 4E runway and capacity for 1.3 million annual passengers initially, expandable to 5.5 million by 2060. This is a project, a historic project, where a national contractor will be involved, and we are very much excited and, like, of course, it's a very challenging job, but, like, we are very much excited and, like, we take it as a challenge to deliver this project on time. The terminal design draws from Bhutan's four forest ecosystems: evergreen oak, cool broadleaf, warm broadleaf, and subtropical. It will incorporate traditional craftsmanship, landscape zones with native flora, and future connections to Gelephu Mindfulness City development. The state-of-the-art airport will be built with ecological considerations. A box culvert system will maintain the Paitha River's natural flow beneath the runway. Terminal roofs will be fitted with photovoltaic panels. Natural airflow and shading in the design will optimize energy use, and locally sourced materials such as glulam timber will be used. Besides being a vital bridge to the world, the airport will provide employment during construction and operations, as well as training programs for Bhutanese workers and cargo capacity to support exports. With today's ceremony, work begins on earthworks for river diversion and land preparation. Main construction on the runway and terminal will begin in April 2026, followed by airport systems installation in July 2027. Today is historically the most important event in the project. It signifies that the project is being realized. The King's vision is being implemented. So earthwork is the first stage to build the first airport that we have. So it's very important. Nationally, it's also very important because the project is awarded to local contractor, and it is the biggest contract ever awarded in the country. So it's very significant. An airport is a very key connection in business. If you don't have an airport well, you can't connect business. And your local Bhutanese company cannot go out. So it's so important for us to have an airport where business can come in, integrate with the local, and the local can also go out and see what's happening in the world. Very important. Testing and commissioning will take place from March 2029, leading to the inauguration of the Gelephu International Airport in December 2029. For Pasang Dorji in Sarpang, this is Kipchu for BBS News. Ningshing Borang Temple is regarded as a sacred place in Norbugang Gewog in Pema Gatshel, primarily due to the presence of a monkey statue fondly known among the locals as Meme Zala. The statue gained its sacred status following a visit by His Majesty the Fourth Druk Gyalpo to Norbugang Primary School in 2001. Now, with growing popularity, many visitors come to pay their respects, offer prayers, and learn about its spiritual significance. Located on a hilltop in the village, Ningshing Borang Temple was once just an ordinary traditional structure roofed with banana leaves and housing the monkey statue. Before His Majesty's visit, the temple and its statues, including Meme Zala, were not considered special. His Majesty discovered the temple in 2001 while trekking on foot from Nganglam to Norbugang. His Majesty rested here for almost 15 minutes and went directly to the temple. We had not even informed His Majesty that this was a temple. Trees had fallen and the path was blocked, yet His Majesty walked as if there was a clear way. Even today, locals do not know the exact connection between His Majesty and the statue. What they do know is that after His Majesty's visit, the statue began to be revered. In December last year, His Majesty the Fourth Druk Gyalpo and royal family members visited the temple. Through the royal visit, residents had the opportunity to know more about the statue. After reaching the temple, His Majesty asked what kind of support the caretaker needed. The caretaker replied that CGI roofing would be of a great help, as the temple was still roofed with banana leaves. His Majesty immediately granted the CGI sheets. His Majesty remarked that the temple had changed significantly, saying that it had not been like that before. In the past, people here had built a roof out of banana leaves, and rain would seep into the temple. Last year, with support from the Tarayana Foundation and Pema Gatshel District and Nganglam Dungkhag administrations, the people of Ningshing Borang received a newly built temple. Following its renovation and consecration by Berotsana Rinpoche, the temple has drawn increased visitors. མི་དབང་མངའ་བདག་རིན་པོ་ཆེ་ད་འབྱོན་ནི་གཟིགས་པ་སྐབས་དང་ ནི་འོ་ད་གཟའ་ལ་སྐུ་ཁེ་ཁོ་ནི་འོ་ད་ཕིས་ཀ་ཐ་ཐ་བ་འོ་ལ། When His Majesty first visited the place, he saw the statue kept outside. His Majesty initially thought it was made of wood, but as he watched closely, His Majesty felt as if the statue was drawing him in. Then the statue began bowing toward His Majesty. That is why the statue is regarded as sacred. This account was shared with us by the royal family members. ཨ་ནཱ་ནི་མི་དབང་སྐུ་འཁོར་བབ་དང་འོ་ནི་བ་ག་གསུང་གནང་ཆོག་ཨ་ནི་ཞུ་ནི་ལགས། Since the consecration, the caretaker has been performing regular smoke offerings and rituals for the well-being of the nation. མི་དབང་མངའ་བདག་རིན་པོ་ཆེ་རང་། People now believe that this temple and statue are sacred, as Their Majesties have visited and offered prayers here. Visitors come seeking blessings, and we also consider it a very sacred relic of our village. ཁྱེད་རང་གི་ནུ་སེམས་ཤུགས་པ་ཞུ་ནི་ལགས། Though the true origin of the Meme Zala statue remains unknown, its sacredness is widely acknowledged. The temple, also known as Sanga Choling Donga Tempeling today, stands as a place of worship and symbol of royal blessings. As more visitors arrive to offer prayers and learn its story, the temple continues to inspire devotion and strengthen the bonds of the community. For Thinley Dorji and Pema Gatshel, this is Kinzang Lhaden for BBS News. Drawing lessons from the challenges posed by COVID-19 due to the absence of a coordinated pandemic response in South and Southeast Asia, Bhutan is establishing a new vaccine research and public health hub. The Bhutan IVI Collaborating Centre is a joint initiative of the Ministry of Health, the Khesar Gyalpo University of Medical Sciences, and the International Vaccine Institute. The Bhutan IVI Collaborating Centre, BICC, will be housed at the Khesar Gyalpo University of Medical Sciences, KGUMSB, and will serve as a regional centre for vaccine research, infectious disease surveillance, and public health training. It aims to close critical gaps in pandemic preparedness that left many countries in the region struggling during the COVID-19 pandemic. By acting as a platform for collaboration with neighboring countries, the center will foster faster and more effective responses to future health emergencies. The establishment of this IVI center will be very helpful for the country, especially for the prevention of the infectious and vaccine preventable diseases. Say example, now once we have this center, we can do research very easily. We can find out and we can say what kind of vaccines we require and when and where. So if we have to import, then we can do it immediately through the center. The center is modeled after successful WHO collaborating centers and IVI's coordination frameworks in West Africa and represents Bhutan's strategic role in regional health security. The International Vaccine Institute will provide technical expertise, global research connections, and opportunities for Bhutanese health professionals to participate in international training and collaborations. With having the center established here and liaising with our other partners in Africa and beyond, this will help also set the scene for more research, for more visibility of Bhutan, and for training and activities around preparedness for future pandemic. As the world gradually recovers from the COVID-19 pandemic and prepares for future threats, the BICC signals a commitment to a more coordinated, cooperative, and resilient regional response to public health emergencies. Namgay Dem, BBS News. After over 5 years of study, the Agriculture Research and Development Centre in Wengkhar has successfully produced Wengkhar Hybrid Maize 1 seeds with farmers in Udzorong, Trashigang. This is Bhutan's first climate-resilient hybrid maize. It thrives in high temperatures, needs less water, and delivers higher yields. This is the second year farmers of Lamzang in Udzorong Gewog are growing Wengkhar Hybrid Maize 1 for seed in collaboration with the Agriculture Research and Development Centre in Wengkhar. The hybrid maize plants grown for seeds are small and short. They were harvested recently and will be cured and processed into seeds. In the adjacent fields, the farmers are growing the hybrid maize plants for consumption using the seeds produced last year. They are tall and can withstand heat and drought where water or rainfall is limited. ད་རེས་ནངས་པ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ཏེ་ཚ་དྲོད་ཡར་སེང་འགྱོ་སྟེ། These days, we are experiencing heat due to rising temperature. This hybrid maize can resist the heat and also grow in places with less water or rainfall. གསུམ་པ་འབདཝ་ད་ལུ་ཏེ་ཌྲའུཊ་སླབ་མི་སྨོ་ལགས། ཆར་ཆུ་མེད་པའི་གི་ས་གོ་ནང་ལས་ཕར། He added that the hybrid seeds were developed after observing falling maize yields across Asia, mainly due to heat stress. It also grows faster, reducing pest risk and boosting yields. The strong green stalks stay fresh during harvest, making them useful as cattle fodder. འགོ་དང་པ་འགོ་བཙུགསཔ་ད་འདི་ཏེ་ཁོང་གིས་ཨ་ཙི་ཙི་ཏེ་དོགས་པ་འདི་ཟེར་ཞུ་ནི་ལགས། ཨིན་རུང་ཏེ་ནཱ་ཡི་གི་ Initially, farmers were hesitant to grow hybrid maize for seed. But after seeing last year's results, they became more interested. We also noticed a clear improvement in yield compared to older varieties. From next year, I plan to continue seed production with local farmers after discussing with the Gewog administration. འཆར་གཞི་རྒེད་འོག་ནང་ལུ་བཙུགས་ཏེ་གིས་སྦེ་ཏེ་ང་བཅས་ཀྱིས་འཕྲོ་མཐུད་ཨ་ནི་ཏེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། Some landowners have now received training in hybrid maize seedling production. Going forward, they will work with the National Seed Center to produce the hybrid seeds. The center developed it in collaboration with the International Maize and Wheat Improvement Center with funding support from CARLAP. Bhutan now has five improved maize varieties and one hybrid maize seed. For Sonam Dargay in Trashigang, this is Sangay Chezom for BBS News. And to harness height as a sporting advantage, the Bhutan Olympic Committee has launched an initiative called Junior Giants of Bhutan. The nationwide sports program focuses on identifying and nurturing tall youths from across the country to become future-ready athletes. As part of the effort, a 6-day development camp kicked off in the capital yesterday, bringing together selected participants for intensive coaching and skill development. 20 youths are taking part in the 6-day Junior Giants Talent Development Camp. It focuses on specialized sessions in sports such as athletics, basketball, archery, and volleyball in collaboration with relevant national sports federations, ensuring quality training and talent evaluation across disciplines. Participants aged 9 to 18 were selected through online and field-based registrations, targeting tall youth from both urban and remote parts of Bhutan. It is mainly to promote tall youths' engagement towards sports. We are just trying to encourage tall athletic youths to participate in sports. We have a age and height criteria. So, for example, if you are 9 years old, we have a certain criteria of age that you have to fall within this range. The program offers professional mentorship, sports-specific training, and exposure to high-performance environments, laying a foundation for a new generation of future-ready athletes. The reason I joined Junior Giants was to pursue athletics, and I'm here. I'm looking forward to making friends and getting better in most of the sports. I feel like Bhutan is really making an effort towards trying to give our youth a chance to participate in global sports, not just our national traditional sports like archery and darts and stuff like that. So I thought it was a very good use of my time during summer vacation. Sports is also important as same as education because it keeps our mental and physically stable. And also, we will get more opportunities such as scholarships. According to the officials, participants who show exceptional talent and skill in a particular sport will have the opportunity to receive further training and may even go on to represent country at international level. For Namgay Wangdi, this is Samten Dolkar, BBS News. A recap of main stories. Their Majesties the King and Gyaltsuen grace GMC Airport construction commencement. Bhutan opens new regional hub for vaccine research and public health. And ARDC Wengkhar and Udzorong farmers in Trashigang produce climate resilient hybrid maize variety. And in the weather forecast, mostly cloudy weather with light rain is expected over the country towards the evening or night hours during the next 3 days. Thunderstorms are also likely over a few places in the country during this same period. That is the news from BBS. All our stories on our website, bbs.bt, and social media pages. Up next, we have His Majesty the King's Royal Address from the Gelephu International Airport groundbreaking ceremony. Thank you for joining us. Goodbye. ང་བཅས་གྱངས་ཁ་མ་ཆོདཔ་ཅིག་ནཱ་ད་རིས་འཛོམས་དགོ་མི་འདི་ག་ར་ལཱ་འབད་བ་ནཱ་འོང་མི་ལགས། ད་ད་རིས་ལས་འགོ་བཟུང་སྟེ་ཁྱད་དུ་འཕགས་པའི་གི་ཕྱག་ལཱ་ཁག་ཆེ་ཏོག་ཏོ་ཅིག་འབྲུག་རྒྱལ་ཁབ་མ་འོངས་བུ་གཞི་མི་སེར་གྱི་རྡོ་ཏི་འདི་རྡོ་ཏི་གསརཔ་འདི་གཞི་འགྱམ་སྒྲིང་སྒྲི་ཅིག་ང་བཅས་ནཱ་ལས་སྦེ་འགོ་བཙུགས་ནི་ལགས། མནོ་བསམ་ག་དེ་སྦེ་བཏངམ་མས་ཟེར་བ་ཅིན་དེ་སྒང་གཞོནམ་སྦེ་སྡོདཔ་ད་ལུ་མཆོང་རྒྱུག་སྦོམ་ཅིག་བཀལ་དགོཔ་བྱུངམ་ད་ད་ད་རིས་འབདན་ཨིག་ཛམ་བོརཌ་ཨིག་ཛམ་ཡོད་མས་ཟེར་ཨ་ནི་བཟུམ་གྱི་ཚོར་སྣང་ད་རིས་བྱུངམ་མས་ལགས། A big exam ལགས། ད་དེ་སྒང་ཕོ་རྒྱས་པའི་སྐབས་ལུ་རང་དགོ་དགོ་པའི་གི་ལཱ་མ་འབད་བརྩོན་ཤུགས་མ་བཏོན། སློབ་དཔོན་གྱིས་སྟོན་བྱིནམ་ད་ཉན་ཁུག་མ་བཏབ། དཔེ་ཆ་མ་ལྷབ། ཡ་མེད་བཙོང་སྦེ་ལུས་སོང་པ་ཅིན་ཏེ་ནཱ་ཏེ་མཆོང་རྒྱུག་རན་མི་ག་ལས་བཅའ་དོ་འཐབ་ཨིན་ལགས། ཨའོ་ད་ད་རིས་འབདན་བཀལ་ས་ཅིག་བཀལ་ར་བཀལ་འོང་ཟེར། སེམས་ཀྱི་དོགས་པ་ཟ། རྩ་བར་རྩིས་པར་དང་ཚ་གྱང་ལང་ནི་འགོ་བཙུགས་པས་ལགས། དེ་འབདཝ་ད་ང་བཅས་ར་ག་ར་ནཱ་འཕྲུལ་ཆས་ཚུ་གི་སྦུག་ལུ་ལཱ་འབད་སའི་གི་ས་གོ་ནང་ལུ་འཛོམས་ད་བློ་བདེ་པག་པ་སྦེ་ནཱ་ལྷོད་ཅི་ཟེར། So in other words, we are ready. ནཱ་མཆོང་རྒྱུག་གི་གདོང་ཁར་འབབ་ད་ལུ་ང་བཅས་ར་སེམས་ཤུགས་ཀྱི་ཐོག་ལས་ལཱ་གི་ཉམས་མྱོང་གི་ཐོག་ལས་ད་གོ་སྐབས་བཟུང་སྟེ་སྦེ་འགན་ཁུར་འབག་སྟེ་སྦེ་ད་ལས་ཕར་འགོ་བཟུང་གྱེན་ཟ་དྲགས་ལྗིད་ཆེ་དྲགས་ཡོད་རུང་གདོང་ཁ་གི་ལམ་བདའ་སྟེ་སྦེ་ང་བཅས་མ་འདྲོག་མ་འཚེར་བར་སྦེ་འགྱོ་ཚུགསཔ་སྦེ་ཐོན་ཏེ་སྦེ་ཡོད། སྟབས་མ་བདེཝ་ག་དེ་སྦེ་མཐོང་རུང་ར་ཐབས་ཤེས་གནས་སྐབས་སྟོན་ཏེ་སྦེ་ང་བཅས་སེལ་མ་ཚུགསཔ་ཡོད་ར་མེད་ལགས། ད་ག་ར་མནོ་བསམ་གཅིག་སྦེ་བཏང་ལགཔ་མཐུད་རྡོག་སྒྲིག་སྟེ་སྦེ་འབད་ཞིནམ་ད་འཇིགས་སྣང་མེད་པར་ད་རེས་ཀྱི་རྒྱལ་ཡོངས་དམིགས་ཡུལ་འདི་དོན་འགྲུབ་ཚུགསཔ་སྦེ་ར་འབད་འོང་ལགས། The results will be phenomenal. ང་ར་ཡབ་ཀྱི་Great Fourth ག་ར་གི་དྲིན་ཅན་གྱི་ཕམ་གོངམ་མ་འོངས་གཉེན་འཛིན་ཅན་གྱི་རྒྱལཔོ་ཏེ་འབྲུག་རྒྱལ་བཞི་པ་ཁྲི་ཐོག་གུ་ལུ་ཕེབས་ལོ་ངོ་34་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད། མཐའ་མཇུག་ལུ་དགུང་ལོ་51་བཞེསཔ་ད་ལུ་དགོངས་ཞུ་བྱོན་གནང་། ང་ར་ལོ་26་ལས་རྒྱལ་པོའི་གི་འགན་ཁུར་རྩིས་སྤྲོད། ལྷག་པར་དུ་འབྲུག་ལུང་པ་ལུ་དམངས་གཙོ་གི་རིང་ལུགས་ཅིག་འགོ་བཙུགས་ཟེར། དེ་བཟུམ་མའི་གི་སྲིད་བྱུས་དང་འཆར་གཞི་ལམ་སྟོན་ཚུ་ཧིང་སངས་ས་སྦེ་བཟོ། ང་བཅས་ལུ་འགན་ཁུར་ཚུ་གནང་ཡི་ལགས། ཨ་ནི་གནངམ་ད་ལུ་ང་ད་རིས་གོ་སྐབས་བཟུང་སྟེ་སྦེ་ག་ར་ལུ་དྲན་གསོ་བཟུམ་སྦེ་སླབ་པ་ཅིན་རོགས་རྒྱལ་བ་གོངམ་ཚུ་གིས་འབྲུག་འབྲུག་པའི་གི་རྒྱལ་ཁབ་འདི་ད་ད་ལས་ཕར་ཁྱེད་ཀྱིས་བདག་འཛིན་ལེགས་ཤོམ་སྦེ་འཐབ། རྒྱལ་ཁབ་ཀྱི་སྲུང་སྐྱོབ་བཟུམ་སྦེ། Look after the country well ཟེར། དེ་སྦེ་ར་ད་དཔྱེ་འབད་བ་ཅིན་ཁྱིམ་གྱི་སྲུང་སྐྱོབ་ཅིག་བཟུམ་སྦེ་བདག་འཛིན་འཐབ་སྟེ་སྦེ་ད་ཡོད་མི་འདི་བརླག་མ་ད། སྒྲུབ་མི་འདི་ མེདཔ་མ་བཏང་། བདག་འཛིན་འཐབ་ཟེར་དེ་སྦེ་བཀའ་གནང་གནངམ་མེན་ཟེར། So much was done for us. Many sacrifices, many accomplishments, an enormous amount of work was placed to ensure that we were given an opportunity to build an even brighter future. ཨ་ནེམ་ཅིག་མཛད་དགོ་མི་འདི་ལྷག་པར་དུ་ད་ལས་ཕར་འགོ་བཟུང་ང་བཅས་ར་རྒྱལ་ཁབ་རྩིས་སྤྲོད་མི་འདི་བདག་འཛིན་འཐབ་ནི་རྐྱངམ་ཅིག་མེན་པར་དེ་བ་དྲགཔ་བཟོ་ནི་ལེགསཔ་བཟོ་ནི་ལམ་བདེ་བཟང་སྟེ་སྦེ་འབད་ཞིནམ་ད་མ་འོངས་པ་འདི་ད་ག་དེ་སྦེ་འབད་རུང་འབད་ཁྱད་མེད་ཟེར་སྨོན་ལམ་ཅིག་བཏབ་སྦེ་དེ་གིས་འཐུས་ཟེར་མནོ་སྟེ་སྦེ་གཙང་མ་སྡོད་པར། Leave nothing to chance. Self-determination. Build everything with precision. Shape the future by design, based on what is important to us, what we want to preserve, based on what we require. We must decide what type of a future we want to have and then work towards it. ཨ་ནི་འབད་ནི་འདི་གིས་འབྲུག་རྒྱལ་བཞི་པ་དང་དེ་སྒང་རྒྱལ་བ་གོངམ་ཕྱག་ཞུ་མི་དཔོན་ཁག་རང་གི་དྲིན་ཅན་གྱི་ཕམ་ཚུ་ལུ་ད་རིས་ང་བཅས་ར་གི་སེམས་ཁར་དྲན་ཏེ་སྦེ་འབད་ཞིནམ་ད་ཧིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད། An enormous amount of gratitude for placing so much faith in us, that we are not just custodians, but we are builders. We shape our future. We have been given the instruments to design that future. We are the architects. ཨ་ནི་བཟུམ་གོ་སྐབས་གཞན་དང་མ་འདྲཝ་གནང་སྟེ་སྦེ་ཡོད། དེ་ནམ་ར་འབད་རུང་འཕྲོ་བརླག་བཏང་ནི་མི་འོང་ལགས། དེ་འདི་གུ་ལུ་ང་ར་ད་རིས་ནངས་པ་དུས་ཨ་རྟག་ར་མི་སེར་ཚུ་ཆེ་འབདཝ་ད་ང་ཨ་རྟག་ར་སླབ་ཨིན་ལགས། ད་དཀའཝ་སྤྱད་རུང་སྤྱད་ང་བཅས་ལག་རྩལ་འགན་འབད་དགོ། རྡོབ་འདྲེ་དགོ། འགན་ཁུར་འབག་དགོ། རང་སེམས་བདག་འཛིན་ལེགས་ཤོམ་སྦེ་འཐབ། མནོ་བསམ་ལེགས་ཤོམ་སྦེ་བཏང་། ད་རྩ་འགེངས་ཤིག་ཟེར། དེ་མེན་རང་ག་དགོ་སྦེ་སྡོད་སྡོད་པ་ཅིན་རང་ཐང་ཐེ་ཤོར་སོང་པ་ཅིན་རང་འབད་དགོ་མ་མནོ་བ་ཅིན་འབད་མ་ནུས་པ་ཅིན་འདྲོག་པ་ཅིན་འཚེར་བ་ཅིན་དོགས་པ་ཟ་བ་ཅིན་དེ་ཙམ་ཅིག་སྦེ་ཁ་བྱང་སྟེ་སྦེ་ལུས་སོང་པ་ཅིན་ང་བཅས་ཨ་ལུ་བུ་ཚུ་ཚུ་གིས་ལས་བསགས་འོང་ཟེར། ང་བཅས་ཨ་ལུ་ཚུ་གི་ངོ་སྒང་ལུ་རོགས་དང་འདྲ་འདྲ་འབད་མ་ཤེས་འབད་མ་ཚུགས། རྟིང་བདའ་ལུས་སོང་། ལག་སྟོང་དཔ་བཟུམ་སྦེ་སྲོག་བཅད་དཔ་བཟུམ་སྦེ་འདྲོག་འཚེར་ཏེ་མགུ་འཐོམ་འཐོམ་སྦེ་ལུས་པ་ཅིན་སེམས་བག་ཡངས་ཤོར་ཏེ་སྦེ་འཐུས་ཤོར་འོང་ཟེར། ལཱ་འཛོལ་འོང་ལགས། ལྟ་མ་དཀའཝ་སྤྱད་སྤྱད་སྤྱད་ཏེ་རང་བཞིན་གྱིས་སྦེ་མི་ནང་དོག་མི་ལུ་ཕོག་མི་མཐོང་ཟེར། ལས་བསགས་ར་བསགས་འོང་ཟེར། ད་ང་བཅས་ཀྱི་ངོ་སྒང་ལུ་ལཱ་སྒྲུང་འདྲ་ཅིག་ཐེབས་སྦེ་ད་ཉེན་ཁ་འབད་རུང་ང་བཅས་ཐེག། འགན་འབད་རུང་འབག་ཐེག། རྩ་འགེངས་ནི་འདི་ང་བཅས་ཀྱིས་འགེངས་དགོཔ་ཅིག། ཨ་ནེམ་ཅིག་འབད་ད་པ་ཅིན་ཤུལ་མ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་རྒྱལ་བ་གི་ལག་ནང་ལུ་ཕྱག་ཕྱིད་ཞུ་འོང་ལགས། ཚོགས་བསགས་འོང་། སངས་རྒྱས་འོང་ཟེར། So please keep that in mind. We have to take the difficult decisions. We have to go along a road that is not time tested. We have to go along uncharted territory. It might be hostile at times. It'll be difficult. But it falls on us to take on this challenge, this responsibility, and we must prevail, sir. ད་ནཱ་གནམ་གྲུ་ཐང་འདི་གནམ་གྲུ་ཐང་རྐྱངམ་ཅིག་མེན་པས་ལགས། ང་ཧེ་མ་ལས་ར་སླབ་དོ་བཟུམ་སྦེ་དཀོར་ཚུད་པའི་རྒྱལ་ཁབ་ཆུང་ཀུ་ལ་ཁ་ཅིག a landlocked country, mountainous country, where we only have around 7% arable land. བརྒྱ་ཆ་ལས་འབད་བ་ཅིན་7་ལྷགཔ་ཅིག་ལས་བརྒལ་ང་བཅས་བཟའ་སྤྱོད་འབད་མི་ཚུགས་པས་ལགས། ཏེ་དེ་མེན་ག་ར་རི་དང་བྱག་ལུངམ་གད་པ་ས་ཁྲ་ནགས་ཚལ་གྱི་སྦུག་ལུ་ས་གོ་ལ་ལུ་ཅིག་ནང་ལུ་མི་ལྷོད་རུང་ཆུ་མི་ལྷོད་པས། རི་དྭགས་སེམས་ཅན་གྱིས་ཐོག་བརྡུང་མི་སྟེར། མི་ཁ་འདི་ལེགས་པས། དེ་འབདཝ་ད་ནཱ་དོ་ཁ་ཁ་ཡོད་ས། བྱང་ཁ་ཐུག་བལྟ་བ་ཅིན་རྒྱ་མི་རྒྱལ་ཁབ་མས། ལྷོ་ཁ་ཐུག་བལྟ་བ་ཅིན་རྒྱ་གར་རྒྱལ་ཁབ་མས། ཁྱིམ་ཚང་རྒྱལ་ཁབ་སྦོམ་གཉིས་ཀྱི་བར་ན་ལུ་པ་ཁ་པང་སྒྲིག་སྦེ་ཨེབ་ཐ་རྐྱབ་སྦེ་སྦུག་ན་ཚུད་སྦེ་འབདཝ་ད་ལུ་ང་བཅས་ཚ་གྱང་ཐེབས་ལང་ཤེས་དགོ། མནོ་བསམ་སྦོམ་སྦེ་བཏང་དགོ་ས། So now coming back to the airport, this is not just an airport. ཨེར་པོརཊ་ཟེར་བ་ཅིན་ཡར་སྤ་རོ་འདུག་སྟེ། ཡོངས་ཕུ་ལ་འདུག་སྟེ། ཏེ་ནཱ་དགེ་ལེགས་ཕུག་ལས་གནམ་གྲུ་ཐང་གཉིས་གཉིས་རེ་བཟོ་དགོཔ་འདི་དེ་སྒང་ལས་ར་གཅིག་འདུག། ཡོད་མི་འདི་ར་རྩ་འགེངས་གཡོག་བཀོལ་དོ་བ་ཅིན་འདི་གིས་འཐུས་པས་ཟེར། དེ་འབདཝ་ད་ད་རིས་ཀྱི་གནམ་གྲུ་ཐང་དང་ད་ལྟོ་ཡོད་མི་འདི་གཉིས་ཀྱི་བར་ན་གནམ་དང་ས་གི་ཁྱད་པར་ཡོད། ད་རིས་ཀྱི་འདི་ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར། ད་ང་བཅས་ནཱ་འབྲུག་ལུང་པ་ལུ་རྐུབ་བཙུགས་ཟེར་ལེནཌ་ལོཀཌ་ཀན་ཊི་རི་འབད་ནི་འདི་གིས་ཀོ་ནེག་ཊི་བི་ཊི་འདི་རྒྱལ་ཡོངས་དམིགས་ཡུལ་རྩ་ཆེ་ཤོས་ཅིག་ར་ཨིན། And connectivity comes at various levels. Air, water, railroads, roads, the fiber optic cables འབད་རུང་satellite གི་འབད་རུང་ར་ digital connectivity, commercial connectivity, financial connectivity, social and cultural connectivity. ད་ག་ཅི་ལས་ཅིག་འབད་རུང་ར་རྒྱལ་ཁབ་ཆུང་ཀུ་ལ་ཁ་རོགས་འཛམ་གླིང་ནང་སྡོད་མི་གི་མི་ཚོང་རྐྱབ་མི་ལཱ་འབད་མི་དཔེ་ཆ་ལྷབ་མི་ག་ར་དང་གཅིག་ཁར་ཟམ་རྐྱབ་ནི་འདི་གལ་ཆེ་ལགས། So we are building an international airport. ད་འགོ་བཙུགསཔ་ད་ལུ་འདི་མི་ས་ཡ་གཅིག་གཉིས་དེ་ཅིག་ནཱ་ལྷོད་འོང་། ང་བཅས་ཀྱི་ལཱ་འདི་ཤུལ་མ་ས་ཡ་35། ད་མི་ས་ཡ་40ཐམ་པ་ལྷགཔ་རང་གི་རྒྱལ་ཁབ་ནང་ལུ་སྐྱེལ་ཚུགསཔ་སྦེ་བཟོ་ནི་ཨིན་ཟེར། དོ་རུང་ཨ་ནི་བཟུམ་གོཝ་ད་མི་རྣམ་རྟོག་ལང་དགོཔ་མེད། ལ་ལུ་གིས་འདི་མི་ས་ཡ་30 40དེ་ཅིག་ནཱ་འབྲུག་ལུ་ཐོན་པ་ཅིན་རྫོང་ཁག་21 རྒེད་འོག་205ཐམ་ཐད་ཁར་ལས་ཕར་བཤལ་ཏེ་སྦེ་ང་བཅས་ཀྱི་གཡུས་ཁ་ལས་ཕར་ཐོན་རྐྱབ་རང་དབང་རོགས་མ་སོང་སྦེ་ཉེན་ཁ་མི་བཀལ་ག་ཟེར་ཚ་གྱང་རང་བཞིན་གྱིས་སྦེ་ལང་འོང་། ད་ག་ཏེ་ལས་ཕར་བཏང་ན་ག་ཏེ་ལྷོད་འོང་ག་འདི་ག་ར་རང་གི་ཁེ་དབང་ཨིན་ཟེར། It is entirely up to us what policies we want to pursue ཟེར། ཁག་ཆེ་ཤོས་འདི་ར་མི་ས་ཡ་30ལྷགཔ་ཅིག་ནཱ་དགེ་ལེགས་ཕུག་ལུ་སྐྱེལ་དགོཔ་ཨིན། ད་ཨ་ནི་ལས་འགོ་བཙུགས་ཞིནམ་ད་ན་གཞོན་དང་ང་བཅས་ར་མི་སེར་ལུ་གོ་སྐབས་བསམ་གྱིས་མ་ཁྱབ་པ་ཐོན་ལགས། So before we begin this historic journey, I want to remind our people that this airport, I will boldly equate to building more than 10,000 Zangtoh Pelris. ད་རིས་ཀྱི་ལཱ་འདི་ས་དང་རྡོ་ཨལ་ཀ་ཏ་ལྕགས་དང་སི་མེནཊ་ ཨིན་ཊར་པ་ཅུ་བུལ་ཌོ་ཛར་དང་ཨེསི་ཀ་ཝེ་ཊར་ཨ་ནི་བཟུམ་གྱི་འཕྲུལ་ཆས་ལག་ལེན་འཐབ། རང་རོང་དང་དུང་དང་བང་ཀ་ཏིང་ཏི་བརྡུང་མི་གི་ལཱ་མེད་ལགས། ད་རིས་ནཱ་གི་གནམ་གྲུ་ཐང་འདི་ཟངས་མདོག་དཔལ་རི་ཁྲི་གཅིག་གཞནམ་དང་ཁྱད་ཆོས་ཡོད་ས། དེ་གི་གཉིས་ཀྱི་བར་ན་དབྱེ་བ་མེད། We're building a monument. ཨ་ནི་གནམ་གྲུ་ཐང་ལས་སྦེ་བརྟེན་ཏེ་སྦེ་བསྐལ་པ་མ་སྟོངས་ཀྱི་བར་དུ་ང་བཅས་ར་གི་མི་སེར་ད་ཅི་གོང་ལས་སླབ་དོ་བཟུམ་སྦེ་ལམ་བདེ་བཟང་མགུ་ཐོནམ་བཟོ་མི་གྲལ་བཙུགས་གདོང་སྟོན་བཏུབ་འབྲུགཔ་ཨིན་ཟེར་སླབ་ད་ལུ་ངལ་རངསམ་བདེ་ཏོག་ཏོ་སྐྱིད་ཏོང་ཏོ་དགའ་ཏོག་ཏོ་ག་ར་ངལ་རངས་ཏོག་ཏོ་སྦེ་བཞག་ཚུགས་པའི་སྒང་ལས་དགེ་བ་གི་ལཱ་སྦོམ་ཤོས་འདི་ར་འདི་ཨིན། ད་སྒྲུང་གྲགས་ཅིག་འཕྲོ་མཐུད་དེ་སྦེ་སླབ་པ་ཅིན་ད་རིས་བཟུམ་གྱི་ཕྱག་ལཱ་མ་འདྲཝ་སྲིད་བྱུས་གསརཔ་ལཱ་ཚུ་འགོ་བཙུགསཔ་ད་ལུ་ད་ཨ་ནི་བཟུམ་གྱི་ལོ་རྒྱུས་འདི་རྒྱལ་ཁབ་མང་རབས་ནང་ལུ་ཁྱབ་བསྒྲགས་སྦོམ་སྦེ་ར་ཐལ་སོ་ཡི་ལགས། ཕྱི་གླིངཔ་མི་མང་རབས་ཀྱི་རྣ་བ་ལུ་ལྷོད་ནུག་ལགས། Bhutan, new strategy, new policy, new activities, new focus. ད་ང་ར་ཨ་ནེ་སྦེ་བལྟཝ་ད་ལུ་དེའི་གྲལ་ཁར་ལ་ལུ་ཅིག་སྣང་དག་མེད་མི་འདུག་ལགས། བྷུ་ཊཱན་ཟེར་རྒྱལ་ཁབ་ཆུང་ཀུ་ལ་ཁ་ཅིག་ཤུལ་མ་ཚར་ཅིག་ལྟ་བཤལ་པ་སྦེ་ཕར་བཤལ་ཏེ་སྦེ་ལྟ་བར་འགྱོ་ནི་ཟེར་རོགས་རེ་སྟོབས་མིན་འདུག་ལགས། ལ་ལུ་ཅིག་འདི་བྷུ་ཊཱན་ཟེརཝ་ད་ལུ་ཝའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་གཞན་དང་མ་འདྲཝ་ཅིག་ཡོད། ཁོང་དྲན་པ་ཡོད། འགན་ཁུར་འབགཔ་མས། དཔྱེ་སྟོན་བཏུབ། ལེགས་ཤོམ་མས་ཟེར། If anyone can, it will be Bhutan ཟེར། ད་བྷུ་ཊཱན་ཟེར་མི་འདི་ག་ཅི་ལས་ཅིག་འབད་རུང་ར་གཞན་དང་མ་འདྲཝ་སྦེ། There is an enormous amount of integrity, values, and purpose behind whatever Bhutan undertakes. And for that, we not only stand as well-wishers, we offer our full support. ཨ་ནི་སྦེ་སླབ་མི་འདུག། ཨིན་རུང་ར་ང་བཅས་བརྗེད་ནི་ར་མི་འོང་། ལ་ལུ་གིས་འདི་དོགས་པ་སྦོམ་སྦེ་ཟ་སྦེ་ཕྱི་ལས་འདི་ཁ་གིས་ཧན་ཏོང་ཏོ་སྦེ་སླབ་སྟེ་སྦེ་ཡར་སོང་རུང་རྒྱབ་ལས་ཁ་བཏང་སུ་ཅིག་ཟུར་བཙུགས་སུ་ཅིག། ཨའོ་ཨ་ནི་འབྲུགཔ་ཚུ་འབད་བཞག་འདི་ལེགས། དེ་འབདཝ་ད་ཁོང་ཉམས་མྱོང་ག་ཅི་མེད། ཨའོ་གཞན་གྱིས་འབད་མ་ཚུགས་པའི་གི་ལཱ་འདི་རྒྱལ་ཁབ་ཆུང་ཀུ་ལ་ཁ་མི་སྤ་རི་གང་ལས་བརྒལ་མིན་འདུག། ཁོང་གིས་འདི་དེ་བཟུམ་མའི་གི་འགན་ག་དེ་སྦེ་འབག་ཐལ་བ། ང་བཅས་དོགས་པ་སྦོམ་ཡོད། ཨ་ནི་བཟུམ་གྱི་ལཱ་གསརཔ་ག་ཅི་སྦེ་འབྲུགཔ་ཚུ་གིས་སྤྲོ་ཡང་སྤྲོ་ནུག་མས། བྱེད་མི་འདི་དོགས་པ་ཟ་མི་ཡོད་ར་ཡོད་ས། ད་ཨ་ནི་ང་བཅས་སེམས་ཁར་བཞག་ར་བཞག་ན། དོ་རུང་ང་གིས་ཚར་ཅིག་སླབ་གེ། རོགས་སྣང་དག་མེད་མི་གི་མི་ཡང་འོང་། ང་བཅས་ལུ་རྒྱབ་སྐྱོར་བྱེད་མི་གི་མི་ཡང་ཐོན་འོང་། དེ་འབདཝ་ད་དེ་གཉིས་ཀྱི་གྲལ་ཁར་ལུ་མ་དགའ་མི་ཡང་ཐོན་འོང་། ད་ད་རིས་ཀྱི་ཕྱག་ལཱ་འདི་ཁ་པར་ཧྲིལ་བུ་སྦེ་འབག། ལཱ་འགོ་བཙུགས་མི་འདི་མཇུག་མ་བསྡུ་ཚུན་ཚོད་ཧ་ལས་སི་སི་སྦེ་ར་ང་བཅས་དོན་དག་འགྲུབ་པའི་འབད་ནི་ཨིན་ས། At the end of the day, we are not doing this for others. རོགས་དགའ་མི་ཡོད་ན་ང་བཅས་སེམས་དགའ། རྒྱབ་སྐྱོར་བྱེད་མི་ཡོད་ན་ང་བཅས་བཀའ་དྲིན་བསམ་ཤེས་མི་གི་མི། དོགས་པ་ཟ་མི་ཡོད་ན་ ང་བཅས་ར་ཐེབས་ཅིག་ར་སེམས་དྲན་དོན་རིལ་བུ་འདི་སྦེ་ང་བཅས་སེམས་མའི་ཚ་ཐང་ཐང་སྦེ་འཐུས་མ་ཤོར་བར་སྦེ་ར་རྩ་འགེངས་ནི་ཨིན་ས། ཏེ་ང་ར་འདི་ད་རིས་ནཱ་འོང་རྗེ་བཙུན་དང་ང་ར་གི་ཨ་ལུ་ཚུ་ཡང་ནཱ་འཁྱིད་དོ་ཨིན་ས། It might be a small contribution, but I want to spend time here with our Desuups and our Gyalsuups. Every morning, every evening, we will stand beside you and we will work with you, sir, as an expression of our support. We want to ensure that we are here to remind you that we are with you, sir, and we do this together. ད་འདི་གུ་ལུ་ནཱ་བློན་ཆེན་དང་ང་བཅས་ར་གཞུང་གི་དཔོན་ཁག་ཚུ་གིས་ཁ་པར་ཧྲིལ་བུམ་སྦེ་རྒྱབ་སྐྱོར་ཧྲིལ་བུམ་སྦེ་ཕུལ། འཕགས་པ་དགེ་འདུན་གྱི་ཁ་ཐུག་ལས་ཕྱག་ཕྱིད་ཞུ་ཡི། ཏེ་ནཱ་ཆོས་འཁོར་ཞུ་མི་སྤྲུལ་སྐུ་རིན་པོ་ཆེ་དང་བླམ་མཁན་པོ་ཚུ་གིས་ནཱ་ལུ་ཆོས་སྡེ་ཁག་གི་མདོ་སྡེ་ཅིག་ནཱ་གཞི་བཙུགས་ཟེརཝ་ད་དེ་ནང་ལུ་ཡང་གྱངས་ཁ་མ་ཆོད་པའི་ཁས་བླངས་ཕུལ་ཏེ་སྦེ་ད་དུས་ཅི་ར་ལཱ་འགོ་བཙུགས་ཆོག་པའི་ཡར་སོ་ཡི། དེ་གུ་ལུ་ནཱ་གི་ས་ཆ་འདི་ཧེ་མ་སྟོངམ་མེན་ལགས། ང་ར་ཆུང་ཀུ་སྒང་ཕོ་རྒྱབ་དང་ཡབ་ཀྱིས་སྒོ་ཁར་སྒྲིག་བཅུག་སྟེ་སྦེ་འབྲུག་རྒྱལ་བཞི་པ་ནཱ་ཞབས་བཅགས་གནང་སྟེ་སྦེ་ང་བཅས་ར་མི་སེར་ཚུ་གཞིས་གསར་ཟེར་ལཱ་ཁག་སྦེ་གཡུས་མཐའམ་ཐད་ཁར་ལས་ཕར་མི་སེར་ཉམ་ཆུང་ནཱ་འཁྱིད་དེ་སྦེ་འབད་ཞིནམ་ད་ནགས་ཚལ་སྦུག་ལུ་ད་ཁྱེད་ར་ནཱ་ཁྱིམ་རྐྱབ་ཟེར་གནས་ས་ནཱ་སྤོ་ཟེར་ཐོག་ནཱ་ལས་བསྡུ་ཟེར་བཀའ་གནང་སྟེ་སྦེ་མི་ཡུན་རིང་སུ་ཅིག་སྐྱིད་སྡུག་འདི་འབྲུག་རྒྱལ་བཞི་པ་ལས་ཞུ་སྟེ་སྦེ་ནཱ་གསོལ་རས་གནང་གནངམ་ཨིན་ལགས། ད་ད་རིས་འབདཝ་ད་ལུ་ང་ར་ནཱ་འོང་སྟེ་སྦེ་འབད་ཞིནམ་ད་ད་མ་འོངས་པ་གི་མནོ་བསམ་བཏང་ནཱ་ལུ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཟེར་ཆགས་དགོ་པས་ག་ཅི་མེད། ནཱ་མི་སེར་དག་ཅིག་གི་མནོ་བསམ་བཏང་སྟེ་སྦེ་མེན་པར་མ་འོངས་པ་གི་མནོ་བསམ་བཏང་དགོ་པས། སྤྱིར་བཏང་མི་སེར་ཡུན་རིང་སུ་ཅིག་གི་མནོ་བསམ་བཏང་དགོ་པས། དཔལ་ལྡན་འབྲུག་པའི་རྒྱལ་ཁབ་ཨོ་རྒྱན་གུ་རུ་རིན་པོ་ཆེ་གི་བསྟན་པ་དང་ངག་དབང་རྣམ་རྒྱལ་གྱི་བསྟན་པ་ལུ་དུས་གཏན་འཇགས་ར་རྐྱེན་བར་ཆད་མ་ཐོན་པའི་བཟོ་ཐབས་ཀྱི་དོན་དུ་ལུ་ཕྱག་ལཱ་གསརཔ་ཅིག་འགོ་བཙུགས་དགོ་པས། ར་བཏགས་ས་འདི་ནཱ་དགེ་ལེགས་ཕུག་ཨིན། ཐབས་མིན་འདུག། ཁྱེད་ཀྱི་ས་འདི་ཕར་བྱིན་མི་འདི་ད་རིས་འབདཝ་ད་ལུ་ལོག་ཚུར་ལེན་ནི་གི་གདོང་ཁར་དཔའ་ཅིག་ག་དེ་སྦེ་འབད་བ་ཟེར། ད་ཨ་ནི་བཟུམ་སླབ་དགོ་པའི་བྱུང་ཡི་ལགས། དེ་སྒང་འབྲུག་རྒྱལ་བཞི་པ་ངོ་སྒང་ལུ་ནཱ་ཚདཔ་ནད་ཤེས་འོང་ཟེར་རི་དྭགས་སེམས་ཅན་གླངམོ་ཆེ་སྦོམ་འདྲོག་སི་སི། དེ་ལས་དབྱིབས་མ་གི་ཉེན་ཁ་ནཱ་འབད་ར་མི་ཚུགས་པས། སྐྱིད་སྡུག་མི་ལྕོགས་པས་ཟེར། འདི་མི་ལྕོགས་པས། ང་བཅས་ནང་པ་གྲྭཔ་ས་གོ་ནང་ལུ་ཏང་ཀ་རི་བཅག་ན་ཟེར། དོ་རུང་འབྲུག་རྒྱལ་བཞི་པ་གིས་ཁྱེད་ཁྱིམ་རྐྱབ་ཟེར། གཞུང་གི་ཁ་ཐུག་ལས་འབད་རུང་ཁྱིམ་རྐྱབ་ཚུགསཔ་བཟོ་ཟེར་བཀའ་གནང་། ད་ནཱ་ཏེ་སེམས་བག་ཆགས་ལཱ་ཅིག་འགོ་བཙུགས་ས་གི་གདོང་ཁར་ལྷོདཔ་ཅིག་དོ་རུང་ར་ཁྱིམ་སྡོད་དགོཔ་བྱུངམ་ད་ལུ་ང་ར་བློ་ཕམ་མས་ལགས། ཨིན་དེ་ར་འབད་རུང་, and this is what makes our country very special. ང་བཅས་འབྲུག་རྒྱལ་ཁབ་འདི་ཡིད་བཞིན་གྱི་ནོར་བུ་ཨིན་ཟེར། འཛམ་གླིང་གི་ནང་འཁོད་ནང་ལུ་དཔྱེ་སྟོན་དུ་ངལ་རངས་དགོཔ་ཡོད་ཟེར་མི་འདི་དེ་གི་རྟགས་མཚན་ཐོན་ཡི་ཟེར། ནཱ་གི་མི་སེར་ཚུ་གིས་རང་གི་ཁྱིམ་འབད་རུང་ད་ག་ཅི་མིན་འདུག་ང་བཅས་ཧ་གོ་ཟེར་སྡོད་དགོཔ་བྱུང་ཡི་ཟེར། ས་ཆ་ར་འབད་རུང་ད་ནཱ་གནམ་གྲུ་ཐང་རྒྱལ་སྤྱི་གི་ཕྱག་ལཱ་ཨིན་པས། བཞེངས་མཁན་མིན་འདུག། ད་ཕུལ་དགོ་ཟེར། མི་སེར་མང་ཡོད་གྲུབ་ཀྱི་སེམས་ཀྱི་དོགས་པ་མ་ཟ་བར་རྒྱབ་སྐྱོར་རི་བུམ་སྦེ་ཕུལ་མི་འདི་ལུ་ང་ར་མི་ཚེ་གཅིག་མ་བརྗེད་པར་སྦེ་བཀའ་དྲིན་བསམ་སྟེ་སྦེ་སྡོད་འོང་ལགས། ད་ལས་ཕར་འགོ་བཟུང་སྟེ་ར་འབད་རུང་ག་གིས་ས་ཕུལ་ཡི་ག། ག་གིས་ཁྱིམ་དེ་དགོཔ་བྱུང་ཡི་ག། ང་ར་གིས་ར་ངོ་ཤེས་ཚུགས་ལགས། ང་ར་མ་ཚད་ང་ར་གི་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་ངོ་སྒང་ལུ་ཡང་ང་བཅས་མ་བརྗེད་པར་སྦེ་བཀའ་དྲིན་བསམ་ཤེས་ས། ང་བཅས་ར་མི་སེར་ཚུ་གི་སྐྱིད་སྡུག་འདི་མ་བཏུབ་བཏུབ་སྦེ་ར་བཏང་། After all, never forget, everything that we are doing here is for our people, sir, for our future. དེ་བཞིན་ང་བཅས་ར་ད་ཁ་སླབ་སྟེ་སྦེ་མ་སྡོད་པར་ལཱ་འབད་ནི་འདི་འགོ་བཙུགས་ད་གེ་ས། It's time to work. And this is by far one of the proudest moments in my life. And I'm very happy to be sharing this with you, sir. Sharing this opportunity. Because it falls on this generation, it falls on us to deliver this service to our nation. ཕྱག་ཞུ་ནི་གི་ད་རེས་འགན་འབག་ནི་གི་ལཱ་འབད་ནི་གི་འགན་ཁུར་འདི་ང་བཅས་ཀྱི་ཕྱག་ཐག་ཁ་ལུ་བཀལ་ཚུགས་འདི་གིས་ང་བཅས་ག་ར་གནམ་མེད་ས་མེད་སྐལ་བ་བཟང་ཡི། ཨ་ནི་ལས་བརྟེན་ང་བཅས་ར་ཟངས་མདོག་དཔལ་རི་གྲྭ་ཚང་ཁྲི་གཅིག་རང་གི་མི་ཚེ་འདི་ནང་སྒྲུབ་ད་དབྱེ་བ་ག་ནི་ཡང་མེད་ལགས། ང་བཅས་ཀྱི་ལཱ་ལས་བརྟེན་ཏེ་སྦེ་ང་བཅས་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་ཨ་ལུ་བུ་ཚུ་གི་དུས་རབས་ལས་དུས་རབས་ཅིག་འབྲུག་པའི་མི་སེར་དགའ་ཏོག་ཏོ་སྐྱིད་ཏོང་ཏོ་དགའ་ཏོག་ཏོ་ག་ར་ཡར་སྐྱེད་དང་བག་ཆགས་ཏོག་ཏོ་སྦེ་སྡོདཔ་ད་ལུ་ཁོང་གིས་སྦེ་ང་བཅས་ཀྱི་དོན་ལུ་དགེ་བ་གི་ལཱ་འབད་ཤིག། All the wonderful things, the compassion, the generosity, the service will be displayed by our children and our grandchildren in our honor for the sacrifice we are willing to make, for the service we shall deliver. Because we are doing this for them. And they will know it. ད་ང་བཅས་ལཱ་འགོ་བཙུགས་གེ་ས། བཀའ་དྲིན་ཆེ་མས་ལགས། The Bhutan Telecom Limited invites e-tender for the construction of 30 meters tower foundation, chain link fencing, shelter, solar foundation at Yaksa and construction of solar foundation at Nubri under Paro PC as one package. Construction of 30 meters tower foundation, chain link fencing and solar foundation at Zawa and Donkupji under Wangdue PC as one package, and construction of chain link fencing and solar foundation at Beldro Wangdue. The tender must be submitted within 24th of July 2025 before 12:30 PM, and it will be open on the same day at 2:30 PM. For details, please visit www.tender.bt or call 343434 or extension number 4027 during office hours. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 PM. For more information and an archive of our home production, do visit our social media pages and YouTube channel. BBS Channel 3. Learn something. The Bhutan Telecom Limited invites e-tender for the construction of 30 meters tower foundation, chain link fencing, shelter, solar foundation at Yaksa and construction of solar foundation at Nubri under Paro PC as one package. Construction of 30 meters tower foundation, chain link fencing and solar foundation at Zawa and Donkupji under Wangdue PC as one package, and construction of chain link fencing and solar foundation at Beldro Wangdue. The tender must be submitted within 24th of July 2025 before 12:30 PM, and it will be open on the same day at 2:30 PM. For details, please visit www.tender.bt or call 343434 or extension number 4027 during office hours. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 PM. We are excited to present the Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m.